ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། རྒྱལ་ཁབ་དང་ཨམ་སྲུ་ཚུ་གི་སྲིད་དོན་ནང་གྲལ་ཁར་གཏོགས་མི་གི་ཐད་ཁར་ལུ་མི་སྡེ་དང་ལམ་སྲོལ་ལས་བརྟེན་པའི་ནོར་ལུགས་ཚུ་གི་སྐོར་ལས་ལྷབ་ནི་གི་དོན་ལུ་ཨམ་སྲུ་20གིས་སྦྱོང་བརྡར་ཅིག་ནང་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་སྦྱོང་བརྡར་འདི་ད་རིས་མཇུག་བསྡུ་ནུག། འབྲུག་གི་མི་སྡེའི་ཞིབ་འཚོལ་ལྟེ་བ་གིས་འགོ་འདྲེན་འཐབ་མི་སྦྱོང་བརྡར་དེ་ནང་ཧེ་མ་སྲིད་དོན་ནང་གྲལ་ཁར་གཏོགས་མི་གི་འགོ་ཁྲིད་པའི་རིག་རྩལ་དང་བཙག་འཐུ་དང་འབྲེལ་བའི་གནད་དོན་ཚུ་བཤད་དོ་ཡོདཔ་ཨིན་མས། ང་བཅས་ཨམ་སྲུ་ཚུ་གིས་སྲིད་ཚོགས་ནང་ལུ་བཅའ་མར་གཏོགས་མ་ཚུགས་པའི་དཔེ་དང་ཟེར་རྩ་དང་སྤུ་ལས་མེད་ཟེར་ཞུ་ནི་ལགས། ཏེ་ང་བཅས་ཨམ་སྲུ་འདི་ཚུ་ཧེ་མ་ལས་ར་སྲིད་ཚོགས་ནང་བཅའ་མར་གཏོགས་མི་ཨམ་སྲུ་དཔེ་བཟངམ་སྟོན་མི་ལེ་ཤ་ཡོད་ལགས། ཏེ་ཁོང་འདི་ཚུ་ང་བཅས་ཨམ་སྲུ་འདི་ཚུ་གིས་སེམས་པ་ཞུམ་སྟེ་མེན་པར་རོགས་ཁོང་གིས་འབད་བཞག་མི་གི་མཛད་བྱ་འདི་ཚུ་བལྟ་སྟེ་གདོང་ཁར་འཐོན་ནི་གི་དུས་ཚོད་རེ་ར་རན་ཆི་ཟེར་ཞུ་ནི་ཨིན་ལགས། ཨིན་རུང་གདོང་ལེན་དང་སྟབས་མ་བདེཝ་ཚུ་ཐོན་དོ་ར་ཡོདཔ་ཨིན་མས། དེ་ཡང་འགོ་དཔོན་ཚུ་གིས་སླབ་མི་ནང་མ་གཞི་རྒྱལ་ཁབ་ནང་ཕོ་མོའི་དབྱེ་བ་གི་སྲིད་བྱུས་ཚུ་ཡོད་རུང་དང་ལེན་འབད་ནི་གི་ཐད་ཁར་འཐུས་ཤོར་མས་ཟེར་ཨིན་མས། ང་བཅས་ཀྱི་སྟོབས་ཤུགས་འདི་དང་ཨམ་སྲུ་འདི་ཚུ་ལུ་སྟོབས་ཤུགས་བྱིན་དགོཔ་འདྲཝ་ཅིག་འབད་བ་ཅིན་ད་ལྟོ་གི་སྦྱོང་བརྡར་བཟུམ་སྦེ་ཏེ་ང་བཅས་ཨམ་སྲུ་འདི་ཚུ་ལུ་ཏེ་གོ་སྐབས་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦྱོང་བརྡར་འདི་ཏེ་མང་ཤོས་ར་ང་བཅས་ནཱ་ཐིམ་ཕུག་རྒྱལ་ས་ལྟེ་བ་ལུ་རྐྱངམ་ཅིག་ཚོགས་ས་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་གྱི་སྦྱོང་བརྡར་འདི་རྫོང་ཁག་20ནང་ལས་ཕར་གཡུས་སྒོ་ནང་ལས་ཕར་ཨ་ནི་བཟུམ་ལྷོད་ཚུགས་པ་ཅིན་ཏེ་ཨམ་སྲུ་འདི་ཚུ་གིས་ཡང་མངམ་འདི་ནང་ལུ་ཧ་གོ་ཞིནམ་ལས་ཏེ་གདོང་ཁར་ཐོན་ཏེ་གིས་བཅའ་མར་གཏོགས་ནི་གི་གོ་སྐབས་ཅིག་འདི་ཐོབ་མས་ཟེར་ཞུ་ནི་ལགས། ད་རུང་མོ་གིས་འབད་བ་ཅིན་ཨམ་སྲུ་ཚུ་གིས་སྲིད་དོན་ནང་བཅའ་མར་མ་གཏོགས་མི་གཞན་མི་གནད་དོན་ཅིག་འདི་ཆེ་རིམ་ཤེས་ཡོན་ལྷབ་མི་ཨམ་སྲུ་གི་གྱངས་ཁ་ཚུ་མར་ཕབ་འགྱོ་ནི་དེ་གིས་ཨིན་མས་ཟེར་བཤད་ཅི། ཏེ་སྤྱི་ལོ་2023ལུ་སྲིད་དོན་ནང་ཨམ་སྲུའི་གྱངས་ཁ་གི་ཐད་ཁར་རྒྱལ་ཁབ་191གི་གྲས་ལས་འབྲུག་རྒྱལ་ཁབ་འདི་131གི་གྲངས་སུ་ཚུད་ཡོདཔ་ཨིན་མས། དེ་བཟུམ་སྦེ་རྒྱལ་སྤྱིའི་ཕོ་མོའི་སྙན་ཞུ་དང་འཁྲིལཝ་ད་ན་ཧིང་རྒྱལ་ཁབ་164གི་གྲས་ལས་འབྲུག་རྒྱལ་ཁབ་འདི་124ནང་ཚུད་དེ་ཡོདཔ་ལས་དེ་ཡང་ཧེ་མའི་ལོ་དང་ཕྱདཔ་ད་གནས་རིམ་21གིས་མར་ཕབ་སོང་ནུག། ཏེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལ་བ་ཅིན་ད་རེས་འབྲུག་གི་སྤྱི་ཚོགས་ནང་ཨམ་སྲུ་བརྒྱ་ཆ་17ལས་བརྒལ་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ད་རེས་འབྲུག་ལུ་ཡོད་པའི་བང་ལ་དེཤ་གི་སྐུ་ཚབ་ཡིག་ཚང་གིས་ཐིམ་ཕུག་ལུ་སྦེ་བང་ལ་དེཤ་རྒྱལ་ཁབ་རང་དབང་ཐོབ་པའི་ཉིནམ་ཐེངས་54པ་དང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཡི། དུས་སྟོན་བརྩི་སྲུང་འདི་ཡང་བང་ལ་དེཤ་གི་སྐད་དང་ཕྱགས་ཤིང་སྦེ་འགོ་བཙུགས་ནུག། དུས་སྟོན་འདི་ཁར་འབྲུག་གི་ཧོངས་ལས་རྒྱལ་པོའི་གཟིམ་དཔོན་དྲག་ཤོས་ཨོ་རྒྱན་ཀེ་རྣམ་རྒྱལ་དང་གཞན་ཆེ་མཐོ་གི་འགོ་དཔོན་ཚུ་གིས་གྲལ་ཁར་གཏོགས་ཏེ་ཡོདཔ་ད་རྒྱལ་པོའི་གཟིམ་དཔོན་གྱིས་བང་ལ་དེཤ་གི་སྐུ་ཚབ་ཤིབ་ནཱཐ་རོ་ཡི་ལུ་བཀྲ་ཤིས་ཁ་དར་ཕུལ་ཡི། ཉིནམ་འདི་ཡང་བང་ལ་དེཤ་རྒྱལ་ཁབ་འདི་པ་ཀི་སི་ཐན་ལས་རང་དབང་ཐོབ་ཡོད་པའི་གསལ་བསྒྲགས་འབད་བའི་ཉིནམ་ཨིན་མས། ཏེ་འབྲུག་དང་བང་ལ་དེཤ་གི་བར་ན་དོན་གཅོད་ཀྱི་མཐུན་ལམ་འདི་སྤྱི་ལོ་1973ལུ་གཞི་བཙུགས་འབད་ནུག། པདྨ་དགའ་ཚལ་གྱི་ཁྲོམ་རྙིངམ་གི་ཉེ་འདབས་ལུ་ས་ཡོད་པའི་ཇོ་བདག་ཚུ་ས་ཁྲལ་བཏབ་ནི་གི་ལམ་ལུགས་ཀྱི་ཐད་ཁར་ལུ་མགུ་འཐོམས་ཏེ་འདུག། དེ་ཡང་སྤྱི་ལོ་2023ལུ་ཁྲོམ་འདི་དོན་སྤྱི་ལུ་སྤོ་ཡོད་རུང་ཁོང་ཆ་ཁྱབ་ལུ་ས་ཁྲལ་མཐོ་སུ་སྦེ་ར་ཕོག་དོ་ཡོདཔ་ལས་ཨིན་མས། ཧེ་མ་འབད་བ་ཅིན་ཁྲོམ་རྙིངམ་གི་སྦོ་ལོགས་ཁ་གི་ས་གོ་འདི་ཁྲོམ་གྱི་ས་ཁོངས་འཆར་གཞི་ག་ནི་གི་ནང་ལུ་ཡང་མེད་པའི་གི་དབྱེ་ཁག་ནང་ལུ་ཚུདཔ་ཨིན་རུང་ད་རེས་དབྱེ་ཁག་འདི་དུས་མཐུན་བཟོ་དགོ་པའི་བཤདཔ་ཨིན་མས། ཏེ་གནད་དོན་འདི་ཁ་ཙ་ཁ་ཉིནམ་ཅིག་ཁར་རྫོང་ཁག་ཚོགས་འདུ་ནང་གསུང་གྲོས་གནང་ནུག། པདྨ་དགའ་ཚལ་ཁྲོམ་རྙིངམ་གི་སྦོ་ལོགས་ཁར་ཡོད་པའི་ས་འདི་ལོ་དག་པ་ཅིག་གི་ཧེ་མ་ཁྲོམ་གྱི་ས་ཁོངས་འཆར་གཞི་ག་ནི་ཡང་མེད་པའི་དབྱེ་ཁག་སྦེ་བཞག་ཡོདཔ་ཨིན་མས། ཨིན་རུང་ཁྲོམ་འདི་སྤྱི་ལོ་2023གི་སྤྱི་ཟླ་གསུམ་པའི་ནང་གཞུང་འབྲེལ་དུ་དོན་སྤྱི་ལུ་སྤོ་ཡོདཔ་ཨིན་མས། ཏེ་ཤུལ་མར་རྒེད་འོག་གི་བར་རྩེ་རི་དང་ཤུལ་མར་སྤྱི་འོག་ནང་ལས་ཁྲོམ་གྱི་ས་ཁོངས་འཆར་གཞི་ག་ནི་ཡང་མེད་པའི་དབྱེ་ཁག་འདི་ནང་ས་ཁྲམ་ཡོད་མི་80ཡོདཔ་ཨིན་མས། National Land Use Zoning Baseline Report ཟེར་ས་ཆ་ཚུ་ག་དེ་སྦེ་ར་སྤྱོད་དེ་ཡོདཔ་ཨིན་ན་གི་སྙན་ཞུ་2023ཅན་མ་དང་ཕྱདཔ་ད་ས་གོ་འདི་ཁྲོམ་ཆགས་ནི་གི་འཆར་གཞི་ཡོད་རུང་ད་ལྟོ་ལཱ་འགོ་མ་བཙུགས་པར་ཡོད་པའི་དབྱེ་ཁག་ནང་ཚུད་ཡོདཔ་སྦེ་བཀོད་ནུག། ཏེ་རྒེད་འོག་བདག་སྐྱོང་གི་ཧོངས་ལས་འབྲེལ་བ་ཡོད་པའི་ལས་སྡེ་ཚུ་ལུ་ན་ཧིང་ལས་ཁྲོམ་དོན་སྤྱི་ལུ་སྤོ་ཡོད་པའི་སྐོར་ལས་ཞུ་ཡོད་རུང་ས་གོ་འདི་གི་ས་ཁྲལ་གྱི་དབྱེ་ཁག་ནང་རྒྱུ་དངོས་ཀྱི་ཁྲལ་ཚུ་ནང་འགྱུར་བ་ག་ནི་ཡང་མེད་པར་འདུག། ཡ་པདྨ་དགའ་ཚལ་རྫོང་རྙིངམ་གི་ཉེ་འདབས་ནང་འདི་Urban Centre Without Plan ཟེར་ཡ་གི་གཞི་རྟེན་མཁོ་ཆས་འདི་ཚུ་འདི་ག་ར་ནཱ་དོན་སྤྱི་གི་ཁྲོམ་ལུ་འབག་འོང་། ཏེ་ཡ་གི་ཐོབ་ནི་ག་ནི་ཡང་མེད། ཨ་ནི་བཟུམ་འབདཝ་ད་ལུ་འདི་གིས་ཁྱེད་ཀྱིས་མ་ཐུབ་པའི་གི་ཁར་ལུ་ཏེ་ཁོང་གི་ཐོབ་ཐང་ཡང་མེདཔ་ལས་བརྟེན་ཏེ་གིས་སྦེ་ང་གིས་2023གི་ཁྲལ་འདི་བསྡུ་ལེན་འབད་བའི་སྐབས་ལུ་ཡང་ང་གིས་ད་ཡིག་ཐོག་ཁར་མེན་པར་ངག་ཐོག་ཁར་ཞུ་ཡི་ཟེར་ཞུ་ནི་ལགས། པ་ཝ་ཟེར་རྒྱུ་དངོས་ཚུ་གི་གོང་སྒྲིག་མི་ཐོག་དང་ཕྱདཔ་ད་ད་རེས་ཁྲོམ་རྙིངམ་གི་ཉེ་འདབས་ལུ་ཡོད་པའི་ས་ཚུ་ཌེ་སི་མཱལ་རེ་རེ་ལུ་དངུལ་ཀྲམ་24400རེ་གནསཔ་ཨིན་མས། དེ་ལས་རྒྱུ་དངོས་ཁྲལ་འབད་བ་ཅིན་ཌེ་སི་མཱལ་རེ་རེ་ལུ་དངུལ་ཀྲམ་2440རེ་ཕོགཔ་སྦེ་ཨིན་མས། ཁྲོམ་འདི་ནང་དོན་སྤྱི་འབྲུག་དཔལ་འབྱོར་སྡེ་ཚན་ཚུ་སྤོ་ལས་བརྟེན་ཏེ་གིས་སྦེ་ཡ་རྫོང་རྙིངམ་གི་མཐའ་འཁོར་གྱི་ས་ཡི་གནས་བབ་འདི་ཚུ་བསྒྱུར་བཅོས་གནང་དགོ་པའི་གི་ཞུ་བ་འདི་མཇལ་ཡས་ཀྱི་དེ་ལས་ཁ་ཐུག་ལས་ཁུངས་འདི་ཚུ་ལུ་ཕུལ་ནི་སྦེ་འབད་བརྩོན་བྱས་ནི་ལགས། འཐུས་མི་ཚུ་ཡང་སང་ཕོད་ཀྱི་རྒྱུ་དངོས་ཀྱི་ཁྲལ་བསྡུ་བའི་སྒང་ལས་གནས་སྟངས་འདི་བསྒྱུར་བཅོས་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མི་རབས་ལས་བཅད་དེ་སོ་ནམ་པ་ཚུ་གིས་དང་ཕུ་ལས་ཡོད་པའི་སོན་གྱི་རིགས་ཚུ་ཕ་རྒྱུད་བུ་རྒྱུད་སྦེ་ཉམས་སྲུང་འབད་དེ་བཟའ་འཐུང་ཉེན་སྲུང་ལུ་ཕན་ཐོགས་ཏེ་ཡོདཔ་ཨིན། ཨིན་རུང་ད་རེས་ནངས་པ་ཞིང་ལཱ་འབད་ཐངས་བསྒྱུར་བཅོས་འགྱོ་མི་དང་སོན་གྱི་རིགས་ཚུ་ཡང་ཕྱི་ལས་ནང་འདྲེན་འབད་མི་ཚུ་ཡོདཔ་ལས་ཧེ་མ་ལས་ཡོད་མི་སོན་གྱི་རིགས་ཚུ་ཉམས་དོ་ཡོདཔ་ཨིན་མས། དེ་འབདཝ་ལས་ཧེ་མ་ལས་ཡོད་པའི་སོན་འདི་ཚུ་ཉམས་སྲུང་འབད་ཐབས་ལུ་བསམ་གྲུབ་ལྗོངས་མཁར་ལུ་སོན་རིགས་འགྲེམས་སྟོན་ཅིག་འགོ་འདྲེན་འཐབ་ནུག། ཨིན་ཇི་ནང་ལས་ཞུ་བ་ཅིན་སིཌ་སོ་ཝ་རེན་ཊི་ཟེར་ལགས། བསམ་གྲུབ་ལྗོངས་མཁར་གྱི་རྒེད་འོག་བརྒྱད་ཀྱི་སོ་ནམ་པ་ཚུ་གིས་ཆར་ཆུ་མེད་རུང་སྐྱེ་བཏུབ་མི་གེ་ཛ་ལས་འགོ་བཙུགས་བཅུད་ཆེ་བའི་མེམ་བྱ་ཚུ་བརྩིས་ཏེ་སོན་གྱི་རིགས་100ལྷགཔ་ཅིག་འགྲེམས་སྟོན་འབད་ནུག། ཨིན་རུང་ཞིང་ལཱ་འབད་ཐངས་འགྱུར་མི་དང་སོན་དེ་ཚུ་ནང་འདྲེན་འབད་ཚུགསཔ་ལས་ཧེ་མ་བཟུམ་སྦེ་སོན་བསག་ནི་གི་སྲོལ་དེ་ཉམས་འགྱོ་སྟེ་ཡོདཔ་ཨིན་མས། དེ་འབདཝ་ལས་འགྲེམས་སྟོན་དང་འབྲེལ་མི་ཚུ་ལུ་སོན་རིགས་ཚུ་གསོག་འཇོག་དང་ཉམས་སྲུང་འབད་ཐངས་ཀྱི་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ད་ང་བཅས་མི་སེར་སོ་ནམ་པ་འདི་ཚུ་ལུ་ལགས་ང་བཅས་ཀྱིས་རྒྱབ་སྐྱོར་བྱིན། དེ་ལས་ཁོང་ལུ་ཅ་ཆས་དགོ་མི་ཚུ་ཅ་ཆས་བྱིན། སྦྱོང་བརྡར་དགོ་མི་སྦྱོང་བརྡར་བྱིན། དེ་ལས་འདི་ནང་དོན་ཨིན་ལས་ད་རེས་ཀྱི་ལས་རིམ་འཐབ་དོ་བཟུམ་སྦེ་ང་བཅས་འགོ་འདྲེན་ཁྲིག་ཁྲི་ར་འཐབ། སེམས་ཤུགས་བསྐྱེད་བཅུག། ཏེ་ཁོང་གི་ཚོང་འབྲེལ་གྱི་ལམ་འདི་ཡང་བཟོ་འབད་བ་ཅིན་ཨ་ཙི་ང་བཅས་ཀྱི་དང་ཕུ་གི་འབྲུ་སྣ་གི་རིགས་དང་སོན་གྱི་རིགས་ཚུ་བདག་འཛིན་འབད་ནི་དང་ཡར་སྐུལ་འབད་ནི་གི་གོ་སྐབས་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཧེ་མ་ལས་ཡོད་པའི་སོན་འདི་ཚུ་ཉམས་འགྱོ་མི་དང་ཕྱི་ལས་ནང་འདྲེན་འབད་མི་སོན་འདི་ཚུ་ལུ་དགག་བྱ་ར་བཏོན་པའི་སྒང་ལས་བཟའ་འཐུང་ཉེན་སྲུང་དང་ཡུན་བརྟན་ལུ་ཐོ་ཕོག་ནི་མས་ཟེར་བའི་ཚ་གྱང་ཡང་ལངས་ཏེ་འདུག། མ་གཞི་ང་བཅས་ཀྱིས་རྒྱ་ཆེཝ་སྦེ་འདི་གནམ་མེད་ས་མེད་འདི་ད་ཚོང་སྒྱུར་འཐབ་ཚུགསཔ་སྦེ་ཨ་ནི་བཟུམ་འབད་ནི་འདི་མིན་འདུག་པ་ལགས། ཨིན་རུང་ཡང་ད་ཨི་ཁར་ལུ་ང་བཅས་ར་གིས་ད་ཉམས་སུ་མ་ཤོར་ཅིག་སྦེ་ད་ང་བཅས་ར་ཨ་ཙི་རེ་ཧེ་མ་ལས་ར་འབྲུ་སྣ་དགུ་གི་རིགས་དང་ཏེ་སེམས་ཅན་གྱི་རིགས་མ་འདྲཝ་མ་འདྲཝ་འདུག་པ་ལགས། ཨ་ནི་འདི་ཚུ་ཉམས་འགྱོ་བའི་མནོ་སྟེ་གིས་སྦེ་ཨ་ཙི་རེ་ང་བཅས་ར་གིས་ད་ལྟོ་ལག་ལེན་འཐབ་སྟེ་གིས་སྦེ་ཡོད་ཡོད་ཟེར་ཞུ་ནི་ལགས། ཏི་ལོ་ལ་ཉི་རོག་ཏེ་ཕ་ལ་ལོ་ཀ་ལོ་ལ་རང་བརྟེན། སོན་ཚུ་ང་བཅས་ར་ལས་ཐོན་ཚུགས་པ་ཅིན་ཕན་ཐོགས་ནི་མས། སོན་ཚུ་གཞན་ལུ་རེ་སྡོད་པ་ཅིན་ཡུན་བརྟན་སྦེ་བཞག་མི་ཚུགས་པས། ག་དེམ་ཅིག་སྦེ་སྟབས་མ་བདེཝ་རེ་ཐོན་པ་ཅིན་ང་བཅས་ཚུ་གདོང་ལེན་འབད་ནི་ལུ་དཀའ་ངལ་ཐོན་ནི་མས། རང་རང་ནང་ལོག་པི་ལ་མེམ་དེ་ཨ་ནི་རྩ་གི་ཉི་ར་ཕིན་ཅ་གོ་ལ། आफै पकाएको बिउहरू राम्रो, सरकारले दिएको भन्दा। ཕྱི་ཁ་ལས་འབག་མི་སོན་དང་ཕྱདཔ་ད་གཡུས་ཁ་ལས་ཐོན་མི་སོན་འདི་དྲག་པས། ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ལོ་ལྟར་བཞིན་དུ་ལཱ་འབད་དེ་སོན་ཚུ་བཟོ་ཚུགས་པས། फेरि चाहिँ नि त सालमा पाक्छ, अनि त्यहाँदेखि फेरि थाउजन्ड के होला ला, त्यो दुई न। ཨ་ནི་སོན་ཚུ་བདག་འཛིན་འབད་དགོཔ་འདི་ཁག་ཆེ། ཆུ་འགོ་ཚུ་བཏངམ་ད་འབྲུ་སྣ་ཐོབ་མ་ཚུགས་པར་ལཱ་ཁག་བཏངམ་མས། ང་གིས་སོན་ཚུ་བཏབ་སྟེ་ཞིང་ལཱ་འབད་དགོ་མནོ་རུང་རི་དྭགས་སེམས་ཅན་ཚུ་གིས་མེདཔ་བཏངམ་ལས་ལཱ་ཁག་བཏངམ་མས། ལས་རིམ་འདི་བསམ་གྲུབ་ལྗོངས་མཁར་གཙོ་རིམ་ལས་རིམ་གྱིས་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་དང་འབྲུག་གཞི་ཚོགས་དེ་ལས་རྫོང་ཁག་སོ་ནམ་ལས་ཚན་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། གནམ་གཤིས་འགྱུར་བ་འགྱོ་མི་དང་བསྟུན་དང་ཕུ་ལས་ཡོད་མི་སོན་ཚུ་གནམ་མེད་ས་མེད་ཁག་ཆེཝ་ཨིན་རུང་སོ་ནམ་པ་ཚུ་གིས་སྣང་མེད་སྦེ་བཞག་ད་པ་ཅིན་རྒྱལ་ཁབ་ནང་ཧེ་མ་ལས་ཡོད་པའི་སོན་གྱི་རིགས་ཚུ་མེདཔ་ཐལ་ནི་ཨིནམ་མ་ཚད་གནམ་གཤིས་དང་མཐུན་པའི་སོ་ནམ་གྱི་ལཱ་འབད་ནི་ལྕོགས་གྲུབ་ལུ་ཡང་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་སྐྱིད་ལོ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ཁག་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་28་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་དབང་བསྐུར་འབད་ནི། ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི། དེ་ལས་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དུར་ཁྲོད་གསརཔ་བཅའ་ནི་དང་ཀླུ་མཆོད་ནི་དེ་ལས་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་6དང་སྐར་མ་1ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་ཕྱི་དེ་གི་སྦེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་29གཟའ་སྤེནམ་ལུ་དྲོ་པ་ཆུ་ཚོད་10དང་སྐར་མ་1ཚུན་ཚོད་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་དེའི་ནང་འཁོད་ལུ་རྟེན་གསུམ་གསརཔ་བཞེངས་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དང་ཀླུ་མཆོད་ནི་དེ་ལས་ཤིང་མོ་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལཱའི་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་ཁུངས་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་ཚུ་ཚུད་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་ཁུངས་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། RFP ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://tender.bt/25030014 དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་169-27131། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་བཀོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles ཊིམ་དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་མས། ཁྱོད་ར་Prepaid Users ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་SMS གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་Postpaid Users ཚུ་སྤྱི་ཟླ་4པའི་སྤྱི་ཚེས་8ཚུན་Postpaid ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་77..tashicel.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཞབས་ཏོག་ཚུ་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་གིས་ད་ལས་ཕར་མཇུག་པ་ར་3G ནེཊ་ཝརཀ་ལག་ལེན་འཐབ་ནི་མེདཔ་སྦེ་བཟོ་ནི་ཟེར་མས། དེ་འབདཝ་ལས་3G སིམ་ལག་ལེན་འཐབ་མི་ཚུ་གིས་ཉེ་འདབས་ཀྱི་འབྲུག་བརྒྱུད་འཕྲིན་ནང་ལུ་བྱོན་ཞིནམ་ལས་4G དང་5G ལུ་དུས་མཐུན་འབད་གནང་ཟེར་མས། བྱ་སྟབས་མ་བདེ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1600གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཞབས་ཏོག་ཚུ་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་གིས་ད་ལས་ཕར་མཇུག་པ་ར་3G ནེཊ་ཝརཀ་ལག་ལེན་འཐབ་ནི་མེདཔ་སྦེ་བཟོ་ནི་ཟེར་མས། དེ་འབདཝ་ལས་3G སིམ་ལག་ལེན་འཐབ་མི་ཚུ་གིས་ཉེ་འདབས་ཀྱི་འབྲུག་བརྒྱུད་འཕྲིན་ནང་ལུ་བྱོན་ཞིནམ་ལས་4G དང་5G ལུ་དུས་མཐུན་འབད་གནང་ཟེར་མས། བྱ་སྟབས་མ་བདེ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1600གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་16900271བཟུམ་ཅིག། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་བཀོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles ཊིམ་དང་གཅིག་ཁར་ happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། RFP ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://tender.bt/25030014དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th anniversary lucky draw འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་SMS གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་པོསཊ་པེཌ་ཡུ་ཟར་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེའི་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་www.tashicel.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་བཀའ་དབང་སྦྱང་ས་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་དེ་ཡང་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ཏེ་ང་བཅས་ར་པར་རིས་ཀྱི་འགྲེམས་སྟོན་ཅིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་མི་ངོ་རྐྱང་གིས་འབད་དེ་གི་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི་ལགས། སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་ཁོ་ར་རྐྱངམ་གཅིག་གིས་སྦེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་ཏེ་འགྲེམས་སྟོན་འབད་དེ་གི་སྦེ་ཟླ་ངོ་གསུམ་དེ་ཅིག་གི་རིང་ལུ་ནཱ་ཏེ་ཐིམ་ཕུག་བཀའ་དབང་སྦྱང་ས་གི་ས་གོ་ནང་ལུ་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ནང་ལུ་ད་ཨ་ནི་བཟུམ་སྦེ་གི་ང་བཅས་ར་པར་རིས་འདི་ཚུ་འབྲི་བའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་ནཱ་ལས་ཕར་ཏེ་ང་བཅས་ར་གི་ད་རང་ལུགས་ཀྱི་ཐོག་ལས་སྦེ་ཏེ་དང་ཕུ་ལས་ཡོད་པའི་གི་ད་དུས་རབས་14པ་དང་15པ་ པ་ནང་ལས་ཡོད་མི་གི་ད་སྐུ་ཐང་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་འདི་ནང་ལུ་མ་བཏུབ་བཏུབ་སྦེ་ཏེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་འགྲེམས་སྟོན་ནང་ལུ་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཏེ་དྲི་ལན་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ཀུན་བཟང་ཆོས་རྗེ་ཏེ་ནཱ་ཁོ་ར་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ཨ་ནི་བཟུམ་མའི་གི་ད་ང་བཅས་ར་པར་རིས་ཀྱི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་ཅིག་འདི་ག་ཅི་ལས་བརྟེན་ཏེ་གི་སྦེ་ད་རིས་ནཱ་གིས་འདི་མཛད་གནང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བུ་དིསཊ་ཨཱརཊ་གི་བཟའ་ཚང་ཡོངས་ཀྱི་ཁ་ཐུག་ལས་ཏེ་ང་ར་གི་ཁ་ཐུག་ལས་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་གིས་ནཱ་ལུ་ད་ཨེག་སི་བི་ཤཱན་གྱི་ཊའི་ཊལ་ཟེར་བ་སྨོ་ལགས། ད་ནཱ་གི་སྔོ་ལྗང་གི་འགྲེམས་སྟོན་གྱི་མིང་ཅིག་བཞག་སྟེ་མ་པ་སྤྱིར་བཏང་གི་ཐང་ཀ་ཟེར། ཏེ་འོག་ལས་ཕར་ཁག་གསུམ་སྦེ་ཡོད་ལགས། Art, Devotion, Tradition ཟེར། ད་ཐང་ཀ་ཟེར་མི་འདི་སྤྱིར་བཏང་འཛམ་གླིང་ནང་གི་མི་འདི་ཚུ་གིས་ག་དེ་སྦེ་ཁས་ལེན་སྨོ་ཟེར་བ་ཅིན་འདི་སྒྱུ་རྩལ་ཅིག་ཨིན་ཟེར་དེ་སྦེ་ཁས་ལེན་འོང་ལགས། ཨཱརཊ་ཟེར། ད་དམིགས་བསལ་གྱིས་ང་བཅས་རྒྱལ་ཁབ་ནང་ལུ་ཆོས་དང་ལམ་སྲོལ་ནང་ལུ་གནམ་མེད་ས་མེད་གཙོ་རིམ་ཅན་སྦེ་དེ་སྦེ་ཕྱག་ལཱ་གནང་གནང་ས་ར་ཡོད། ད་ཨ་ནི་འབད་ནི་འདི་གིས་ད་འདི་ཨིན་རུང་འདི་ཐང་ཀ་ར་ཨིན་པས། ག་ཅི་སྦེ་སྔོ་ལྗང་གི་འགྲེམས་སྟོན་འབད་སྦེ་དེ་ཚུན་ཚོད་ར་ཏེ་གཙོ་རིམ་ཅན་སྦེ་ང་གིས་འབད་དགོཔ་སྨོ་ཟེར་བ་ཅིན་ད་འདི་ཨ་ཙི་ཙི་ཁྱད་པར་ཅིག་ཞུ་དགོ་པས་ལགས། ད་དཔེར་ན་ཆོས་ཀྱི་ཧོངས་ལས་བཟུམ་འབད་བ་ཅིན་ད་ཨ་ཞང་བླམ་བཟུམ་ཅིག་ཅིག་གིས་གཙུག་ལག་ཁང་ཅིག་བཞེངས། ཏེ་འདི་གི་ནང་ན་ད་གྱང་རིས་ལུ་ད་ལྡེབས་རིས་རྐྱབ་དགོ་སྨོ་ལགས། རི་མོ་འདི་ཚུ། ཏེ་ཨ་ཞང་བླམ་གིས་ཝའི་ད་སློབ་དཔོན་ལྷ་བྲིས་པ་ང་ལུ་རི་མོ་ཅིག་ཁྱོད་ཀྱིས་རྐྱབ་དགོ་པས་ཟེར་དེ་སྦེ་བཀའ་གནང་སྦེ་འོངམ་ད་ལུ་ཡ་ཡ་ལགས་སོ་ལགས་བཏུབ་ཟེར་སླབ་སྦེ། དེ་ལས་ཏེ་ག་དེ་སྦེ་གནངམ་སྨོ་ཟེར་ཞུཝ་ད་ད་ཁོ་ར་གིས་དང་ཕུ་གི་དཔེ་རིས་ཅིག་བསྣམས་བྱོན། དེ་སྦེ་བྱོན་ནི་ལགས། དེ་ལས་ད་འདི་ཅོག་གཅིག་སྦེ་ཚོན་གྱི་མདོག་དང་རི་མོ་འདི་ཚུ་རི་མོ་གི་སྐད་འདི་ཚུ་ད་ཨ་ནི་བཟུམ་སྦེ་དགོ་ནི་ཟེར་བ་ལས་འདི་ཁོ་ར་གི་མོས་གུས་ཀྱི་ཐོག་ལས་ཨིན་པས་པ་ལགས། ཏེ་དེ་སྦེ་ར་འབྲི་འགྱོ་དགོ་ལགས། ཏེ་ང་བཅས་ཀྱིས་གནམ་མེད་ས་མེད་རིག་པ་གསརཔ་ཨ་ནཱ་བཙུགས་ཏེ་གིས་འབད་ཐབས་ག་ནི་ཡང་མེད་ལགས། ཏེ་སྤྱིར་བཏང་ད་ང་བཅས་ར་གི་ད་ལམ་སྲོལ་གྱི་ཐོག་ལས་འབད་རུང་དཔེར་ན་རྫོང་གཞིས་དང་ཨ་ནི་བཟུམ་བཞེངས་འགྱོཝ་ད་ལུ་དེ་ནང་ཡང་དེ་བཟུམ་མའི་རི་མོ་དེ་ཚུ་རྐྱབ་དགོ། དེ་ཚུ་རོགས་གཞུང་གི་ལམ་ལུགས་ཀྱི་ཐོག་ལས་སྦེ་དེ་དང་བསྟུན་པའི་གི་དུས་ཚོད་ཅིག་དེ་ལས་མ་དངུལ་གྱི་ཚད་གཞི་ཅིག་དེ་གི་ལྟ་སྟངས་དེ་གིས་སྦེ་ད་འབད་འགྱོ་ནི་མ་གཏོགས་ཏེ་ཁོ་ར་གི་ད་རི་མོ་མཁན་ཁོ་ར་གིས་མནོ་མི་བརྒྱ་ཆ་བརྒྱ་འདི་དེ་ནང་ཡང་འབད་མི་ཚུགས་ལགས། ད་སྔོ་ལྗང་གི་འགྲེམས་སྟོན་ཟེར་བ་གང་ལས་ཏེ་དཔེར་ན་ཐང་ཀ་འདི་ཚུ་ཟླ་ཐང་ཞག་ཐང་ཟེར་ཨིན་ལགས། ཞག་ལྔ་དྲུག་ཅིག་ནང་ཚར་མི། ཟླ་ཐང་ཟེར་བ་ཅིན་ད་ཟླཝ་ཟླཝ་སྦེ་འགོར་མི་ཅིག། དེ་ལས་ལོ་ཐང་ཟེར་མི་ཅིག། ཏེ་དུས་ཚོད་ག་དེམ་ཅིག་ལེན་ནི་ན། རི་མོ་གི་སྐད་ག་དེ་སྦེ་འབད་ནི་ན། རང་གི་ནང་ན་ལས་ད་ཐ་ན་སྤྲིན་པ་ཅིག་ལས་མ་འབྲི་རུང་རང་གི་རེ་བ་ཅིག་ཡོདཔ་སྨོ་ལགས། རང་རི་མོ་འབྲི་མི་ཅིག་འབད་ནི་དེ་ཚུ་རང་གིས་ག་མནོ་མི་འདི་འདི་ནང་ལུ་བཀོད་དེ་གིས་འབྲི་ཚུགས་ལགས། ད་ཨ་ནི་འདི་ཏེ་རང་གི་སྔོ་ལྗང་གི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་གིས་གསུངམ་ཨིན་མས། ད་ང་བཅས་ར་གིས་ད་རེས་ཨ་ནི་བཟུམ་མའི་རི་མོ་འདི་ཚུ་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ད་ཞག་ཐང་ཟེར་ཟླ་ཐང་ཟེར་ལོ་ཐང་ཟེར་ཨ་ནི་བཟུམ་མའི་གི་ད་ལོ་ལོ་སྦེ་འགོར་མི་གི་ད་སྐུ་ཐང་འདི་ཚུ་ཡང་འདུག་པ་ལགས། པར་རིས་འདི་ཚུ་བྲིས་རི་མོ་བཀོད་འབད་བའི་སྒང་ལས་ཨ་ནི་འབདཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ལགས། ད་པར་རིས་ཅིག་འབྲི་ནི་གི་དོན་ལས་ཨ་ནི་བཟུམ་མའི་གི་དུས་ཚོད་ཏེ་བཙུགས་ཏེ་གིས་སྦེ་དེ་སྦེ་ལཱ་འབད་དགོ་པས་ལགས། ཨ་ནི་འབདཝ་ད་ལུ་ག་དེ་སྦེ་ཚོར་དོ་ཟེར་མི་ཅིག་ལགས། ཏེ་ད་གདོང་ལེན་འདི་ད་ལེ་ཤ་ར་ཡོད་ལགས། ད་ག་ཅི་སྨོ་ཟེར་བ་ཅིན་དང་པ་འདི་ད་རང་དང་བསྟུན་པའི་གི་བཟའ་ཚང་ཅིག་འདི་འཚོ་བ་འདི་ཡང་འདི་ལས་བརྟེན་ཏེ་སྐྱོང་དགོ་སྨོ་ལགས། ཏེ་འདི་འགྲེམས་སྟོན་འབད་ནི་གི་དོན་ལུ་ད་སྐུ་ཐང་ཅིག་བཟོ་བ་ཅིན་འདི་ཟླཝ་སྦེ་འགོར་ནི་ཨིན་པས། ཏེ་ཞག་ཐང་སྦེ་བཟོ་བ་ཅིན་ད་སྔོ་ལྗང་གི་འགྲེམས་སྟོན་འབད་དེ་གནམ་མེད་ས་མེད་ཅིག་ད་དོན་དག་མིན་འདུག་པ་ལགས། ད་ཨ་ནི་འབད་བའི་སྒང་ལས་ང་གནམ་ལོ་2017འདི་ཆ་ཁ་ལས་ར་ཏེ་ནཱ་གི་ད་རེས་ཀྱི་སྟོན་མི་འདི་འདི་ནང་ལས་ར་འགོ་བཙུགས་བཙུགསཔ་ཨིན་ལགས། ཏེ་ཚོན་འདི་ཚུ་འབད་རུང་ང་བཅས་ར་གི་རང་བཞིན་ལས་ཐོན་པའི་གི་འབྲུག་རྒྱལ་ཁབ་ནང་ན་ལས་ར་ད་ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ད་དམིགས་པ་ཅིག་འདི་མཐའ་མཇུག་ལུ་འདི་འདི་བཙོང་ནི་གི་ཐབས་ཤེས་ཅིག་ཡང་འབད་དགོ་པས་སྨོ་ལགས། ཏེ་ཅིག་ང་བཅས་ར་ཕྱི་རྒྱལ་ཁབ་ཀྱི་ལྟ་བཤལ་པ་གནམ་མེད་ས་མེད་འོང་ནི་འབྲུག་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཁོང་ལུ་ཡང་དམིགས་དགོ་པས། ཨ་ནི་འབདཝ་ད་ལུ་ད་འབྲི་མི་ཡང་ང་རང་འབྲུགཔ་ཨིན། ད་རྒྱུ་ཆ་ཡང་འབྲུག་ནང་ལས་ར་བཏོན་སྦེ་འབད་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་གནམ་ལོ་2017ལས་ཡར་ད་ར་ཚོན་འདི་ཚུ་ང་བཅས་ར་གིས་ད་ཐབས་ཤེས་བཏོན་ཞིབ་འཚོལ་འབད་ནི་འགོ་བཙུགས། ཏེ་དེ་ལས་དུས་ཚོད་ཨ་ཙི་རེ་ཨ་ཙི་རེ་ཐོནམ་ད་ཐོནམ་ད་ར་ ཏེ་འདི་ང་བཅས་ར་གིས་འབད་འབད་འགྱོ་སྦེ་སྦེ་ཏེ་ཤུགས་ཆེ་ཤོས་ཅིག་ཏེ་ང་བཅས་ནད་ཡམས་ཀྱི་སྐབས་ལུ་ཏེ་ལོ་ངོ་གཉིས་ཟེར་མི་འདི་ཧྲིལ་བུམ་ཏེ་ཨ་ནི་ཐང་ཀ་འདི་ཚུ་ཏེ་བཞེངས་ནི་གི་གོ་སྐབས་ཐོབ་སྦེ་སྦེ་ཏེ་གདོང་ལེན་ངོ་མ་འདི་ད་དུས་ཚོད་དང་ཏེ་མ་དངུལ་འདི་ར་ཨིན་ཟེར་ཞུ་ནི་ལགས། དེ་བརྟེན་དེ་ནི་ང་བཅས་ར་གིས་དུས་ཚོད་བཏོན་མ་ཚུགས་པར་གནམ་མེད་ས་མེད་གདོང་ལེན་ཐེབས་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ཏེ་ད་རེས་ནཱ་པར་རིས་འདི་ཚུ་ང་བཅས་ར་གིས་ད་ཐང་ཀ་འདི་ཚུ་བཞེངས་མི་ལུ་བལྟ་བ་འབད་བ་བཟུམ་ཅིག་འབད་བ་ཅིན་ད་དུས་རབས་14པ་དང་15ལས་འགོ་བཙུགས་ཏེ་གིས་སྦེ་ད་འདི་ཚུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡོད་པའི་གི་ད་ང་བཅས་ར་གི་ཏེ་ཨིན་དང་ཕུ་ལས་ཡོད་པའི་གི་ད་འདི་ལམ་ལུགས་སྲོལ་འདི་ཚུ་གུ་བཟུང་སྟེ་གིས་སྦེ་འགྲེམས་སྟོན་ནང་ལུ་ལགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། མ་པ་ང་བཅས་ར་རྒྱལ་ཁབ་ནང་ལུ་འདི་ཧེ་མ་ལས་ར་ཏེ་ང་བཅས་ར་གི་ལག་ཤེས་མཁས་པ་འདི་ཧེ་མ་ལས་ར་ཡོད་དོ་མས་ལགས། དཔེར་ན་ད་རྒྱ་ནག་ལུ་འབད་བ་ཅིན་ཐང་ཌའི་ནེསི་ཊི་ཟེར་ཡོད་སྨོ་ལགས། ཏེ་བོད་ལུ་འབད་བ་ཅིན་ག་ཅི་སྨོ་ལགས། ད་ཆོས་རྒྱལ་སྲོང་བཙན་སྒམ་པོ། ཏེ་ང་བཅས་འབྲུག་ནང་ལུ་འབད་རུང་ཁོང་འདི་ཚུ་གི་ངོ་སྒང་ལུ་སྡོད་པའི་སྒང་ལས་ར་ཡར་ལུ་གནམ་མེད་ས་མེད་དར་ཁྱབ་འདུག་པ་ལགས། ང་བཅས་ནཱ་ཡང་འདི་སྒང་ལས་ར་སྡོད་ནུག་ཟེར་མནོཝ་མས་ལགས། ད་ང་བཅས་ར་གི་སྐུ་རྗེས་ལྷ་ཁང་དང་ཏེ་བུམ་ཐང་གི་ཇམ་བྷ་ལྷ་ཁང་འདི་ཚུ་བཞེངས་པའི་སྒང་ལས་ར་འབུར་སྐུ་བཞེངས་མི་དང་ཚོན་བཏང་མི་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་བཟོ་རིག་པ་མཁས་ཤོས་ལེ་ཤ་སྡོད་སྡོདཔ་ཨིན་པས་ལགས། དེ་ལས་ལོག་ཤུལ་ལས་ཏེ་ཀུན་མཁྱེན་ཀློང་ཆེན་རབ་འབྱམས་དུས་རབས་14པ་འདི་ཅིག་དང་བུམ་ཐང་ཐར་པ་གླིང་སྨོ་ལགས། འདི་ནང་ཡང་འདི་སྒང་ལུ་བཞེངས་བཞེངསམ་གི་ང་བཅས་ཀྱིས་ད་རེས་མཇལ་ནི། དེ་ལས་འདི་དང་འདྲཝ་སྦེ་ད་དུས་རབས་15པ་འདི་ཅིག་ནང་འབད་བ་ཅིན་ད་རིག་འཛིན་ཆེན་པོ་གཏེར་སྟོན་པདྨ་གླིང་པ་འདི་གིས་ད་གཏམ་བཞེངས་འདུག་སྨོ། འདི་སྒང་ཡང་ང་བཅས་འབྲུག་རྒྱལ་ཁབ་ཀྱི་ད་ལག་རྩལ་འདི་བཟོ་རིག་པ་འདི་མཁས་མཆོག་ག་དེམ་ཅིག་འདི་ག་འདི་ནང་ཡང་མཇལ་ཚུགས་པས། དེ་ལས་ཤུགས་ཆེ་ཤོས་ཅིག་འདི་ད་དུས་རབས་16ད་ཞབས་དྲུང་ངག་དབང་རྣམ་རྒྱལ་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་དེ་ལས་རྫོང་གཞིས་ཁག་འདི་ཚུ་བཞེངས་ནི་འགོ་བཙུགས་ཞིནམ་ལས་དེ་ལས་གནམ་མེད་ས་མེད་དར་ཁྱབ་སོང་ནུག་ལགས། ཏེ་འདི་སྒང་ལུ་ཊེཀ་ནིག་ཟེར་སླབ་མས་ལགས། ད་ཚོན་བཏང་ཐངས་འདི་གནམ་མེད་ས་མེད་སྤུས་ཚད་ཅན་དང་ཨ་ནི་སྐམ་མདངས་ཟེར་ཡོད་པ་ལགས། ང་བཅས་ཀྱི་བཏང་ཐངས་ད་རེས་ལེམ་མདངས་ཟེར་ཅིག་ཡོད་ལགས། ཏེ་ང་བཅས་གྱང་རིས་བཟུམ་སྦེ་དུས་ཚོད་གནམ་མེད་ས་མེད་མེད་པ་ཅིན་ཏེ་ལེམ་མདངས་འདི་རྐྱབ་དགོ་ལགས། ཏེ་སྐམ་མདངས་ཟེར་མི་འདི་ལོ་ཐང་ཟེར་མི་འདི་ར་ཨ་ནི་ལུ་སླབ་པས་ལགས། དུས་ཚོད་མངམ་དུས་ཚོད་མངམ་སྦེ་ལེན་ཏེ། ཏེ་ཨ་ནི་ཐང་ཀ་འདི་ད་ལོ་ཡང་སྟོང་ཕྲག་སྦེ་སྡོད་ཚུགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་དང་ཕུ་གི་གྱང་རིས་འདི་ཚུ་ག་ར་སེ་གོལ་ལོག་སྟེ་ཨ་ནི་སྦེ་ཚོན་འདི་ཚུ་གྲུམ་འགྱོ་འགྱོ་ཨ་ནི་སྦེ་ཨིན་པས་ལགས། སྐམ་མདངས་རྐྱབ་རྐྱབ་འབད་བ་ཅིན་གྲུམ་འགྱོ་ཡི་ཟེར་མས་ལགས། ཁ་ཤས་ཨ་ནི་སྦེ་བཏབ་སྟེ་ཡར་སོང་རུང་ཁོ་ཁ་ཤས་ཀྱིས་ཕར་རྩ་ཡང་མཐོང་པས། ཁ་ཤས་ཀྱིས་རྩ་ཅིག་མེན་ན། ཏེ་ཚོན་གྱི་མདངས་ཡང་མཐོང་ཚུགས། ཨ་ནི་གནམ་མེད་ས་མེད་སྤུས་ཚད་ཅན་འདི་ཨ་ནི་བཟུམ་སྦེ། ཏེ་ད་རེས་ནངས་པ་གི་དུས་ལུ་ཨ་ཙི་ཙི་ད་ག་ར་མགྱོགས་པ་མགྱོགས་པ་འབད་དགོ་པའི་གི་དུས་ཚོད་གནས་སྟངས་ནང་ལུ་ལྷོད། དེ་ལས་དང་ཕུ་གི་ཨ་ནི་སྐམ་མདངས་ཀྱི་རིགས་འདི་ཚུ་འབད་མི་ཨ་ཙི་ཙི་དཀོན་སུ་ཅིག་འགྱོ་དེས་ཟེར་མནོ་སྦེ་སྦེ། གཞན་སྔོ་ལྗང་གི་འགྲེམས་སྟོན་ཟེར་བ་ག་ལས་ཨ་ཙི་མ་འདྲཝ་ཅིག་སྦེ་འབད་ནི་གི་འཆར་གཞི་བརྩམས་འོང་པ་ལགས། ད་རེས་ནཱ་ལུ་འགོ་དང་པ་འབད་ནི་འདི་གིས་ད་ང་བཅས་དང་ཕུ་གི་ལུགས་འདི་ཚར་གཅིག་བསྟན་དགོ་པས། དང་ཕུ་ག་ཡོད་མི་འདི་ལོག་སྟེ་ད་རི་ཝའིབ་འབད་འབད་འབད་ཚར་གཅིག་ལོག་ཨ་ནི་སྦེ་ང་གིས་འོང་ན་བསྐྱར་གསོ་འབད་འབད་ཚར་གཅིག་ཨ་ནི་སྦེ། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ད་རིས་ཨ་ནི་བཟུམ་སྦེ་ད་འགྲེམས་སྟོན་འབད་འབདཝ་གི་སྐབས་ལུ་ད་ང་བཅས་ར་གི་ནང་ན་རྒྱལ་ཁབ་ནང་ན་གི་མི་སེར་འདི་ཚུ་ཡང་ནཱ་ལུ་འོང་དོ་འོང་ལགས། ཕྱི་ལྟ་བཤལ་པ་འདི་ཚུ་ཡང་ནཱ་འོང་དོ་འོང་ལགས། ད་ཨ་ནི་འབདཝ་ད་ལུ་ད་པར་རིས་ལུ་བལྟ་སྟེ་གི་སྦེ་ཡིད་ཆེས་ཅིག་ག་དེ་སྦེ་བྱུང་པས་ག་ཁོང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་མའི་གི་ད་ང་བཅས་ར་མི་སྔོ་ལྗང་སྦེ་འགྲེམས་སྟོན་འབད་མི་འདི་ཏེ་དཀོན་སུ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འབདཝ་མས་ལགས། མི་འདི་ཚུ་གི་ཁ་ཐུག་ལས་ཡིད་ཆེས་ཅིག་ག་དེ་སྦེ་བསྐྱེད་དེ་ལགས། དང་ཞག་འགོ་བཙུགས་པའི་སྒང་ལས་རྒྱང་བསྒྲགས་ལས་འཛིན་གྱི་གནས་ཚུལ་སྦེ་བསྟན་འབད་ཞིནམ་ལས་དེ་ལས་མི་ཧ་ལམ་གྱིས་ཏེ་ནཱ་གི་སྐོར་ལས་བཤད་པས་པ་ལགས། ཏེ་ནང་འཁོད་ཀྱི་ཏེ་འབྲེལ་བ་ཡོད་པའི་གི་མང་ཤོས་ཅིག་དེ་བཟུམ་གྱི་སྤྲོ་བ་ཡོད་མི་འབྲེལ་བ་ཡོད་མི་དེ་ཚུ་ལེ་ཤ་ཅིག་ར་བྱོན་ཡི་ལགས། ད་རུང་དེ་ཚུ་གིས་གནམ་མེད་ས་མེད་ད་ག་ཅི་སྨོ་ལགས། ཡིད་ཆེས་ངེས་རང་གི་ཚིག་དེ་ཚུ་བརྗོད་སྦེ་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཏེ་ཨ་ནི་བཟུམ་སྦེ་འབད་མི་ལེ་ཤ་ར་དགོ་པས་ཟེར་ཨ་ནི་སྦེ་བསྟོད་པ་རྐྱབ་གནང་འབདཝ་ད་ལུ་ཏེ་རང་ཡང་ལོག་ཤུལ་ལས་ལོག་སྟེ་ར་དེ་བ་དྲག་འབད་ནི་གི་བློ་སྟོབས་ཡང་གནམ་མེད་ས་མེད་ཏེ་བསྐྱེད་དེ་འོང་ཡི་ཟེར་ཞུ་ནི། ད་སྤྱིར་བཏང་གི་ཕྱི་རྒྱལ་གྱི་སྐུ་མགྲོན་དེ་ཚུ་ཡང་ནཱ་བྱོན་འབདཝ་ད་ལུ་ཁོང་དེ་གནམ་མེད་ས་མེད་ངལ་རངས་པས་ལགས། ད་མ་པ་འགྲེམས་སྟོན་ཁང་སྦེ་ཨ་ནི་སྦེ་ད་སྟོན་ཐངས་ག་དེ་སྨོ་ལགས། པི་རེ་ཛེནཊ་འབད་ཐངས་འདི་དེ་སྦེ་འདི་ད་ལྟོ་འབྲུག་རྒྱལ་ཁབ་ནང་མེད་པ་ལགས། མང་ཆེ་ཤོས་ཅིག་ག་ཅི་སྨོ་ད་ལག་བཟོ་ཚོང་ཁང་སྦེ་སྦེ་ཨ་ནི་སྦེ་ཐང་ཀ་འདི་ཚུ་དེ་སྦེ་བཞགཔ་མས། ད་ཐང་ཀ་རེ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 ་གི་ཁོ་ར་གི་བྱུང་རབས་སྦེ་ཁོ་ར་གི་བཤད་པ་རྐྱབ་སྟེ་ཁོ་ར་གི་ད་ རྒྱུ་ཆ་ག་ཅི་འབད་ཡི་ག་དེ་ཚུ་ཨ་ནེ་སྦེ་ཏན་ཏན་མེད་པ་ལགས། ཨ་ནེ་སྦེ་ནཱ་ལུ་ད་ཨ་ནེ་སྦེ་བཟོ་བཞག་ནི་དེ་གིས་ཁོང་ནང་ན་འཛུལ་ཅི་ར་ད་གནམ་མེད་ས་མེད་སྐད་ཤོར་འགྱོཝ་མས་ལགས། ཝའོ་ཝའོ་ཟེར། ཨ་ནི་ཅིག་ཞུ་དགོ་པས། འཕྲོ་མཐུད་དེ་ཁྱད་པར་ཅིག་ག་དེ་སྦེ་འདུག་ལགས། ད་འདི་ཨ་རྟག་བཟུམ་ཅིག་འབད་བ་ཅིན་ད་ལྟོ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་ཏེ་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འབད་རུང་ར་ཏེ་ད་ལྟོ་ལག་བཟོ་ཚོང་ཁང་ནང་ལས་ཕར་ཆུང་ཀུ་རེ་བྲིས། དེ་ལས་ཏེ་ཡང་ཚོང་ཁང་ཆུང་ཀུ་རེ་བཙུགས་སྦེ་ཨ་ནེ་སྦེ་བྲིས་སྡོད་མི་དང་ད་རེས་ཨ་ནི་བཟུམ་སྦེ་འགྲེམས་སྟོན་འབད་མི་གི་ནང་ལུ་ཁྱད་པར་ཅིག་ག་དེ་སྦེ་འདུག་ལགས། སྤྱིར་བཏང་ད་ང་བཅས་ར་འབྲུག་པའི་གི་ད་ནཱ་ལས་ཕར་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་འབད་རུང་ཨ་ནི་བཟུམ་འགྲེམས་སྟོན་རེ་འབད་ཚུགས་པ་ཅིན་ཁེ་ཕན་ཅིག་ག་ཅི་འདུག་ག། ཨ་ནི་ཅིག་གསུང་གནང་། ད་ཁེ་ཕན་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་ཁག་གསུམ་བཞི་དེ་ཅིག་སྦེ་ཞུ་དགོ་ནི་མས། ད་ཁེ་ཕན་དང་པ་འདི་ད་ཅི་ཞུ་དོ་བཟུམ་སྦེ་དཔེར་ན་ང་ལུ་ཆ་བཞག་པ་ཅིན་ད་ང་ད་ལྟོ་ཚུན་ཚོད་ལག་ཤེས་པ་ཅིག་སྦེ་ལུས་སོ་ནུག་པ་ལགས། བཟོ་རིག་པ་ཅིག་སྦེ་སྤྱིར་བཏང་ད་དཔེར་ན་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ནཱ་གིས་ཁོག་ནག་ཅིག་འབད་ང་གིས་བཏང་སྟེ་ཕུལ། ནཱ་གིས་ཅིག་འབད་དེ་ལས་འདི་ག་གསུངས་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་སྔོན་མ་ར་སླབ་བྱ་རྐྱབ་བྱ་དེ་ཡོད་པ་ལགས། ད་ཁྱོད་ལཱ་གཞན་དང་མི་འདྲ་ཟེར། ཁྱོད་རྒྱལ་པོ་གི་སྐུ་རྟེན་གསུང་རྟེན་བཞེངས་མི་ཨིན། ཏེ་སྦྱིན་བདག་ཟེར་མི་ཅིག་འོང་ཟེར། སྦྱིན་བདག་འདི་བསམ་པ་མ་རྫོགས་པ་ཅིན་ཏེ་རབ་གནས་ཡང་མི་ཐོན་སྨ་རེ་ཟེར། ཏེ་ཁོང་བསམ་པ་རྫོགས་ར་རྫོགས་དགོ་སྨོ་ལགས། ད་ད་རེས་འབད་བ་སྒང་ལས་ཨ་ནི་བཟུམ་སྦེ་ལཱ་འབད་དེ་འབད་བ་ཅིན་ཏེ་ག་ཅི་སྨོ་ཀྲེཕ་མེན་ཤིབ་ཟེར་སླབ་མས་པ་ལགས། ཨ་ནེམ་ཅིག་ནང་ཨིན་པས་པ་ལགས། ད་ཨར་ཊིསཊ་གི་མིང་ཐོབ་དགོ་པ་སྒྱུ་རྩལ་མཁན་སྦེ་མིང་ཐོབ་དགོ་པ་ཅིན་ཏེ་ངོ་རྐྱང་སྦེ་བསྟེན་དགོ་ཟེར། ངོ་རྐྱང་སྦེ་བསྟེན་མི་སྒང་ལས་ཏེ་རང་གི་རིག་པ་བཙུགས་ཏེ་འབད་བའི་གི་ཨིན་པས་པ། ཨ་ནི་གི་མིང་ཐོབ་ནི་གི་ཁེ་ཕན་ཅིག་ཡོད། ད་ཁེ་ཕན་གཉིས་པ་འདི་ད་འདི་བཙོང་དགོ་དེ་འབད་རུང་རིན་གོང་སྨོ་ལགས། རིན་གོང་ཡང་སྦོམ་ཐོབ་པས། ཏེ་གཞན་མི་ཅིག་ལུ་སེ་ར་སྦེ་ག་ཅི་ལོ་ཨ་ནེ་སྦེ་ཕར་ད་ཕུལ་ཏེ་འབད་རུང་འདི་ངོ་ཨིན་མི་ཅིག། འདི་གི་ཅ་ལ་འདི། ཏེ་དཔེར་ན་ཕྱི་རྒྱལ་ལས་འོང་མི་རྒནམ་འདི་ཚུ་འབད་རུང་ནཱ་འོང་མི་སྒང་ལས་ཏེ་ཁོང་གནམ་མེད་ས་མེད་ཡིད་ཆེས་བསྐྱེད་དེ་ཉོ་བ་མས་ལགས། ག་ཅི་སྨོ་ཟེར་བ་ཅིན་ད་ཨར་ཊིསཊ་གི་སོ་ལོ་ཨེག་ཟི་བི་ཤཱན་ཟེར་བ་སྒང་ལས་གནམ་མེད་ས་མེད་ཁོང་འདི་ཨ་ནི་སྤྲོ་བ་ཐེབས་སྦེ་ཨ་ནི་བརྩི་མཐོང་མ་འདྲཝ་ཅིག་བསྐྱེད་ནི་འདུག་པ་ལགས། སྤྱིར་བཏང་ཨ་ནི་ལག་བཟོ་ཚོང་ཁང་ནང་ཨ་ནི་བཟུམ་འབད་བ་སྒང་ལས་ཏེ་ཅ་ལ་ག་དེམ་ཅིག་ལེགས་ཤོམ་བཏང་བཞག་རུང་ཏེ་ང་བཅས་གོ་ལ་རེ་བརྩིགས་བཞག་དོ་བཟུམ་སྦེ་ཨ་ནི་སྦེ་བཞག་པའི་སྒང་ལས་གནམ་མེད་ས་མེད་ཅིག་འདི་ལུ་ཨ་ནི་ཝེ་ལུ་དང་བརྩི་མཐོང་ག་ནི་ཡང་མི་མཐོང་པས། ཨ་ནི་བཟུམ་འབད་བ་སྒང་ལས་རོགས་ཁོ་འདི་སྐྱེ་མི་ངོ་མ་འབད་བ་སྒང་ལས་ངོ་མ་ཁོ་འདི་སྐྱེ་མི་ཡོད་པ་ཅིན་འདི་ད་ཨིན་ཅི་མིན་ཅི་ཁོང་ཐུགས་མཉེས་ར་མཉེས་པས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་ཏེ་ད་མ་འོངས་པ་ནཱ་ལས་ཡར་ད་འོང་མི་གི་ཏེ་ང་བཅས་བཟོ་རིག་པ་འདི་ཚུ་ལས་ཁོང་ལུ་སེམས་ཤུགས་དང་བློ་སྟོབས་འོང་སྐྱེ་བཅུག་ནི་གི་ཏེ་ཁེ་ཕན་འདི་ད་ལེ་ཤ་ར་མཐོང་མས་ཟེར་ཞུ་ནི། ལགས་སོ། ད་ད་རིས་ནཱ་ཏེ་པར་རིས་ཀྱི་འགྲེམས་སྟོན་འབད་ས་ནང་ལུ་ཅིག་ཁོང་གི་ཁ་ཐུག་ལུ་ད་ང་བཅས་ར་ཁྱད་ཆོས་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་འདི་ཚུ་ཏེ་ཁོང་འདི་ལག་ལེན་འཐབ་སྟེ་གི་སྦེ་ཏེ་དེ་སྦེ་ཟེརཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་བཞིན་གྱི་ཚོན་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ཐོབ་ཚུགས་མ་ཚུགས་འདི་ཚུ་ཏེ་ལེན་པའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་འདི་ཚུ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་ད་ང་བཅས་ར་རང་བཞིན་གྱི་ཚོན་འདི་ཚུ་གི་སྐོར་ལས་ཅིག་ལགས། ཏེ་ས་ལས་བརྟེན་པའི་གི་ཚོན་དེ་ལས་ཤིང་དང་རྡོ་ལས་བརྟེན་པའི་གི་ཚོན་དང་རང་བཞིན་གྱི་ཚོན་འདི་ཚུ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཅིག་ད་དང་པ་ར་ག་དེ་སྦེ་ལག་ལེན་འཐབ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་འབྲུག་རྒྱལ་ཁབ་འདི་སྨོ་ལགས། ད་རང་བཞིན་གྱི་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་འབད་ནི་དེ་གིས་ད་ས་ཡི་གཏེར་ས་ཚོན་རྩ་བའི་ཁ་དོག་བཞི་ཟེར་ཡོད་ལགས། ད་ག་ཅི་སྨོ་དང་པ་ར་དམརཔོ་སེརཔོ་དེ་ལས་གནགཔོ་དེ་ལས་དཀརཔོ་ཨ་ནེམ་ཅིག་བཞི་ཨིན་ལགས། ཨ་ནཱ་ལས་བརྒལ་ཏེ་འགྱོ་བའི་སྒང་ལས་དེ་ལས་ཁ་དོག་32འགྱོ་ནི་ཨིན་ལགས། ད་རང་གིས་ར་བདུད་རྩི་ར་བསྟེན་བརྩོན་ཤུགས་ར་བསྐྱེད་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་དེ་གིས་ད་ས་ལས་བརྟེན་པའི་གི་ས་ཚོན། ཏེ་ཤིང་ལས་བརྟེན་པའི་གི་ཤིང་ནགས་ཀྱི་ཨ་ནི་ཚོན། འཇམ་ཏོང་ཏོ་སྦེ་ཐོབ་ནི་ཨིན་མི་འདི་ཏེ་ང་བཅས་ཀྱི་ས་ཚོན་འདི། ཤིང་ལས་ཡང་བརྟེན་པའི་ཤིང་འདི་མང་ཤོས་ཅིག་ད་ག་ཅི་སྨོ་ང་བཅས་ར་གི་སྒོ་དང་སྐུདཔ་འདི་ཚུ་ལུ་ཚོས་རྐྱབ་མས་པ། ཏེ་ཨ་ནི་ས་ཚོན་འདི་ཏེ་དང་ཕུ་འབད་བ་ཅིན་ད་ག་ཅི་སྨོ་ཐང་ཀ་འདི་ཚུ་བཏང་ནི་འབད་བ་ཅིན་ད་ཡར་བོད་ལས་དང་རྒྱ་ནག་ལས་རྡོ་ཚོན་འདི་ཚུ་བཏོན་སྦེ་ཐང་ཀ་འདི་རྡོ་ཚོན་གྱིས་བཞེངས། དེ་ལས་ཕྱི་ཁ་ལས་ཀྱི་ཁྱིམ་གྱི་ད་གཙུག་ལག་ཁང་བཟུམ་ཅིག་འབད་བ་ཅིན་ཕྱི་ཁ་གི་ཤིང་ཚོན་ཟེར་སླབ་འོང་པ་ལགས། ཕྱི་ཁ་ལས་འདི་ཚུ་འདི་ས་ཚོན་བཏངམ་མས་ལགས། འདི་མ་པ་ཅིག་གོང་ཁེ་ང་བཅས་ནང་ལུ་ཐོན་ནི་འདི་གིས། དེ་འབདཝ་ད་དོན་དག་ཅིག་འདི་འདི་ག་ཅི་སྨོ་ད་ཝེ་དར་པུ་རུཕ་ཟེར་སླབ་མི་མེན་ན་ལགས། འདི་ཁོ་ར་གི་རང་བཞིན་གྱི་གཏེར་ཅིག་འབད་ནི་འདི་གིས་ ཏེ་རང་བཞིན་གྱིས་མདོག་ཅིག་འབད་ནི་དེ་གིས་ཉིནམ་ག་དེམ་ཅིག་ཉིནམ་ནང་བཏོན་བཞག་རུང་ད་གནམ་གཤིས་ཀྱི་འགྱུར་བ་ག་བཟུམ་འགྱོ་རུང་ཁོ་ལུ་འགྱུར་ནི་ཟེར་མེད་པ་ལགས། གནམ་གཤིས་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་ཁོ་ལུ་རྐྱེན་ཕོག་ནི་ཅིག་ག་ནི་ཡང་མེད། རྐྱེན་ཕོག་ནི་མེད་ལགས། ད་ཨ་ནི་འབད་ནི་དེ་གིས་ཏེ་ཕྱི་ཁར་བཏང་མི་འདི་འདི་ཨིན་མས་ལགས། འདི་ག་དེ་སྦེ་ལག་ལེན་འཐབ་སྨོ་ཟེར་ནཱ་གིས་གསུངས་གནང་སྟེ། འདི་ད་འཇམ་ཏོང་ཏོ་ཅིག་འདི་མེན་ལགས། ཅིག་ཨ་ནི་ས་ཚོན་གྱིས་སྦེ་ཐང་ཀ་བཞེངས་མི་དཀོན་སུ་ཅིག་ཨིན་མི་འདི་ཅིག་འདི་ལས་མེན་ན་ཟེར་མནོཝ་མས་ལགས། ད་ཕྱི་ཁ་གི་ཁྱིམ་ཚོན་བཏང་སྟེ་འབད་བ་ཅིན་ཕར་ལས་འཇོམས་འབག་པ་ཅིན་ད་ཁྲོམ་ཁ་ལས་ཡང་ཐོབ་པ་ཏེ་སྨོ་ལགས། ཁྲོམ་ཁ་ལས་ཐོབ་མི་གི་ས་ཚོན་འདི་ཚུ་གིས་ཐང་ཀ་ནང་མི་བཏུབ་ལགས། དེ་འདི་ཨ་ནི་སྦེ་ད་ཆུ་ནང་སྦང་བཏབ་ཅིན་དེ་སྦེ་འགྱོ་ཅིན་ལ་སེ་རྐྱབ་ཅིན་བཏང་བཏུབ། ཐང་ཀ་ནང་འབདཝ་ད་གནམ་མེད་ས་མེད་བཙག་དགོ་ལགས། ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་ག་དེ་སྦེ་ལག་ལེན་འཐབ་སྨོ་ཟེར་སྨོ་ལགས། ཅིག་དེ་ལས་ཅིག་ད་ཅི་ནཱ་གསུངས་མི་གི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གིས་ད་རེས་ས་ཚོན་འབད་བ་ཅིན་ཚོས་གཞི་བཞི་ལས་བརྒལ་ཐོབ་མི་ཚུགས། དེ་འབདཝ་ད་ལུ་ད་རེས་པར་རིས་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ཚོན་གྱི་ད་ཚོས་གཞི་འདི་ག་ར་ཚང་དགོ་པས། འབདཝ་ད་ལུ་ག་དེ་སྦེ་བཟོཝ་སྨོ་ལགས་འདི་ཚུ། ལགས་སོ་ལགས། ད་ཅི་དེ་ཡང་ཅིག་ཁར་ཞུ་དགོ་ནི་མས། ད་ཅི་གོང་ལུ་ཞུ་དོ་བཟུམ་སྦེ་གནམ་ལོ་2017ལས་ར་འཆར་གཞི་བརྩམས་སྦེ་སྦེ་ཏེ་ང་དང་ངེའི་མཉམ་རོགས་ང་བཅས་གསུམ་དེ་ཅིག་འགྱོ་སྦེ་སྦེ་འབྲུག་རྒྱལ་ཁབ་མཐའ་དབུས་མེད་པར་བཤལ་སོང་ཡི་ལགས། ཨ་ནི་ཚོན་འཚོལ་བ་ལགས། ཨ་ནི་འབདཝ་སྒང་ལས་ཚོན་མང་ཤོས་ཅིག་རོགས་སེརཔོ་དང་དམརཔོ་འདི་མོང་སྒར་རྫོང་ཁག་ནང་ལས་ཐོབ་ཅི་ལགས། ཏེ་ཨ་ནི་དཀརཔོ་འདི་གནམ་མེད་ས་མེད་ལཱ་ཁག་འདུག་ལགས། དཀརཔོ་ཐོབ་ནི་འདི། ད་དཀརཔོ་འདི་ང་བཅས་ཕར་བཀྲ་ཤིས་སྒང་ས་སྟེང་ལས་ཏེ་ཐོབ་ཅི་ཟེར་ཞུ་ནི། དེ་ལས་གནགཔོ་འདི་པདྨ་དགའ་ཚལ་རྫོང་ཁག་ནང་ལས་ཐོབ་ཅི། ཨ་ནི་འདི་ནཱ་ལས་ཕར་ལས་བསྡུ་འབག་འོང་ཞིནམ་ད་ནཱ་ཚར་ཅིག་ང་བཅས་མོ་བཏབ་སྦེ་བཟོ་ད་བཏུབ་པས་མནོ་བ་ཅིན་དེ་ལས་ཕར་གཡུས་ཁ་གི་ད་མི་ངོ་ཤེསཔ་འབྲེལ་བ་བཟོ་བཞག་ཡོད་པ་ལགས། ཁོང་ལུ་སླབ་སྦེ་སྐད་བཏང་ཟེར་སླབ་སྦེ། ཁོང་གིས་ཕར་ལས་ཚུར་བསྐྱལ་ཞིནམ་ལས་དེ་ལས་ཨ་ནི་དང་པ་ར་ཚོན་བཙག་ནི་གི་སྐོར་ལས་ཞུ་དགོ་པས་ལགས། བཙགཔ་ད་ལུ་ད་བཙག་ཐངས་ལྷམ་པ་མ་རོགས་ལེ་ཤ་འདུག་ལགས། རོགས་དང་པོ་གི་ཡང་ལ་ལུ་གིས་ཏེ་རྒྱ་ཚ་གུ་སྦེ་བཙག་ད། ཏེ་ལ་ལུ་གིས་ཨ་ནི་རས་གུ་སྦེ། དེ་འབདཝ་ད་ག་དེ་སྦེ་བཙག་རུང་གནམ་མེད་ས་མེད་འདི་ལཱ་ཁག་འདུག་ལགས། ཚོན་འདི་སོ་སོ་སྦེ་བཏོན་ཚུགས། ག་ཅི་སྨོ་ཟེར་བ་ཅིན་ས་འབད་ནི་འདི་གིས་འདི་ནང་ལུ་བྱེམ་རག་རོག་རྡོ་རོག་འདི་ཚུ་འོང་མས་པ་ལགས། ཨ་ནི་ཡོད་པ་ཅིན་ཚོན་བཏང་མི་བཏུབ་ལགས། ཏེ་ད་ང་བཅས་ཀྱིས་སྔོན་མ་ལས་འདི་བཙག་ཐངས་ཨ་ནི་གི་མེ་ཐོཌ་ཟེར་མས་སྨོ་ལགས། ཨ་ནི་འདི་སྔོན་མ་ལས་ལག་ལེན་འདི་འཐབ་དོ་མས། འཐབ་ནི་འདི་ད་ག་དེ་སྦེ་བཙག་ཡི་ལགས་པ་ཅིན་ང་བཅས་ཀྱིས་ད་ཚོན་ནང་ལུ་ཆུ་ཡོདཔ་ཅིག་བརྒྱ་ཆ་70དེ་ཅིག་སླ་བསྲེ་རྐྱབ་སྦེ་ལྕགས་ཀ་རྡོབ་ཅིག་ནང་ལུ་བླུགས་སྦེ་སྦེ་སླ་བསྲེ་རྐྱབ་སྦེ། དེ་ལས་ག་ཅི་ལོ་རྡོ་རོ་འདི་ཚུ་མར་ཤ་མ་ནང་སྡོད་མས་པ་ལགས། དེ་ལས་ཚོན་ཁོ་ར་ཨ་ནི་དཔེར་ན་ད་ཇུས་བཟུམ་སྦེ་ཚོན་དམརཔོ་འབད་བ་ཅིན་ཆུ་དམརཔོ་སྦེ་རྐྱངམ་ཅིག་མཐོང་ལགས། ཨ་ནི་འདི་སོ་སོ་ཧེ་ཆུ་ནང་ལུ་བླུགས། དེ་ལས་ཨ་ནི་རིམ་པ་བཞི་དེ་ཅིག་འགྱོ་དགོ་ལགས། དེ་ལས་ཨ་ཕི་ནང་ལས་ད་རུང་ཕར་ད་བླུག་དགོ། ད་རུང་ཤ་མ་ནང་ལུ་ཨ་ནི་ཆུང་ཀུ་ཆུང་ཀུ་འདི་ཚུ་སྡོད་འོང་པ་ལགས། དེ་ལས་ཚར་བཞི་ལྔ་དེ་ཅིག་འགྱོ་བའི་སྒང་ལས་དེ་ལས་ཆུ་འདི་ཚུ་ག་ར་གཅིག་ཁར་བསྡོམས་བཞག་སྦེ་སྦེ། དེ་ལས་ཉུང་ཤོས་ཟླཝ་བཞི་ལྔ་དེ་ཅིག་སྒུག་སྡོད་དགོ་ལགས། དེ་ལས་ཏེ་ཚོན་དང་ཆུ་གཉིས་ཏེ་ཚོན་འདི་མར་ཤ་མ་མ་ཆགས་ཚུན་ཚོད་ཏེ་སྒུག་སྡོད་དགོ་པས་ལགས། ཐབས་ཤེས་ར་མིན་འདུག། དེ་ལས་ཚོན་ག་ར་མར་ཤ་མ་ཆགས་ཚར་ཞིནམ་ལས་ལེགས་ཤོམ་སྦེ་ཁོ་ར་གཉིས་སོ་སོ་དབྱེ་ཚར་ཞིནམ་ལས་དེ་ལས་ཆུ་འདི་འདྲེས་གེ་བླུགས་བཀོ་ཞིནམ་ལས་དེ་ལས་ཨ་ནི་ཚོན་འདི་ད་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་བཏང་མི་སྒང་ལས་ཐལ་མོ་ཅིག་ནང་ར་འགྱོ་བཏུབ་ལགས། ས་ཚོན་འདི་བཙག་ཐངས་ཀྱི་ཨ་ནི་སྦེ་མེན་ན། དེ་ལས་ནཱ་གིས་གསུངས་མི་མས། ད་ཁ་དོག་གནམ་མེད་ས་མེད་ལེ་ཤ་འདུག། ད་ག་དེ་སྦེ་བཟོཝ་སྨོ་ཟེར། ཏེ་ཚོན་སྦྱོར་ཐངས་ཡོད་ལགས། དཔེར་ན་ད་ང་ཁ་དོག་ལི་ཁྲི་བཟུམ་ཅིག་བཟོ་དགོ་པ་ཅིན་ད་དམརཔོ་དང་སེརཔོ་འདི་ཨ་ཕི་དེ་ར་ཨིན་སྨོ་ལགས། ཁོང་གཉིས་སླ་བསྲེ་རྐྱབ་ཅིན་ཏེ་ལི་ཁྲི་ཐོན། དེ་ལས་ང་ད་སྤྱང་ཁ་ལྗང་ཁུ་འདི་བཟོ་དགོ་པས་སླབ་པ་ཅིན་ཏེ་ས་ནག་ཟེར་མ་པ་ཁོ་ར་མཐིང་ཨིན་ད། ཏེ་ཨ་ནི་དང་སེརཔོ་གཉིས་སླ་བསྲེ་རྐྱབ་ཅིན་ལྗང་ཁ་ཐོན་འོང་ལགས། དེ་ལས་ཨ་ནེམ་ཅིག་ཚང་ཞིནམ་ལས་ཏེ་ཨ་ནཱ་ལས་ཏེ་ཁ་དོག་ག་དེམ་ཅིག་དགོཔ་ཅིག་ཏེ་རང་གིས་བཟོ་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་ལགས། ད་ཨ་ནི་ཞུ་དགོ་པས་ལགས། ད་ད་རིས་དེང་སང་གི་འདི་ལུ་བལྟ་བ་ཅིན་ང་བཅས་ར་གི་ཚོན་འདི་ཚུ་འདི་ཏེ་རྫས་སྦྱོར་ག་ཅི་ཡང་འབད་མ་དགོ་པར་ག་ཅི་ཐོག་ཏེ་དགོཔ་ཅིག་འདི་ནང་ལས་ཐོན་མི་མས། ད་རིས་ང་བཅས་ར་གི་ས་ཡི་ཚོན་ནང་ལུ་བཟུམ་ཅིག་འབད་བ་ཅིན་ད་ད་རིས་ཚོས་གཞི་བཞི་གུ་གཞི་བཞག་སྟེ་གི་སྦེ་དེ་ལས་ག་ཅི་ར་འདི་ནང་ལུ་བརྟེན་ཏེ་གི་སྦེ་དེ་ལས་བརྟེན་ཏེ་གི་སྦེ་ཏེ་བཟོ་ཚུགསཔ་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ནཱ་གི་རིག་རྩལ་དང་སྒྱུ་རྩལ་ངོ་མ་འདི་ཨ་ནི་བཟུམ་གྱི་ས་གོ་ནང་ལུ་བརྟེན་ཏེ་གི་སྦེ་མཛདཔ་ཨིན་མས་ཟེར་ང་བཅས་ཀྱིས་ད་རིས་དེ་སྦེ་ཤེསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁྱད་པར་ཅིག་ཞུ་དགོ་པས་ལགས། ད་ས་ཡི་ལས་བརྟེན་ཏེ་གི་སྦེ་ཚོན་ད་ང་བཅས་ར་རང་བཞིན་གྱི་ཚོན་འདི་གིས་ད་དུས་ཚོད་འབད་བ་ཅིན་ཁོ་ག་དེ་སྦེ་སྡོད་ཚུགས་ག། ད་རིས་ནངས་པ་གི་ང་བཅས་ར་ཐོན་མི་གི་ཚོན་འདི་ཚུ་བཏང་པ་ཅིན་ཁྱད་པར་འདི་ཚུ་ག་དེ་སྦེ་ཆགས་འོང་ག། ཨ་ནི་ཅིག་ལགས། ཏེ་ནཱ་གི་དྲི་བ་ཅོག་གཅིག་སྦེ་ད་ཕྱི་རྒྱལ་གྱི་སྐུ་མགྲོན་རྒནམ་འདི་ཚུ་གིས་དྲི་མས་ལགས། ཏེ་ད་ད་རིས་ནངས་པ་གི་ཚོན་འབད་བ་ཅིན་རང་གི་མིག་གིས་མཐོང་ས་ཨིན་ལགས། རྫོང་གཞིས་ཁག་གི་སྒོ་ར་ཁ་ལས་ཕར་ཡོད། ཏེ་ལོ་བཅུ་ཐམ་བཅུ་གཅིག་དེ་འགྱོ་བའི་སྒང་ལས་ཏེ་ཧ་ལམ་ཅིག་ག་ར་ཡལ་ཡར་ལགས། ཏེ་ཨ་ནི་ས་ཚོན་གྱི་བཏང་སྟངས་ཀྱི་ཐང་ཀ་འདི་ཚུ་ད་རེས་ནངས་པ་ཡང་མཇལ་ནི་ཡོད་པ་ལགས། ང་བཅས་ཀྱི་དང་པོ་གི་བཏང་སྟངས་འདི་ཚུ་ད་ག་ཅི་སྨོ་ལོ་400 500 འགྱོ་འགྱོཝ་འདི་ཚུ་ད་ཨ་ནི་འདི་ཚུ་ལུ་བལྟ་འབད་བ་ཅིན་ད་འདི་གིས་ལོ་སྟོང་ཕྲག་ཡང་མཐུད་ཟེར་མི་འདི་རང་གིས་སླབ་ཚུགས་པས་ལགས། ཏེ་ད་རེས་ནངས་པ་གི་ཐོན་མི་གི་ཚོན་འདི་ཚུ་འདི་ད་ཕྲང་སྟེ་ར་ཞུ་དགོ། གྱང་རིས་བཞེངས་འདི་གིས་ད་ལོ་40 ཡང་མ་སོང་ལགས། ཨ་ནི་ཚོན་ལག་ལེན་འཐབ་ནི་འགོ་བཙུགས་པས། ད་ནང་ན་འབད་ཞིནམ་ལས་ཕྱི་ཁ་གི་ཆརཔ་དང་ཉིམ་ལ་སོགས་པ་འདི་ཚུ་གིས་ནང་ན་གནམ་མེད་ས་མེད་ཅིག་སྐྱོན་པ་མེད་ནི་འདི་གིས་འདི་འགྱུར་བ་ག་དེ་སྦེ་འགྱོ་དོ་ག་འདི་ཐད་རི་བ་རི་སྦེ་ཞུ་མི་ཚུགས་པས། ཏེ་ཨ་ཙི་ཙི་ད་ཁོ་བཟུམ་ཅིག་ར་འདི་སྡོད་མི་ཚུགས་པས། རང་བཞིན་བཟུམ་ཅིག་ར་འདི། ད་ཨིན་རུང་ད་རེས་ནངས་པ་གི་ཚོན་གྱིས་ལོ་100 འདི་མཐུད་འོང་མེན་ན་ཟེར་ང་ར་གི་རེ་བ་ཅིག་ཨིན་ལགས། ཏེ་ང་བཅས་ར་གི་རང་བཞིན་གྱི་ས་ཚོན་འབད་བ་ཅིན་ཏེ་ལོ་སྟོང་ཕྲག་མཐུད་ཟེར་མི་འདི་ང་གིས་ནཱ་ལས་ཁས་ལེན་འབད་ཚུགས་ཟེར། ད་ལྟོ་གི་ནང་ལུ་འདི་ང་བཅས་ཀྱི་ལོ་རྒྱུས་ཅིག་ཏེ་ཁོ་ད་རེས་ཏེ་ང་བཅས་ར་སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་འགྲེམས་སྟོན་འདི་ཚུ་སྔོ་ལྗང་གི་ཐོག་ལས་སྦེ་འབད་ད་འབད་ཚུགས་མི་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཏེ་གིས་སྦེ་ཏེ་ད་རེས་ཀྱི་གནས་སྟངས་ནང་ལུ་ལྷོད་ཅི་ག་འདི་ཚུ་གི་སྐོར་ལས་ང་བཅས་ཀྱིས་ལོ་རྒྱུས་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། པར་རིས་འབྲི་ནི་གི་འབད་རུང་འདྲ་ལྷ་བྲིསཔ་གི་འདི་ནང་ལུ་འབད་རུང་འདྲ་ཏེ་ཆུང་ཀུ་སྒང་ལས་ར་འདི་ནང་ལུ་ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་ཡོད་དེ་ག། དེ་ལས་ཚུར་ཏེ་འདི་ནང་ལུ་སྦྱོང་བརྡར་འདི་ཚུ་ག་དེ་ར་འབད་ག། དེ་ལས་ཉམས་མྱོང་འདི་ཚུ་ག་དེ་ལས་ར་ཐོབ་ཅི་ག། འདི་ཚུ་གི་ལོ་རྒྱུས་ཅིག། ཨིནསི་པ་རེ་ཤཱན་ཟེར་སླབ་ནི་པ་སྨོ་ལགས། ག་གིས་འདི་ལུ་ག་དེ་སྦེ་ཨིནསི་པ་ཡར་འབད་ཟེར་གནམ་མེད་ས་མེད་དྲི་བ་འདི་ར་ཨིན་ལགས། ཏེ་ད་མ་པ་ཆུང་ཀུ་སྒང་ལས་ར་ང་ར་སྐྱེས་ས་སྦོམ་ས་ག་ཅི་སྨོ་ད་དགོན་པ་ཅིག་ནང་སྦེ་ཏེ་ཆུང་ཀུ་སྒང་ལས་ར་ནང་པ་གི་ཡོན་ཏན་ཨ་ཙི་ཙི་ལྷབ་ནི་གི་གོ་སྐབས་ཅིག་ཐོབ། ད་བཟོ་རིག་13ཡོད་ཟེར་མི་ཅིག་དེ་ལས་གོ་ཡི་ལགས། ནཱ་བཟོ་རིག་13ནང་ལུ་ལོ་16སྦེ་སྡོད་པའི་སྐབས་ནཱ་འཛུལ་ཞུགས་འབད་འབདཝ་ཨིན་ལགས། དེ་ལས་ནཱ་ལུ་ད་ཆོས་ཚན་ག་ཅི་སྨོ་མ་འདྲཝ་ལེ་ཤ་འདུག་ལགས། བཟོ་རིག་ལྷབ་པ་མ་འདྲཝ་13ཨིན་མས་ལགས་ནཱ་ལུ། ད་མེན་པ་ད་ལུ་ང་གིས་ནཱ་ལུ་ད་ལྷ་བྲིས་ཀྱི་ནང་ལུ་ཏེ་སྦྱོང་བརྡར་འབད་དེ་གིས་སྦེ་ལོ་6ནང་ལུ་ལེགས་ཤོམ་སྦེ་སྦྱོང་བརྡར་འབད་འབད་མཐར་འཁྱོལ་ཞིནམ་ལས་དེ་ལས་ད་ལཱ་གི་ཉམས་མྱོང་འདི་ནཱ་ལས་མཇུག་བསྡུ་ཅི། ཏེ་བཟོ་རིག་པའི་གི་གྲལ་ཁར་མི་ཚུད་པས་པ་ལགས། ད་ག་ཅི་སྨོ་ཡང་ཅིན་སློབ་དཔོན་མཁས་པ་ཅིག་དང་གཅིག་ཁར་མི་གཞན་མི་དང་གཅིག་ཁར་ད་རུང་ཁོང་དང་འཐབ་རིག་རྩལ་སྦྱང་སྟེ་གིས་ཏེ་ལཱ་གི་ཉམས་མྱོང་ཐོབ་དགོ་པས་ལགས། ང་ར་གིས་ད་ག་ཅི་སླབ་འོང་ག་ད་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་ར་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་གིས་ཡར་རྡོ་ཆུ་ལ་གི་ད་འབྲུག་དབང་རྒྱལ་གྱི་ལྷ་ཁང་འདི་བཞེངས་ནི་འགོ་བཙུགས་སྦེ་སྦེ། ཏེ་འདི་ནང་ལུ་ཡང་ད་རུང་ད་ང་བཅས་སྤྱིར་བཏང་གི་ང་བཅས་རང་ལུགས་སྦེ་མེན་པར་ཏེ་དྲག་ཤོས་དཀར་མོ་ར་གིས་སྦེ་འགོ་འདྲེན་འཐབ་སྦེ་སྦེ་ཡར་གྱི་ད་ང་བཅས་ར་གི་བྱུང་རབས་ཀྱི་ད་འབྲུག་རྒྱལ་ཁབ་ཀྱི་ག་ཅི་ཧིསི་ཊོ་རི་ཟེར་སླབ་སྨོ་ལགས། ཨ་ནི་གི་ལྡེབས་རིས་ཅིག་རྐྱབ་ནི་གི་ཉིནམ་ཅིག་དྲག་ཤོས་དཀར་མོ་ར་གིས་འགོ་འདྲེན་འཐབ་སྦེ་འདུག་ལགས། དེ་ལས་ནཱ་ལས་སྦེ་ལོ་གསུམ་འདི་མཇུག་བསྡུ་ཞིནམ་ལས་མ་པ་ནཱ་ལོ་ངོ་ལྔ་པ་ནང་ལས་ར་ཡར་ར་ཨིན་ལགས། ཏེ་ནཱ་ལས་ལོ་ངོ་དྲུག་ཚང་ཞིནམ་ལས་ད་རུང་ལོ་གསུམ་ཏེ་དྲག་ཤོས་དཀར་མོ་ར་གི་འོག་ལས་སྦེ་ཏེ་དྲག་ཤོས་དཀར་མོ་ར་ཁོ་ར་གནམ་མེད་ས་མེད་རིག་པ་མཁས་མཆོག་གནམ་མེད་ས་མེད་ཡོད་མི་ཅིག་ཨིན་ལགས། ད་ང་བཅས་ཀྱིས་འདི་ད་ནམ་ཡང་ག་ཅི་ལོ་སྦྱང་མ་ཚུགས་པའི་གི་ཡོན་ཏན་ཅིག་ཁོ་ནཱ་ལས་ཏེ་ད་རེས་ལེགས་ཤོམ་སྦེ་རང་གིས་རང་འབད་ཐོབ་པའི་སྒང་ལས་ཏེ་ཧིང་ལས་ར་ཁོ་ལུ་བཀའ་དྲིན་བསམ་སྟེ་འོང་མས་ཟེར་ཞུ་ནི་ལགས། ད་ཉམས་མྱོང་ངོ་མ་འདི་ཏེ་རོགས་ད་ང་ར་གི་སློབ་དཔོན་གཉིས་པ་འདི་དྲག་ཤོས་དཀར་མོ་ར་བཟུམ་སྦེ་ར་ང་ར་དེ་སྦེ་ར་ཆ་བཞག་པས་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སླབ་སྲོལ་ཅིག་འདུག་ལགས། ད་ལྷ་ལས་པ་ལྷ་བྲིས་པའི་ཕྱག་བཟོ་ཟེར། ད་ད་རིས་ནཱ་ལྷ་བྲིསཔ་བཏང་སྟེ་གིས་སྦེ་ད་ལོ་ངོ་མང་ཙམ་ཅིག་འགྱོ། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ནཱ་གི་ཁ་ཐུག་ལས་བག་ཆགས་བཞག་མི་ཅིག་ལགས། ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་དེ་སྦེ་སླབ་ཨིན་མས་ལགས། མཱསི་ཊར་པིསི་ཟེར་ལགས། ཨ་ནི་བཟུམ་ཅིག་གི་ནང་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ག་ཅི་ཟེར་མི་ཅིག་ཟེར་ཏེ་གིས་ཡོད་ཟེར་མི་ཅིག་ལགས། བཟོ་རིག་གི་ལག་ཤེས་མཁས་པ་ག་ར་འབད་རུང་རང་རང་སོ་སོའི་མི་ཚེ་ནང་ལུ་བག་ཆགས་ཅིག་འདི་བཞག་བཞགཔ་འོང་ཟེར་མནོཝ་མས་ལགས། ད་ང་ར་གི་མི་ཚེ་ནང་འབད་རུང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོང་རྐྱངམ་གཅིག་གུ་ཤུགས་བཏོན་ཏེ་འདི་མ་སྡོད་པས་ལགས། ད་གནམ་ལོ་2011ལས་ད་24ཚུན་ཚོད་ཀྱི་བར་ན་ལུ་ཡུདཔ་ཅིག་ལྷ་ཁང་ར་བརྒྱད་ཨིན་ན་དགུ་ཨིན་ན་ཅིག་ཏེ་ང་བཅས་ཀྱིས་ཨ་ནི་སྦེ་ལྡེབས་རིས་བཞེངས་སྦེ་སྦེ་ལཱ་འབད་ཚུགས་ཅི་ལགས། ཨ་ནི་སྦེ་འབདཝ་ད་ལུ་ད་མི་ཚེ་འདི་ནང་ལུ་ད་ནམ་ཡང་བརྗེད་མ་ཚུགས་པའི་གི་ད་མཱསི་ཊར་པིསི་ཟེར་སླབ་མས་སྨོ་ལགས། ལོག་སྟེ་བཏང་ཟེར་བ་ཅིན་འདི་ལོག་བཏང་མ་ཚུགས་པའི་གི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་ང་ར་ག་ཅི་ཟེར་ད་སྔ་མ་གི་ཚོགས་ཅིག་བསགས་བསགསཔ་འདྲས་ཟེར་ང་ར་ཡང་ད་ ཏེ་སེམས་དགའ་སྟེ་དེ་སྦེ་ལགས། ཏེ་ད་རེས་ཁྲི་ཐོག་ཁར་བཞུགས་ཡོད་པའི་ང་བཅས་ཀྱི་ད་སྐྱབས་རྗེ་གི་ཁོ་ར་གི་ད་སྐུ་སྒེར་གྱི་གཙུག་ལག་ཁང་ད་གྲྭ་ཚང་མར་ཨའུ་ཚུ་རྣམ་གྲོལ་གླིང་ལུ་བཞེངས་ཏེ་སྨོ། ད་དེ་གི་ད་ཕྱག་ལཱ་འདི་ཚུ་ག་ར་ད་མེ་མེ་བླ་མ་ད་ཡབ་ཞིང་གཤེགས་རིག་འཛིན་བླ་མ་ཁོ་ར་གིས་མཛད་གནང་མི་དེ་སྤྱིར་བཏང་མ་འདྲ་བའི་གི་ཁྱད་པར་ཅན་ཨིན་ལགས། མེ་མེ་བླ་མ་ཡབ་རིག་འཛིན་དུ་ཞིང་གཤེགས་དེ་ཁོ་ར་ལྷ་བྲིས་ལུ་མཁས་པ་ཅིག་ཨིན། བཟོ་རིག་ག་ནི་ཡང་མཁས་མི་ཅིག་མེན། ཏེ་མར་ལུ་ལྡེབས་རིས་མ་འདྲཝ་ཅིག་ག་ཅི་ལོ་སྟོན་པའི་གི་མཛད་པ་12། མཛད་པ་12ཟེར་མེན་ན་མཛད་པ་48ལགས། ཏེ་འདི་རོགས་ཁོ་ར་བཀའ་གནང་མི་སྒང་ལས་ར་ང་གིས་ནཱ་ཏེ་མ་འདྲཝ་ཅིག་སྦེ་དགོ་ནི། ནང་པ་གི་ལུགས་སྲོལ་མེན། ཕྱི་པའི་གི་ལུགས་སྲོལ་མེན། སོ་སོ་ཅིག་ར་དགོ་ནི་ཟེར་ད་ཨ་ནི་སྦེ་བཀའ་གནང་སྟེ། ཏེ་ང་ཡང་ཚར་གཅིག་མགུ་འཐོམ་འཐོམ་སྦེ་ར་ཡར་སོ་ནུག། ཨིན་རུང་ག་ཅི་སྨོ་ང་བཅས་ཀྱིས་ཨ་ནི་མནོ་བསམ་བཏང་སྟེ་མ་སྡོད་པར་ལཱ་འདི་འགོ་བཙུགས་ཏེ་ར་ད་དགོ་པས་ལགས། སྟོན་པའི་གི་མཛད་པ་གི་ད་གྱང་རིས་གཅིག་ལུ་ར་ད་སྦོམ་ཡང་གནམ་མེད་ས་མེད་མེན་ལགས། ཕིཊ་30དང་ཡར་མར་10ཐམ་ཅིག་ར། ད་ལོ་གསུམ་ཏག་ཏག་འགོར་སོ་ཡི་ལགས། ཨ་ནི་གཅིག་གྲུབ་ཚར་སོང་ན་ལོ། ཏེ་ཨ་ནི་འདི་ཏེ་ད་རེས་ང་ར་ལོག་མཇལ་མཇལ་འབད་བའི་སྒང་ལས་རོགས་སྐྱབས་རྗེ་ཁོ་ར་གི་ཐུགས་བཞེད་ཨ་ཙི་ཅིག་རྒྱ་གར་ལུགས་འཚམས་སུ་ཅིག་སྦེ་དགོ་ནི་འདྲས། སངས་རྒྱས་བསྟན་པ་ཁོ་ར་ངོ་མ་འབྱུང་ས་རྒྱ་གར་ལས་འབད་ནི་འདི་གིས་ཟེར་བའི་སྒང་ལས་རྒྱ་གར་གྱི་ཆས་བཟུམ་སྦེ་འབད་འབད་ཏེ་ཨ་ནི་སྦེ་མཇལ་བ་ཅིན་ཁྲེ་ཁྲེ་ངོ་མ་སྦེ་མཇལ་དོ་བཟུམ་སྦེ་ཡ། ཏེ་སྦོ་ལོགས་ཁར་ནཱ་འཐོན་བལྟ་བ་ཅིན་རང་ལུགས་ཀྱི་ཚོན་བཏང་ཐངས་ཡོདཔ་བཟུམ་སྦེ་ཨ་ཙི་ཙི་ཁོ་མ་འདྲཝ་སྦེ་ར་ཡོད་ལགས། ང་ར་གིས་ཞུ་ཡང་མི་ཤེས་པས་ད་ནི། ཏེ་ཨ་ནི་བཟུམ་སྦེ་ད་ངེའི་མི་ཚེ་ནང་ལོག་བཏང་ཟེར་བ་ཅིན་ད་དུས་ཚོད་ཀྱི་མནོ་བསམ་བཏང་སྟེ་ར་བཏང་མི་ཚུགས་ནི་མས་ལགས། ཏེ་ད་ང་རའི་མི་ཚེ་ནང་ལུ་བག་ཆགས་ཟེར་རུང་མཱསི་ཊར་པིསི་ཟེར་རུང་ད་ཅིག་ཏེ་ཨ་ནི་འདི་ཨིན་ཟེར་ཨ་ནི་སྦེ་མནོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ལགས་ད་ཅི་ཞུ་མི་ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་མཱསི་ཊར་པིསི་ཟེར་མི་འདི་ད་ཕར་ད་རིས་ཁོ་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨའུ་ཚུ་ལུ་ཡོད་པའི་གི་རྣམ་གྲོལ་གླིང་ཏེ་ང་བཅས་ར་སྐྱབས་རྗེ་གི་ཏེ་གྲྭ་ཚང་ནང་ལུ་སྦེ་འདི་ནང་ལུ་ད་རིས་ཏེ་ཁོ་གིས་འདི་ནང་ལུ་ལོ་གསུམ་གྱི་རིང་ལུ་ཕྱག་ཞུ་ཚུགས་ཏེ་གིས་སྦེ་ད་འདི་ཁོ་ར་གི་ཁ་ཐུག་ལས་བག་ཆགས་ཟེར་རུང་ཏེ་འདི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གཙོ་བོ་འདི་ནང་ལུ་ང་བཅས་ར་གི་ཁག་ཆེ་ཤོས་ད་རིས་ཨ་ནི་བཟུམ་མའི་གི་འགྲེམས་སྟོན་ནང་ལུ་འདི་ནང་ང་བཅས་ཀྱིས་ག་ཅི་ཤེས་ཚུགསཔ་སྨོ་ཟེར་བ་ཅིན་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ཚོས་གཞི་འདི་ཚུ་འབད་དེ་སྦེ་ཚོན་འདི་ཚུ་འབད་རུང་འདི་ཚུ་ལག་ལེན་འཐབ། སྔོན་དང་ཕུ་ལས་ཡོད་པའི་གི་ཏེ་ང་བཅས་ར་གི་སྐུ་ཐང་འདི་ཚུ་དུས་རབས་14པ་དང་15ནང་ལས་ཕར་ཡོད་པའི་གི་ཏེ་སྐུ་ཐང་འདི་ཚུ་ཡང་ཁོང་གིས་འདི་ནང་ལུ་ཏེ་འགྲེམས་སྟོན་གྱི་ཐོག་ལས་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྲོ་བ་དང་དང་འདོད་ཡོད་མི་འདི་ཚུ་ག་ར་ཏེ་ད་རིས་ཐིམ་ཕུག་ཀ་ཝང་ལྗང་ས་ནང་ལུ་ས་གོ་འབད་བ་ཅིན་ནཱ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཞབས་ཏོག་ཚུ་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་གིས་ད་ལས་ཕར་མཇུག་པ་ར་3G ནེཊ་ཝརཀ་ལག་ལེན་འཐབ་ནི་མེདཔ་སྦེ་བཟོ་ནི་ཟེར་མས། དེ་འབདཝ་ལས་3G སིམ་ལག་ལེན་འཐབ་མི་ཚུ་གིས་ཉེ་འདབས་ཀྱི་འབྲུག་བརྒྱུད་འཕྲིན་ནང་ལུ་བྱོན་ཞིནམ་ལས་4G དང་5G ལུ་དུས་མཐུན་འབད་གནང་ཟེར་མས། བྱ་སྟབས་མ་བདེཝ་བྱུང་མི་འདི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1600གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་169027131། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles ཊིམ་དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་ སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་ཚུ་ཚུད་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། RFP ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://tender.bt/25030014 དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་SMS གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་7700.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་ལུ་མིག་ཏོ་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ད་ཁ་ཙ་མི་120ལྷགཔ་ཅིག་གི་མིག་ཏོ་ཚུ་གཤག་བཅོས་འབད་ནུག། པདྨ་དགའ་ཚལ་གྱི་ཁྲོམ་རྙིངམ་གི་ཉེ་འདབས་ལུ་ས་ཡོད་མི་ཇོ་བདག་ཚུ་ས་ཁྲལ་བཏབ་ནི་གི་ལམ་ལུགས་ཀྱི་ཐད་ཁར་མགུ་འཐོམ་ཡོདཔ་ལས་ས་ཆ་གི་དབྱེ་བ་དེ་དུས་མཐུན་བཟོ་དགོཔ་སྦེ་བཤདཔ་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་ལུ་མིག་ཏོ་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ད་Outreach Micro Surgical Eye Camp ཟེར་མི་གི་ལས་རིམ་འདི་གིས་མི་སེར་ལུ་བརྟེན་པའི་གི་མིག་ཏོ་མ་མཐོངམ་ཐལ་ཡོད་མི་གི་བྱ་ལས་བྱེད་མི་ཚུ་གུ་གཤག་བཅོས་འབད་དེ་གིས་སྦེ་མིག་ཏོ་མཐོང་ཚུགསཔ་སྦེ་བཟོཝ་ཨིན་མས། ཏེ་དགེ་ལེགས་ཕུག་ལུ་ལས་རིམ་འདི་ཉིནམ་གསུམ་གྱི་རིང་འགོ་འདྲེན་འཐབ་དོ་ཡོདཔ་ད་མིག་ཏོ་གཤག་བཅོས་ཀྱི་དོན་ལུ་ཉེནཔ་200ཐོ་བཀོད་འབད་ས་ལས་ཁ་ཙ་ལས་རིམ་ཉིནམ་དང་པའི་ནང་ལུ་ཉེནཔ་120ལྷགཔ་ཅིག་གཤག་བཅོས་འབད་ནུག། མིག་ཏོ་གཤག་བཅོས་འབད་ཡོད་མི་ཚུ་གི་གྲས་ལས་གཅིག་སྐྱེས་ལོ་84ལང་མི་དཱན་མ་ཡ་རྟ་མང་ཨིན་མས། མོ་ར་ལུ་གཅིག་དེ་ཅིག་གི་ཧེ་མ་ལས་མིག་ཏོ་མ་མཐོངམ་ཐལ་སོ་ནུག། ཨིན་རུང་མིག་སྨན་གྱི་གཤག་བཅོས་འབད་བའི་ཤུལ་མིག་ཏོ་མཐོང་ཚུགསཔ་ཐལ་ཡོདཔ་ཨིན་མས། ल, यो हात छुनु त। यो हात छुनु। हात औँलाले गर्नुहोस् आमा। ओहो। राम्रो देख्छ हजुर। ང་ར་མིག་ཏོ་མཐོང་ཚུགསཔ་ཐལ་ཡོདཔ་ལས་གཞུང་དང་གསོ་བའི་ལཱ་འབད་མི་ཚུ་ལུ་དེ་བཟུམ་མའི་ཞབས་ཏོག་གནང་མི་ལུ་བཀའ་དྲིན་དགའ་ཚོར་ཡོད། ལས་རིམ་འདི་ནང་མིག་ཏོ་གཤག་བཅོས་ཀྱི་དོན་ལུ་སྐྱེས་ལོ་40ལས་88ཀྱི་བར་ན་འབད་མི་ནདཔ་200ལྷགཔ་ཅིག་ཐོ་བཀོད་འབད་ནུག། ཏེ་ལས་རིམ་འདི་བལ་པོ་ལུ་མིག་ཏོ་གི་མཁས་མཆོག་དྲུང་འཚོ་སན་དུག་རོ་ཧིད་དང་ཁོ་གི་སྡེ་ཚན་འདི་གིས་འགོ་འདྲེན་འཐབ་དོ་ཡོདཔ་ད་དྲུང་འཚོ་དང་ཁོ་གི་སྡེ་ཚན་འདི་གིས་ལོ་25ལྷགཔ་ཅིག་གི་རིང་འབྲུག་ལུ་མིག་ཏོ་གཤག་བཅོས་ཀྱི་ཞབས་ཏོག་ཚུ་བྱིན་ཡོདཔ་ཨིན་མས། དྲུང་འཚོ་གིས་མིག་སྨན་འདི་མི་རྒན་ཤོས་ཚུ་གི་ནང་དུ་ཁྱབ་ཆེཝ་སྦེ་ཡོདཔ་ལས་དེ་འཕྲོ་ལས་སྨན་བཅོས་མ་འབད་བ་ཅིན་མིག་ཏོ་ཞཝ་ཐོན་ནི་གི་ཉེན་ཁ་ཡོད་ཟེར་བཤད་ཅི། We have come here several times and, ང་བཅས་འབྲུག་ལུ་ཚར་ལེ་ཤ་ཅིག་ར་འོང་ཡི། རྒྱལ་ཁབ་ནང་མིག་ཏོ་དང་འབྲེལ་བའི་ཞབས་ཏོག་ཚུ་ཡར་དྲག་འགྱོ་ས་མཐོངམ་ལས་སེམས་དགའ་བས། མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་མིག་ཏོ་གི་སྨན་ཁང་གཞི་བཙུགས་འབད་ཚུགས་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན། To the prevention of blindness, but she has been a great inspiration in my life. རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལོའི་མིག་ཏོ་གི་མཁས་མཆོག་དྲུང་འཚོ་བདེ་ཆེན་དབང་མོ་གིས་སླབ་མིའི་ནང་ཁོང་གི་ཁ་ཐུག་ལས་གཤག་བཅོས་ཀྱི་གྱངས་ཁ་ཡར་སེང་འབད་ནི་གི་རྐྱངམ་ཅིག་མེན་པར་ནདཔ་རེ་རེ་བཞིན་དུ་རྒྱལ་སྤྱིའི་གནས་ཚད་དང་ལྡན་པའི་གཤག་བཅོས་ཀྱི་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་ནི་ལུ་གཙོ་བོ་བཏོན་དོ་ཟེར་ཨིན་མས། ཏེ་ལས་རིམ་འདི་ཡང་གསོ་བའི་ལྷན་ཁག་གིས་བལ་པོ་ལུ་ཡོད་པའི་ཏིལ་གང་ག་Institute of Ophthalmology དང་རོ་ཧིད་གཞི་ཚོགས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། དེ་ལུ་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མིག་དཔྱད་ལྟེ་བ་དང་Vision Himalayas དེ་ལས་ཀ་རུ་ན་གཞུང་ཆེན་ཚུ་གིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཨམ་སྲུ་ཚུ་གིས་སྲིད་དོན་ནང་གྲལ་ཁར་གཏོགས་མི་གི་ཐད་ཁར་མི་སྡེ་དང་ལམ་སྲོལ་ལས་བརྟེན་པའི་གི་ནོར་ལུགས་ཚུ་གི་གུ་ལས་ལྷབ་ནིའི་དོན་ལས་ཨམ་སྲུ་ཁལ་གཅིག་གིས་སྦྱོང་བརྡར་ཅིག་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་སྦྱོང་བརྡར་འདི་ད་རིས་མཇུག་བསྡུ་ནུག། འབྲུག་གི་མི་སྡེའི་ཞིབ་འཚོལ་ལྟེ་བ་གིས་འགོ་འདྲེན་འཐབ་མི་སྦྱོང་བརྡར་དེ་ནང་ཧེ་མ་སྲིད་དོན་ནང་གྲལ་ཁར་གཏོགས་མི་གི་འགོ་ཁྲིད་པའི་རིག་རྩལ་དང་བཙག་འཐུ་དང་འབྲེལ་བའི་གནད་དོན་ཚུ་བཤད་དོ་ཡོདཔ་ཨིན་མས། ང་བཅས་ཨམ་སྲུ་ཚུ་གིས་སྲིད་ཚོགས་ནང་ལུ་བཅའ་མར་གཏོགས་མ་ཚུགས་པའི་དཔེ་དང་ཟེར་རྩ་དང་སྤུ་ལས་མེད་ཟེར་ཞུ་ནི་ལགས། ཏེ་ང་བཅས་ཨམ་སྲུ་འདི་ཚུ་ཧེ་མ་ལས་ར་སྲིད་ཚོགས་ནང་བཅའ་མར་གཏོགས་མི་ཨམ་སྲུ་དཔེ་བཟངམ་སྟོན་མི་ལེ་ཤ་ཡོད་ལགས། ཏེ་ཁོང་འདི་ཚུ་ང་བཅས་ཨམ་སྲུ་འདི་ཚུ་གིས་སེམས་པ་ཞུམ་སྟེ་མེན་པར་རོགས་ཁོང་གིས་འབད་བཞག་མི་གི་མཛད་བྱ་འདི་ཚུ་བལྟ་སྟེ་གདོང་ཁར་འཐོན་ནི་གི་དུས་ཚོད་རེ་ར་རན་ཆི་ཟེར་ཞུ་ནི་ཨིན་ལགས། ཨིན་རུང་གདོང་ལེན་དང་སྟབས་མ་བདེཝ་ཚུ་ཐོན་ཏེ་ར་ཡོདཔ་ཨིན་མས། དེ་ཡང་འགོ་དཔོན་ཚུ་གིས་སླབ་མིའི་ནང་མ་གཞི་རྒྱལ་ཁབ་ནང་ཕོ་མོའི་དབྱེ་བ་གི་སྲིད་བྱུས་ཚུ་ཡོད་རུང་དང་ལེན་འབད་ནི་གི་ཐད་ཁར་འཐུས་ཤོར་མས་ཟེར་ཨིན་མས། ང་བཅས་ཀྱི་སྟོབས་ཤུགས་འདི་དང་ཨམ་སྲུ་འདི་ཚུ་ལུ་སྟོབས་ཤུགས་བྱིན་དགོཔ་འདྲཝ་ཅིག་འབད་བ་ཅིན་ད་ལྟོ་གི་སྦྱོང་བརྡར་བཟུམ་སྦེ་ཏེ་ང་བཅས་ཨམ་སྲུ་འདི་ཚུ་ལུ་ཏེ་གོ་སྐབས་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦྱོང་བརྡར་འདི་ཏེ་མང་ཤོས་ར་ང་བཅས་ནཱ་ཐིམ་ཕུག་རྒྱལ་ས་ལྟེ་བ་ལུ་རྐྱངམ་ཅིག་ཚོགས་ས་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་གྱི་སྦྱོང་བརྡར་འདི་རྫོང་ཁག་20ནང་ལས་ཕར་གཡུས་སྒོ་ནང་ལས་ཕར་ཨ་ནི་བཟུམ་ལྷོད་ཚུགས་པ་ཅིན་ཏེ་ཨམ་སྲུ་འདི་ཚུ་གིས་ཡང་མངམ་འདི་ནང་ལུ་ཧ་གོ་ཞིནམ་ལས་ཏེ་གདོང་ཁར་འཐོན་ཏེ་གིས་བཅའ་མར་གཏོགས་ནི་གི་གོ་སྐབས་ཅིག་འདི་ཐོབ་མས་ཟེར་ཞུ་ནི་ལགས། ད་རུང་མོ་གིས་འབད་བ་ཅིན་ཨམ་སྲུ་ཚུ་གིས་སྲིད་དོན་ནང་བཅའ་མར་མ་གཏོགས་མི་གཞན་མི་གནད་དོན་ཅིག་འདི་ཆེ་རིམ་ཤེས་ཡོན་ལྷབ་མི་ཨམ་སྲུ་གི་གྱངས་ཁ་ཚུ་མར་ཕབ་འགྱོ་ནི་དེ་གིས་ཨིན་མས་ཟེར་བཤད་ཅི། ཏེ་སྤྱི་ལོ་2023ལུ་སྲིད་དོན་ནང་ཨམ་སྲུའི་གྱངས་ཁ་གི་ཐད་ཁར་རྒྱལ་ཁབ་191གི་གྲས་ལས་འབྲུག་རྒྱལ་ཁབ་འདི་131གི་གྲངས་སུ་ཚུད་ཡོདཔ་ཨིན་མས། དེ་བཟུམ་སྦེ་རྒྱལ་སྤྱིའི་ཕོ་མོའི་སྙན་ཞུ་དང་འཁྲིལཝ་ད་ན་ཧིང་རྒྱལ་ཁབ་164གི་གྲས་ལས་འབྲུག་རྒྱལ་ཁབ་འདི་124ནང་ཚུད་དེ་ཡོདཔ་ལས་དེ་ཡང་ཧེ་མའི་ལོ་དང་ཕྱདཔ་ད་གནས་རིམ་21གིས་མར་ཕབ་སོང་ནུག། ཏེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལ་བ་ཅིན་ད་རེས་འབྲུག་གི་སྤྱི་ཚོགས་ནང་ཨམ་སྲུ་བརྒྱ་ཆ་17ལས་བརྒལ་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ད་རེས་འབྲུག་ལུ་ཡོད་པའི་བང་ལ་དེཤ་གི་སྐུ་ཚབ་ཡིག་ཚང་གིས་ཐིམ་ཕུག་ལུ་སྦེ་བང་ལ་དེཤ་རྒྱལ་ཁབ་རང་དབང་ཐོབ་ཡོད་པའི་ཉིནམ་ ཐེངས་54པ་དང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཡི། དུས་སྟོན་བརྩི་སྲུང་འདི་ཡང་བང་ལ་དེཤ་གི་རྒྱལ་དར་འཕྱར་ཞིནམ་ལས་འགོ་བཙུགས་ནུག། དུས་སྟོན་འདི་ཁར་འབྲུག་གི་ཧོངས་ལས་རྒྱལ་པོའི་གཟིམ་དཔོན་དྲག་ཤོས་ཨོ་རྒྱན་ཀེ་རྣམ་རྒྱལ་དང་གཞན་ཆེ་མཐོ་གི་འགོ་དཔོན་ཚུ་གིས་གྲལ་ཁར་གཏོགས་ཏེ་ཡོདཔ་ད་རྒྱལ་པོའི་གཟིམ་དཔོན་གྱིས་བང་ལ་དེཤ་གི་སྐུ་ཚབ་ཤིབ་ནཱཐ་རོའི་ལུ་བཀྲ་ཤིས་ཁ་དར་ཕུལ་ཡི། ཉིནམ་འདི་ཡང་བང་ལ་དེཤ་རྒྱལ་ཁབ་འདི་པ་ཀི་སི་ཐན་ལས་རང་དབང་ཐོབ་ཡོདཔ་སྦེ་གསལ་བསྒྲགས་འབད་བའི་ཉིནམ་ཨིན་མས། ཏེ་འབྲུག་དང་བང་ལ་དེཤ་གི་བར་ན་དོན་གཅོད་ཀྱི་མཐུན་ལམ་འདི་ཕྱི་ལོ་1973ལུ་གཞི་བཙུགས་འབད་ནུག། པདྨ་དགའ་ཚལ་གྱི་ཁྲོམ་རྙིངམ་གི་ཉེ་འདབས་ལུ་ས་ཡོད་མི་ཇོ་བདག་ཚུ་ཁྲལ་བཏབ་ནི་གི་ལམ་ལུགས་ཀྱི་ཐད་ཁར་ལུ་མགུ་འཐོམས་ཏེ་འདུག། དེ་ཡང་སྤྱི་ལོ་2023ལུ་ཁྲོམ་འདི་དོན་སྤྱི་ལུ་སྤོ་ཡོད་རུང་ཁོང་ཆ་ཁྱབ་ལུ་ས་ཁྲལ་མཐོ་སུ་སྦེ་ར་ཕོག་དོ་ཡོདཔ་ལས་ཨིན་མས། ཧེ་མ་འབད་བ་ཅིན་ཁྲོམ་རྙིངམ་གི་སྦོ་ལོགས་ཁ་གི་ས་གོ་འདི་ཁྲོམ་གྱི་ས་གོ་འཆར་གཞི་ག་ནི་ཡང་མེད་པའི་གི་དབྱེ་ཁག་ནང་ལུ་ཚུད་ཡོདཔ་ཨིན་རུང་ད་རེས་དབྱེ་ཁག་འདི་དུས་མཐུན་བཟོ་དགོཔ་སྦེ་བཤདཔ་ཨིན་མས། ཏེ་གནད་དོན་འདི་ཁ་ཙ་ཁ་ཉིནམ་ཅིག་ཁར་རྫོང་ཁག་ཚོགས་འདུ་ནང་གསུང་གྲོས་གནང་ནུག། པདྨ་དགའ་ཚལ་ཁྲོམ་རྙིངམ་གི་སྦོ་ལོགས་ཁར་ཡོད་པའི་ས་འདི་ལོ་དག་པ་ཅིག་གི་ཧེ་མ་ཁྲོམ་གྱི་ས་ཁོངས་འཆར་གཞི་ག་ནི་ཡང་མེད་པའི་དབྱེ་ཁག་སྦེ་བཞག་ཡོདཔ་ཨིན་མས། ཨིན་རུང་ཁྲོམ་འདི་སྤྱི་ལོ་2023གྱི་སྤྱི་ཟླ་གསུམ་པའི་ནང་གཞུང་འབྲེལ་དུ་དོན་སྤྱི་ལུ་སྤོ་ཡོདཔ་ཨིན་མས། ཏེ་ཤུ་མར་རྒེད་འོག་གི་བར་རྩེ་རི་དང་ཤུ་མར་སྤྱི་འོག་ནང་ལས་ཁྲོམ་གྱི་ས་ཁོངས་འཆར་གཞི་ག་ནི་ཡང་མེད་པའི་དབྱེ་ཁག་འདི་ནང་ས་ཁྲམ་ཡོད་མི་80ཡོདཔ་ཨིན་མས། National Land Use Zoning Baseline Report ཟེར་ས་ཆ་ཚུ་ག་དེ་སྦེ་ར་སྤྱོད་དེ་ཡོདཔ་ཨིན་ན་གི་སྙན་ཞུ་2023ཅན་མ་དང་ཕྱདཔ་ད་ས་གོ་འདི་ཁྲོམ་ཆགས་ནི་གི་འཆར་གཞི་ཡོད་རུང་ད་ལྟོ་ལཱ་འགོ་མ་བཙུགས་པར་ཡོད་པའི་དབྱེ་ཁག་ནང་ཚུད་ཡོདཔ་སྦེ་བཀོད་ནུག། ཏེ་རྒེད་འོག་བདག་སྐྱོང་གི་ཧོངས་ལས་འབྲེལ་བ་ཡོད་པའི་ལས་སྡེ་ཚུ་ལུ་ན་ཧིང་ལས་ཁྲོམ་དོན་སྤྱི་ལུ་སྤོ་ཡོད་པའི་སྐོར་ལས་ཞུ་ཡོད་རུང་ས་གོ་འདི་གི་ས་ཁྲལ་གྱི་དབྱེ་ཁག་ནང་འགྱུར་ངེས་ཀྱི་ཁྲལ་ཚུ་ནང་འགྱུར་བ་ག་ནི་ཡང་མེད་པར་འདུག། ཡ་པདྨ་དགའ་ཚལ་རྫོང་རྙིངམ་གི་ཉེ་འདབས་ནང་འདི་ཨར་བཱན་སེན་ཊར་ཝི་ཌོག་པི་ལཱན་ཟེར་ཡ་གི་གཞི་རྟེན་མཁོ་ཆས་འདི་ཚུ་འདི་ག་ར་ནཱ་དོན་སྤྱི་གི་ཁྲོམ་ལུ་འབག་འོང་། ཏེ་ཡ་གི་ཐོབ་ནི་ག་ནི་ཡང་མེད། ཨ་ནི་བཟུམ་འབདཝ་ད་ལུ་འདི་གིས་ཁེ་གི་མ་ཐོབ་པའི་གི་ཁར་ལུ་ཏེ་ཁོང་གི་ཐོབ་ཐང་ཡང་མེདཔ་ལས་བརྟེན་ཏེ་གིས་སྦེ་ང་གིས་2023གྱི་ཁྲལ་འདི་བསྡུ་ལེན་འབད་བའི་སྐབས་ལུ་ཡང་ང་གིས་ད་ཡིག་ཐོག་ཁར་མེན་པར་ངག་ཐོག་ཁར་ཞུ་ཡི་ཟེར་ཞུ་ནི་ལགས། པ་ཝ་ཟེར་རྒྱུ་དངོས་ཚུ་གི་གོང་སྒྲིག་མི་ཐོ་དང་ཕྱདཔ་ད་ད་རེས་ཁྲོམ་རྙིངམ་གི་ཉེ་འདབས་ལུ་ཡོད་པའི་ས་ཚུ་ཌེ་སི་མཱལ་རེ་རེ་ལུ་དངུལ་ཀྲམ་24400་རེ་གནསཔ་ཨིན་མས། དེ་ལས་རྒྱུ་དངོས་ཁྲལ་འབད་བ་ཅིན་ཌེ་སི་མཱལ་རེ་རེ་ལུ་དངུལ་ཀྲམ་2440་རེ་ཕོགཔ་ཨིན་མས། ཁྲོམ་འདི་ནང་དོན་སྤྱི་འབྲུག་དཔལ་འབྱོར་རྒྱས་སྤེལ་རྫོང་ནང་སྤོ་ལས་བརྟེན་ཏེ་གིས་སྦེ་ཡ་རྫོང་རྙིངམ་གི་མཐའ་འཁོར་གྱི་ས་ཡི་གནས་བབ་འདི་ཚུ་བསྒྱུར་བཅོས་གནང་དགོ་པའི་གི་ཞུ་བ་འདི་འབྲེལ་ཡོད་ཀྱི་དེ་ལས་ཁག་དང་ལས་ཁུངས་འདི་ཚུ་ལུ་ཕུལ་ནི་སྦེ་གྲོས་ཐག་བཅད་ནི་ལགས། འཐུས་མི་ཚུ་ཡང་སང་ཕོད་ཀྱི་རྒྱུ་དངོས་ཀྱི་ཁྲལ་བསྡུ་བའི་སྒང་ལས་གནས་སྟངས་འདི་བསྒྱུར་བཅོས་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མི་རབས་ལས་བཅད་དེ་སོ་ནམ་པ་ཚུ་གིས་དང་ཕུ་ལས་ཡོད་པའི་སོན་གྱི་རིགས་ཚུ་ཕ་རྒྱུད་བུ་རྒྱུད་སྦེ་ཉམས་སྲུང་འབད་དེ་བཟའ་འཐུང་ཉེན་སྲུང་ལུ་ཕན་ཐོགས་ཏེ་ཡོདཔ་ཨིན། ཨིན་རུང་ད་རེས་ནངས་པ་ཞིང་ལཱ་འབད་ཐངས་འགྱུར་བཅོས་འགྱོ་མི་དང་སོན་ཚུ་ཡང་ཕྱི་ལས་ནང་འདྲེན་འབད་འབདཝ་ཚུ་ཡོདཔ་ལས་ཧེ་མ་ལས་ཡོད་མི་སོན་གྱི་རིགས་ཚུ་ཉམས་དོ་ཡོདཔ་ཨིན་མས། དེ་འབདཝ་ལས་ཧེ་མ་ལས་ཡོད་པའི་སོན་འདི་ཚུ་ཉམས་སྲུང་འབད་ཐབས་ལུ་བསམ་གྲུབ་ལྗོངས་མཁར་ལུ་སོན་རིགས་ཀྱི་འགྲེམས་སྟོན་ཅིག་འགོ་འདྲེན་འཐབ་ནུག། ཨིན་ཇི་ནང་ལས་ཞུ་བ་ཅིན་6000varieties ལགས། བསམ་གྲུབ་ལྗོངས་མཁར་གྱི་རྒེད་འོག་བརྒྱད་ཀྱི་སོ་ནམ་པ་ཚུ་གིས་ཆར་ཆུ་མེད་རུང་སྐྱེ་བཏུབ་མི་གེ་ཛ་ལས་འགོ་བཙུགས་བཅུད་ཆེ་བའི་མེམ་བྱ་ཚུ་བརྩིས་ཏེ་སོན་གྱི་རིགས་100ལྷགཔ་ཅིག་འགྲེམས་སྟོན་འབད་ནུག། ཨིན་རུང་ཞིང་ལཱ་འབད་ཐངས་འགྱུར་མི་དང་སོན་དེ་ཚུ་ནང་འདྲེན་འབད་ཚུགསཔ་ལས་ཧེ་མ་བཟུམ་སྦེ་སོན་བསག་ནི་གི་སྲོལ་དེ་ཉམས་འགྱོ་སྟེ་ཡོདཔ་ཨིན་མས། དེ་འབདཝ་ལས་འགྲེམས་སྟོན་དང་འབྲེལ་མི་ཚུ་ལུ་སོན་རིགས་ཚུ་གསོག་འཇོག་དང་ཉམས་སྲུང་འབད་ཐངས་ཀྱི་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ད་ང་བཅས་མི་སེར་སོ་ནམ་པ་འདི་ཚུ་ལུ་ལགས་ང་བཅས་ཀྱིས་རྒྱབ་སྐྱོར་བྱིན། དེ་ལས་ཁོང་ལུ་ཅ་ཆས་དགོ་མི་ཚུ་ཅ་ཆས་བྱིན། སྦྱོང་བརྡར་དགོ་མི་སྦྱོང་བརྡར་བྱིན། དེ་ལས་འདི་ནང་དུ་ཨིན་ལས་ད་རེས་ཀྱི་ལས་རིམ་འཐབ་དོ་བཟུམ་སྦེ་ང་བཅས་འགོ་འདྲེན་ཁྲིག་ཁྲི་ར་འཐབ། སེམས་ཤུགས་བསྐྱེད་བཅུག། ཏེ་ཁོང་གི་ཚོང་འབྲེལ་གྱི་ལམ་འདི་ཡང་བཟོ་འབད་བ་ཅིན་ཨ་ཙི་ང་བཅས་ཀྱི་དང་ཕུ་གི་འབྲུ་སྣ་གི་རིགས་དང་སོན་གྱི་རིགས་ཚུ་བདག་འཛིན་འབད་ནི་དང་ཡར་སྐུལ་འབད་ནི་གི་གོ་སྐབས་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཧེ་མ་ལས་ཡོད་པའི་སོན་འདི་ཚུ་ཉམས་འགྱོ་མི་དང་ཕྱི་ལས་ནང་འདྲེན་འབད་མི་སོན་འདི་ཚུ་ལུ་དགག་བྱ་ར་བཏོན་པའི་སྒང་ལས་བཟའ་འཐུང་ཉེན་སྲུང་དང་ཡུན་བརྟན་ལུ་ཐོ་ཕོག་ནི་མས་ཟེར་བའི་ཚ་གྱང་ཡང་ལངས་ཏེ་འདུག། མ་གཞི་ང་བཅས་ཀྱིས་རྒྱ་ཆེཝ་སྦེ་འདི་གནམ་མེད་ས་མེད་འདི་ད་ཚོང་སྒྱུར་འཐབ་ཚུགསཔ་སྦེ་ཨ་ནི་བཟུམ་འབད་ནི་འདི་མིན་འདུག་པ་ལགས། ཨིན་རུང་ཡང་ད་གཡུས་ཁ་ལུ་ང་བཅས་ར་གིས་ད་ཉམས་གསོ་མ་ཤོར་ཅིག་སྦེ་ད་ང་བཅས་ར་ཨ་ཙི་རེ་ཧེ་མ་ལས་ར་འབྲུ་སྣ་དགུ་གི་རིགས་དང་ཏེ་སེམས་ཅན་གྱི་རིགས་མ་འདྲཝ་མ་འདྲཝ་འདུག་པ་ལགས། ཨ་ནི་འདི་ཚུ་ཉམས་འགྱོ་བའི་མནོ་སྟེ་གིས་སྦེ་ཨ་ཙི་རེ་ང་བཅས་ར་གིས་ད་ལྟོ་ལག་ལེན་འཐབ་སྟེ་གིས་སྦེ་ཡོད་ཡོད་ཟེར་ཞུ་ནི་ལགས། ཅི་ལོ་ལ་ཉི་རོགས་ཏེ་ཕ་ལ་ལོ་ཀ་ལོ་ལ་རང་བརྟེན། སོན་ཚུ་ང་བཅས་ར་ལས་ཐོན་ཚུགས་པ་ཅིན་ཕན་ཐོགས་ནི་མས། སོན་ཚུ་གཞན་ལུ་རེ་སྡོད་པ་ཅིན་ཡུན་བརྟན་སྦེ་བཞག་མི་ཚུགས་པས། ག་དེམ་ཅིག་སྦེ་སྟབས་མ་བདེཝ་རེ་ཐོན་པ་ཅིན་ང་བཅས་ཚུ་གདོང་ལེན་འབད་ནི་ལུ་དཀའ་ངལ་ཐོན་ནི་མས། आफै पकाएको बिउहरू राम्रो हो, सरकारले दिएको भन्दा। ཕྱི་ཁ་ལས་འབག་མི་སོན་དང་ཕྱདཔ་ད་གཡུས་ཁ་ལས་ཐོན་མི་སོན་འདི་དྲག་པས། ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ལོ་ལྟར་བཞིན་དུ་ལཱ་འབད་དེ་སོན་ཚུ་བཟོ་ཚུགས་པས། फेर चाहिँ त्यो सालमा पाक्छ, अनि त्यहाँदेखि फेरि ཨ་ནི་སོན་ཚུ་བདག་འཛིན་འབད་དགོཔ་འདི་ཁག་ཆེ། ཆུ་སྒོ་ཚུ་བཏངམ་ད་འབྲུ་སྣ་ཐོབ་མ་ཚུགས་པར་ལཱ་ཁག་བཏངམ་མས། ང་གིས་སོན་ཚུ་བཏབ་སྟེ་ཞིང་ལཱ་འབད་དགོ་མནོ་རུང་རི་དྭགས་སེམས་ཅན་ཚུ་གིས་མེདཔ་བཏངམ་ལས་ལཱ་ཁག་བཏངམ་མས། ལས་རིམ་འདི་བསམ་གྲུབ་ལྗོངས་མཁར་གཙོ་རིམ་ལས་རིམ་གྱིས་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་དང་འབྲུག་གཞི་ཚོགས་དེ་ལས་རྫོང་ཁག་སོ་ནམ་ལས་ཚན་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། གནམ་གཤིས་འགྱུར་བ་འགྱོ་མི་དང་བསྟུན་དང་ཕུ་ལས་ཡོད་མི་སོན་ཚུ་གནམ་མེད་ས་མེད་ཁག་ཆེཝ་ཨིན་རུང་སོ་ནམ་པ་ཚུ་གིས་སྣང་མེད་སྦེ་བཞག་ད་པ་ཅིན་རྒྱལ་ཁབ་ནང་ཧེ་མ་ལས་ཡོད་པའི་སོན་གྱི་རིགས་ཚུ་མེདཔ་ཐལ་ནི་ཨིནམ་མ་ཚད་གནམ་གཤིས་དང་མཐུན་པའི་སོ་ནམ་གྱི་ལཱ་འབད་ནི་ལྕོགས་གྲུབ་ལུ་ཡང་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀི་ལོ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁ་ཙ་ཐིམ་ཕུག་ལྕང་གླིང་མི་ཐང་ནང་འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཡེ་མེན་གྱི་སྡེ་ཚན་དང་གཅིག་ཁར་ཧིང་ཉེ་ཐིང་ངེ་སྦེ་རྩེད་འགྲན་འབད་ཚུགས་ཏེ་ཡོདཔ་ཨིན་མས། དེ་ཡང་འབྲུག་པའི་སྡེ་ཚན་ནང་ལུ་རྩེད་འཇོ་རྒྱལ་སའི་རྩིས་འདི་གིས་སྦེ་རྐང་རྩེདཔ་གཙོ་བོ་ཚུ་ཧེ་མ་ལས་ཉེབ་ཐོན་ཏེ་རྩེད་མ་ཚུགས་པར་རྩེད་འགྲན་པ་ཚུ་ཉམས་མྱོང་གང་མེད་མི་ཚུ་ཙང་ཙང་ཨིན་རུང་ཡེ་མེན་གྱི་སྡེ་ཚན་དང་གཅིག་ཁར་རྒྱལ་ཕམ་ཕྱེ་མ་ཚུགསཔ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། དགེ་ལེགས་ཕུག་ལུ་མིག་ཏོ་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ད་ཁ་ཙ་མི་120ལྷགཔ་ཅིག་གི་མིག་ཏོ་ཚུ་གཤག་བཅོས་འབད་ནུག། པདྨ་དགའ་ཚལ་གྱི་ཁྲོམ་རྙིངམ་གི་ཉེ་འདབས་ལུ་ས་ཡོད་མི་ཇོ་བདག་ཚུ་ས་ཁྲལ་བཏབ་ནི་གི་ལམ་ལུགས་ཀྱི་ཐད་ཁར་མགུ་འཐོམས་ཡོདཔ་ལས་ས་ཆ་གི་དབྱེ་ཁག་འདི་དུས་མཐུན་བཟོ་དགོཔ་སྦེ་བཤདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ཁག་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་28གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དུར་ཁྲོད་གསརཔ་བཅའ་ནི་དང་ཀླུ་མཆོད་ནི་དེ་ལས་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་6དང་སྐར་མ་1ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཆུ་ཚོད་6དང་སྐར་མ་1བྱིན་ཞིནམ་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལུ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་29གཟའ་སྤེནམ་ལུ་དྲོ་པ་ཆུ་ཚོད་10དང་སྐར་མ་1ཚུན་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་དེའི་ནང་འཁོད་ལུ་རྟེན་གསུམ་གསརཔ་བཞེངས་ནི་དང་རིག་གནས་ཡིག་རྩིས་ལྷབ་ནི་དེ་ལས་རྟེན་འབྲེལ་རྩིས་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དང་ཀླུ་མཆོད་ནི་དེ་ལས་ཤིང་མོ་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལཱའི་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་ཁུངས་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་ཁུངས་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། RFP ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://tender.bt/25030014དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་169027131། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles ཊིམ་དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་SMS གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་7700དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཞབས་ཏོག་ཚུ་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་གིས་ད་ལས་ཕར་མཇུག་པ་ར་3G ནེཊ་ཝརཀ་ལག་ལེན་འཐབ་ནི་མེདཔ་སྦེ་བཟོ་ནི་ཟེར་མས། དེ་འབདཝ་ལས་3G སིམ་ལག་ལེན་འཐབ་མི་ཚུ་གིས་ཉེ་འདབས་ཀྱི་འབྲུག་བརྒྱུད་འཕྲིན་ནང་ལུ་བྱོན་ཞིནམ་ལས་4G དང་5G ལུ་དུས་མཐུན་འབད་གནང་ཟེར་མས། བྱ་སྟབས་མ་བདེ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1600གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་སྒོམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་སྒོམ་གྱི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་བརྒྱད་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་དྲུག་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600.www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་སྦེ་ཏེ་ལོག་བཙུགས་དགོ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཞབས་ཏོག་ཚུ་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་གིས་ད་ལས་ཕར་མཇུག་པ་ར་3G ནེཊ་ཝརཀ་ལག་ལེན་འཐབ་ནི་མེདཔ་སྦེ་བཟོ་ནི་ཟེར་མས། དེ་འབདཝ་ལས་3G སིམ་ལག་ལེན་འཐབ་མི་ཚུ་གིས་ཉེ་འདབས་ཀྱི་འབྲུག་བརྒྱུད་འཕྲིན་ནང་ལུ་བྱོན་ཞིནམ་ལས་4G དང་5G ལུ་དུས་མཐུན་འབད་གནང་ཟེར་མས། བྱ་སྟབས་མ་བདེ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1600གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་16900271བཟུམ་ཅིག་ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles ཊིམ་དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་གསུམ་པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་ཚུ་ཚུད་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75། དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། ཨར་ཨེཕ་པི་ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://tender.bt/25030014 དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th anniversary lucky draw འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་5ཚུན་དངུལ་ཀྲམ་99དང་ དེ་ལས་ལྷག་དངུལ་བསྐྱར་གསོ་འབད་དེ་SMSགི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་པོསིཊ་པེཌ་ཡུ་ཟར་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསིཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེའི་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77.tashicell.com/tashicell-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་སྒོརམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་སྒོརམ་གྱི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དང་ཏེ་དང་པ་གི་སྐོར་ལས་ང་བཅས་ནཱ་ལས་མར་ཏེ་ད་རིས་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་འོང་ཟེར་ཞུ་ནི་ལགས། ད་གཙོ་བོ་ར་ད་རིས་ང་བཅས་ར་རྒྱལ་ཁབ་ནང་ལུ་འོང་འབབ་འབད་རུང་ད་འབབ་ཁུངས་འབད་རུང་ད་ང་བཅས་ར་སྦོམ་ཤོས་ཅིག་གློག་མེ་ལས་འགུལ་ལས་བརྟེན་ཏེ་གིས་སྦེ་བཟོ་བ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་གིས་ནཱ་ལས་མར་གནད་བསྡུས་ཅིག་ཏེ་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་གནམ་ལོ་2023ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གློག་མེ་ཕྱིར་ཚོང་འདི་ཏེ་ང་བཅས་ར་ཐེར་འབུམ་འབད་བ་ཅིན་ཏེ་ཐེར་འབུམ་16གནས་པའི་གི་ད་ང་བཅས་ར་མ་དངུལ་འབད་བ་ཅིན་ཨ་ནེམ་ཅིག་གནས་པའི་གི་ཕྱིར་ཚོང་འབད་ནུག་ལགས། ཏེ་ནང་འཁོད་ནང་ལུ་འབད་བ་ཅིན་ང་བཅས་ར་ཏེ་ཐེར་འབུམ་8འབདཝ་ད་ལུ་ཏེ་བསྡོམས་ཏེ་གིས་འབད་བ་ཅིན་འདི་ནང་ལུ་ཏེ་ང་བཅས་ར་གནམ་ལོ་2023ནང་ལུ་ཏེ་ཐེར་འབུམ་25དེ་ཅིག་གནས་པའི་གི་མ་དངུལ་འདི་ཨ་ནེམ་ཅིག་ཏེ་ང་བཅས་ར་གློག་མེ་ལས་འགུལ་ལས་བརྟེན་ཏེ་གིས་སྦེ་བཟོ་སྐྲུན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་སྤུ་ན་གཙང་ཆུ་དང་པ་དང་གཉིས་པ་གི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་འདི་ད་རིས་ནཱ་ཏེ་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནང་ལས་ཏེ་མི་རྗེ་བློན་པོ་རྒྱལ་མཚན་ཚེ་རིང་ཨིན་ཟེར་ཞུ་ནི་ལགས། ད་མི་རྗེ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ལྟོ་སྤུ་ན་གཙང་ཆུ་གཉིས་པ་འདི་ད་ལྟོ་ང་བཅས་ར་ལཱ་འདི་ཚུ་འབད་འཕྲོ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དང་ཞག་ཁམས་ཅིག་ཁར་ལུ་ང་བཅས་ར་ཏེ་ཁྲི་ཨམ་གཉིས་ད་ཡུ་ནིཊ་གཉིས་འདི་ནང་ལུ་ཏེ་སྒོ་འབྱེད་འབད་དེ་གིས་སྦེ་འདི་ཚུ་ལཱ་འབད་ནི་འགོ་བཙུགས་ནུག། འདི་ཚུ་གི་གནས་སྟངས་ག་དེ་སྦེ་ཨིན་ན། ད་རིས་གཞན་ང་བཅས་ར་གི་འདི་ནང་ལུ་ད་ཡུ་ནིཊ་དྲུག་འདུག་ལགས། ཁྲི་ཨམ་དྲུག་འདུག། ཨ་ནི་འབདཝ་ད་ལུ་ད་ལྟོ་ཁྲི་ཨམ་བཞི་དེ་ཅིག་ཡོད་མི་འདི་ཚུ་ཡང་ཏེ་ནམ་ལས་འདི་ཚུ་སྒོ་འབྱེད་འབད་དེ་གིས་སྦེ་ཏེ་འབད་ཚུགས་ནི་ན་འདི་ཚུ་གི་དང་པ་ར་གནས་སྟངས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། ད་འབྲུག་རྒྱང་བསྒྲགས་ལུ་ལོག་ཅི་ལོག་ཅི་ཏེ་ང་ཆ་ཁྱབ་དང་མཉམ་གཅིག་ད་དྲན་གསོ་གནང་སྟེ་དེ་ལས་ལཱ་འདི་ཚུ་གི་སྐོར་ལས་ཨ་ནི་སྦེ་འབད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་གཅིག་འདི་ད་ཆུ་འདི་མེད་ཐབས་མེད་པའི་ཆུ་ཅིག་མས། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ད་འབྲུག་རྒྱལ་ཁབ་ནང་གི་ཆུ་འདི་གསེར་བཟུམ་ཅིག་ཏེ་ལེགས་ཤོམ་སྦེ་བདག་འཐབ་དགོ་ཟེར་བཀའ་གནངམ་ལས་བཞིན་དུ་ང་བཅས་ར་ཏེ་ད་སྤུ་ན་དང་པ་དང་གཉིས་པ་གི་ཐད་དུ་སོངམ་ད་འདི་ང་བཅས་རྒྱལ་ཁབ་ནང་ལུ་ད་ཧེ་མ་ཏེ་ཨམ་བྲེ་ལ་ཨེག་རི་མེནཊ་རྒྱ་གར་དང་མཉམ་གཅིག་ང་བཅས་ཆིངས་ཡིག་ཅིག་བཀོད་དེ་ཡོད་ལགས། དེ་ནང་ལུ་མེ་ག་ཝཊ་10000ཏེ་བཟོ་སྐྲུན་འབད་ནི་གི་ལས་འགུལ་ཅིག་ད་ཨ་ནཱ་ལུ་ཏེ་སྤུ་ན་དང་པ་གཉིས་པ་འདི་ཨ་ནཱ་ལུ་ཚུད་ཚུདཔ་སྦེ་ཞུ་ནི། ཏེ་ད་ལྟོ་ཐད་ཀར་དུ་ཏེ་སྤུ་ན་གཉིས་པ་གི་ལོ་རྒྱུས་ཞུ་བ་ཅིན་ཏེ་ཁྱོད་ཀྱིས་གསུང་དོ་བཟུམ་སྦེ་ར་ཨིན། མ་པ་ང་བཅས་ད་སྤུ་ན་གཉིས་པ་འདི་ཏེ་2010ལུ་ཏེ་སྒོ་འབྱེད་རྟེན་འབྲེལ་འབད་ནུག་ལགས། ཏེ་ད་ང་བཅས་རའི་གཟའ་སྐར་འཕྲོད་སྦྱོར་བཟང་པོ་ད་རྒྱལ་ཡོངས་དུས་ཆེན་ཏེ་ད་བསྟུན་ཏེ་སྦེ་ཏེ་ད་ང་བཅས་ར་17 December ཏེ་2010ལུ་ཏེ་ཨ་ནེམ་ཅིག་ཁར་ལུ་སྒོ་འབྱེད་མཛད་ནུག། སྒོ་འབྱེད་མཛད་པའི་མཐའ་མ་ལུ་ཏེ་ད་ཡུདཔ་ཅིག་བར་ན་ཁོ་ལས་མར་ལཱ་འདི་ཤ་ར་ར་འགྱོ་སྡོད་སྡོད་པ་ར་ཏེ་དུམ་གྲ་སྟབས་བདེཝ་མ་བདེཝ་བར་ན་ཁོ་ལས་མར་ཏེ་སྟབས་མ་བདེཝ་ཅིག་ག་ཅི་ཐོན་སོ་ནུག་གོ་ཟེར་སླབ་པ་ཅིན་ཏེ་ནང་ན་ལས་མར་གྱི་ས་རུད་ཐོན། དེ་ལས་ཏེ་ཨ་ནི་བཟུམ་འབད་སྦེ་ཏེ་ཨ་ཙི་ཅིག་འགྱོ་མ་བཏུབ་པས་ལགས། ཨིན་རུང་ད་ང་བཅས་ར་སྤྱིར་བཏང་ལུ་ཏེ་ད་བསོད་ནམས་བྲེ་གིས་བཟོ་རུང་ཕུད་ཀྱིས་མ་བཟོ་ཟེར་སླབ་དོ་བཟུམ་སྦེ་དེ་ཚུ་སྟབས་མ་བདེ་གི་མཐའ་མ་ལུ་ང་བཅས་ཆ་ཁྱབ་ད་རུང་ར་ཏེ་བཟོ་སྐྲུན་འདི་ཚུ་ལེགས་ཤོམ་སྦེ་འབད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་ཏེ་མ་བཏུབ་བཏུབ་སྦེ་ཏེ་ད་དེ་ནང་ལུ་ལཱ་ལས་འགུལ་འདི་འགོ་བཙུགསཔ་ད་ད་ང་བཅས་ར་ཆ་ཁྱབ་ཏེ་ད་དང་ཞག་འབདཝ་ད་2024གི་དབྱིན་ཟླ་ཏེ་12པའི་ཏ་རིག་17ལུ་ཏེ་འཕྲུལ་ཡམ་གཉིས་ཁྱོད་ཀྱིས་གསུངས་དོ་བཟུམ་སྦེ་ར་སྒོ་འབྱེད་རྟེན་འབྲེལ་མཛད་ཚུགསཔ་ཅིག་ལགས། ཏེ་ད་དེ་སྒོ་འབྱེད་རྟེན་འབྲེལ་འབད་བའི་གི་མཐའ་མ་ལུ་ཏེ་ང་བཅས་ར་འཕྲུལ་ཡམ་འདི་ཚུ་ཡང་ལེགས་ཤོམ་སྦེ་ཏེ་ད་ཁྱོད་གསུངས་དོ་བཟུམ་སྦེ་ར་འཕྲུལ་ཡམ་དྲུག་ཡོད་ས་ལས་ཏེ་དེ་ལས་གཉིས་འདི་ཨ་ནི་སྦེ་ཏེ་འབད་ཚུགསཔ་ཅིག་ཞུ་ནི། ད་ཏེ་མ་པ་འབྲུག་རྒྱང་བསྒྲགས་ཀྱིས་ག་དེམ་ཅིག་མཁྱེན་ལགས། ཏེ་ང་བཅས་མ་པ་2024གི་ཏ་རིག་དབྱིན་ཟླ་བརྒྱད་པའི་ཏ་རིག་15ལུ་ང་བཅས་ཆ་ཁྱབ་ཀྱིས་ཏེ་ད་ཨིན་ཅི་མིན་ཅི་འཕྲུལ་ཡམ་འདི་ཚུ་འགོ་ཅིག་བཙུགས་ད་གེ་ཟེར་ཏེ་དཔའ་བཅམ་སྟེ་འབདཝ་ད་ཏེ་ད་དུམ་གྲ་ཅིག་དེ་ནང་ལས་མར་ལུ་ཏེ་ཆུ་རེ་འཛག་ཏེ་དེ་ལས་ག་ཅི་ཕར་དང་ཚུར་ཨ་ཙི་ཨ་ནི་འབདཝ་ད་ཏེ་ད་དབྱིན་ཟླ་བརྒྱད་པ་དགུ་པ་10པ་11ཚུན་ཚོད་འབདཝ་ད་ཟླཝ་གསུམ་དེ་ཅིག་ཏེ་དེ་ནང་ལུ་ཉམས་བཅོས་འདི་ཚུ་འབད་ཕར་འགྱངས་འབད་དགོཔ་ཐལ་སོ་ཡི། ཨིན་རུང་དབྱིན་ཟླ་ཏེ་12པའི་གི་ཏ་རིག་17ལུ་ང་བཅས་ཀྱི་ཡུ་ནིཊ་གཉིས་པ་འདི་མ་བཏུབ་བཏུབ་སྦེ་ཏེ་ད་ལས་འགུལ་འགོ་བཙུགས་པའི་ཉིནམ་ལས་ད་ལྟོ་ཚུན་ཚོད་ལུ་ཏེ་འཐུས་ཤོར་ག་ནི་མེད་པར་ལེགས་ཤོམ་སྦེ་ར་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་འདི་ནང་ལུ་ད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་ཏེ་ས་ཁོངས་ནང་ཡང་ང་བཅས་ཀྱིས་འགྱོ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་གནས་ཚད་ནང་ལས་ཕར་ག་ཅི་ཐོན་ཡི་ཟེར་བ་ཅིན་ད་འདི་ནང་ལུ་ཆུ་འདི་ཚུ་འཛག་འོང་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ལས་བརྟེན་ཏེ་གིས་སྦེ་ཕར་འབད་དགོཔ་ཐོན་ཡི་ཟེར་ལགས། ཏེ་ད་རིས་འབད་བའི་སྒང་ལས་འདི་ནང་ལུ་ཏེ་ནཱ་བུ་གི་ཁ་ཐུག་ལུ་ལེགས་ཤོམ་སྦེ་ར་ཏེ་དབྱེ་ཞིབ་འབད་དེ་གིས་སྦེ་བལྟ་སྦེ་འབདཝ་ད་ལུ་ད་ང་བཅས་ར་ཆུ་འཛག་འོང་མི་དེ་ལས་ཆུ་སིམ་སྟེ་གིས་སྦེ་འོང་མི་ལས་བརྟེན་ཏེ་གིས་སྦེ་དཀའ་ངལ་སྦོམ་བྱུང་ནུག་པ་ལགས། ཨ་ནི་སྦེ་འབདཝ་ད་ལུ་དེ་དཀའ་ངལ་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་བྱུང་བྱུངམ་བཟུམ་ཅིག་འདུག་ག་ཟེར་མི་ཅིག་ལགས་དང་པ། ལགས་སོ། དེ་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ད་མ་པ་གློག་འདི་བསལ་དགོཔ་འདི་གནམ་མེད་ས་མེད་ཀྱི་ཁག་ཆེ་བས་ལགས། ལགས། ཏེ་ད་དེ་ནང་ལས་མར་འབད་དེ་འབད་རུང་ད་སྤྱིར་བཏང་ག་གིས་བལྟ་སྟེ་འབད་དེ་འབད་རུང་ད་སྤུ་ན་གཙང་ཆུ་ཏེ་ཆུ་སྦོམ་ཅིག་ཏེ་ང་བཅས་ནཱ་ལས་ཕར་དོང་ནང་ལས་ཕར་བཙུགས་ཏེ་ཏེ་དང་ཌེམ་ནང་ཆུ་བཀང་། གཉིས་པ་ལུ་ཧེཌ་རེསི་ཊ་ནལ་ནང་ལས་ཕར་ཆུ་བཙུགས། པེན་སི་ཊོག་ནང་ཆུ་བཀང་འབདཝ་ད་ཏེ་ད་ས་གོ་ནང་ལུ་ཏེ་ད་ཆུ་དེ་ཚུ་བཀངམ་ད་ཏེ་དུམ་གྲ་རེ་འཛག་པས་ལགས། ད་ཏེ་ཨ་ནི་ནང་ལུ་ཁྱད་པར་སྦོམ་འདི་ག་ཅི་འདུག་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་སི་པེཇ་དང་ལི་ཀེཇ་ཟེར་ཨ་ནི་གཉིས་འདི་ཏེ་ལེགས་ཤོམ་སྦེ་ཕྱེ་དགོཔ་འདི་ཁག་ཆེ་ལགས། ད་སི་པེཇ་འདི་ཏེ་ཨ་ཙི་རེ་ད་དེ་ནང་དེ་ཉིད་ད་རིས་ཁྱེད་ཀྱིས་བྱོན་འབདཝ་ད་ཏེ་ཕར་ལུ་ནང་ན་ལུ་ང་བཅས་ཕོལསི་སི་ལིང་འདི་ཚུ་མ་བཏུབ་སྦེ་རྐྱབ་འབདཝ་ད་ཏེ་ཆུ་འབག་ནི་གི་དོན་དག་ལས་རྩ་ལས་ར་མེན་ལགས། ཧེ་མ་ལས་ར་ལས་འགུལ་ནང་ལུ་པྲོ་ཇེཀཊ་ནང་ར་དེ་ཚུད་དེ་སྦེ་ཨིན་ཅི་མིན་ཅི་ཨ་ནི་ཕོལསི་སི་ལིང་འདི་བཟོ་སྦེ་ཡོད། དེ་བཟོ་མ་ཚུགས་པའི་གི་བར་ན་ཁོ་ལུ་ཆུ་རེ་ཨ་ཙི་རེ་འཛག་སྟེ་འབད་དེ་འབདཝ་ད་ལཱ་འབད་བའི་འཕྲོ་ཁ་ལུ་མི་གིས་རྣམ་རྟོག་ལང་དགོ་མི་དེ་ཨིན་མས། ཏེ་ད་ལྟོ་དེ་ད་ལྟོ་ཕོལསི་སི་ལིང་རྐྱབ་དགོ་མི་དེ་ལམ་ལུགས་ནང་ར་ང་བཅས་པྲོ་ཇེཀཊ་གི་ལམ་ལུགས་ནང་ར་དེ་སྦེ་ཚུད་དེ་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་མི་རྗེ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་ད་རིས་ད་ཨ་ནི་བཟུམ་མའི་གི་དྲི་བ་འདི་ཚུ་བཀོད་སྦེ་འབདཝ་ད་ལུ་ག་ལུ་ཡང་ངན་སྨྲ་རམ་ད་ཚུ་ག་ནི་མེད་ཟེར་ཞུ་ནི་ལགས། གཙོ་འདི་ནང་ལུ་ང་བཅས་ར་གི་སྤྱིར་བཏང་མི་སེར་འདི་ཚུ་གིས་ཧ་གོ་ནི་ཏེ་ཁག་ཆེ་བ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གི་ཏེ་ནཱ་ཏེ་འབྲེལ་བ་ཡོད་པའི་གི་ལྷན་ཁག་འདི་ད་རིས་ནཱ་ཏེ་ནུས་ཤུགས་དང་ཏེ་རང་བཞིན་ཐོན་སྐྱེད་ཀྱི་ལྷན་ཁག་ཨིན་མས། དེ་ལུ་ང་བཅས་ཀྱིས་དྲི་བ་བཀོད་དེ་ཁོང་གི་ཁ་ཐུག་ལས་ད་ལྟོ་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་དུས་མཐུན་གྱི་སྙན་ཞུ་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཏེ་ཧ་གོ་ནི་གི་དོན་ལས་ང་བཅས་ནཱ་ལས་མར་ཏེ་དྲི་བ་འདི་ཚུ་བཀོད་དེ་གིས་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་གློག་མེ་ལས་འགུལ་ད་ལྟོ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ཌེམ་ལས་བརྟེན་ཏེ་གིས་སྦེ་ཆུ་རྫིང་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་ཏེ་གིས་སྦེ་འདུག་ལགས། ད་ད་རིས་ད་ང་བཅས་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་ད་རིས་ཆུ་རྫིང་འདི་གཏན་འཁེལ་ཅིག་འདི་ནང་ལུ་སྒྲིང་སྒྲིང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ། ད་ཌེམ་གྱི་གཏན་འཁེལ་གྱི་ཐད་དུ་སོངམ་ད་འདི་ཏེ་ད་མ་པ་ལས་ར་ཐུགས་དོགས་པ་བཞེས་མི་དགོ་ཞུ་ནི་ལགས། རྒྱལ་ཡོངས་ནང་ལུ་ད་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་འབད་དེ་འབད་རུང་ར་དམ་སའིན་ཊི་ཕི་ཀ་ལི་པུརུབ་ལམ་ལུགས་དང་བསྟུན་ཏེ་སྦེ་ཏེ་ང་བཅས་དང་པ་གཉིས་ཀ་ར་དེ་སྦེ་ར་ཨིན། དང་པ་གཉིས་པ་གཉིས་ཀ་ར་ལགས། ཏེ་དེ་འབདཝ་ད་དང་པ་གི་འདི་ལྟ་མ་སེལ་དགོ་པས་སྨོ་ལགས། ད་ང་བཅས་ར་ཌེམ་གཉིས་པ་གི་ཐད་དུ་སོངམ་ད་འདི་མ་བཏུབ་བཏུབ་སྦེ་ཊེསི་ཊེཌ། ད་རུང་ང་བཅས་ར་གི་ད་ང་བཅས་རྒྱ་འབྲུག་གཉིས་ཀྱི་ཏེ་ ཏེ་མི་ངོམ་རྐྱངམ་ཅིག་ཕྱིའི་རྒྱལ་ཁབ་ལས་འབད་དེ་འབད་རུང་སའིན་ཊི་ཕིཀ་མེ་ཐོཌ་ནང་ལུ་དེ་ཚུ་པུ་ར་ཊེསི་ཊེཌ་ལགས། ད་ཌེམ་ནང་ལས་ང་བཅས་ད་ཌེམ་སྦོམ་བཟུམ་ཅིག་ཏེ་ཆུ་བཀང་མི་ནམ་དུས་ལུ་འབད་རུང་གནམ་མེད་ས་མེད་ཀྱི་ཆུ་ཕེག་ག་ཏེ་གུ་ཏེ་ལས་རྫབ་རྫབ་མ་པ་ལས་མེད་ལགས། ཏེ་ད་ནང་ན་གི་དེ་ཚུ་བཟུམ་ད་ཏེ་ང་ད་ཆུ་བཟོ་བཟུམ་སྦེ་ཏེ་ཨ་ཙི་རེ་དེ་སྦེ་འབད་དེ་འབདཝ་ད་ད་དེ་ཚུ་ཡང་ག་ར་དཀའ་ངལ་སེལ། ད་ད་རིས་འབད་དེ་འབདཝ་ད་ང་བཅས་ར་ཏེ་སྤུ་ན་གཙང་ཆུ་གཉིས་པ་གི་ལས་འགུལ་འདི་ད་དེ་ནང་ལུ་ག་དེ་ར་ཟེར་སླབ་སྟེ་འབད་རུང་ད་ཅེར་མེན་འདི་ང་ར་འབད་དེ་འབདཝ་ད་ཏེ་ང་གིས་ཨ་ནི་སྦེ་ཏོག་ཏོ་འདི་བསམ་པ་རྫོགས་ཅི་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་ད་རིས་ཏེ་མནོ་བསམ་ཅིག་བཏང་སྟེ་ཨ་ནི་སྦེ་འབདཝ་ད་ལུ་ཏེ་ཌེམ་འདི་ང་བཅས་ཀྱིས་མ་བཏུབ་བཏུབ་སྦེ་ར་ཏེ་འདི་ནང་ལུ་ལེགས་ཤོམ་སྦེ་ར་ཏེ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་རིས་ང་བཅས་ཀྱིས་ཕར་འགྱོ་གནས་སྟངས་འདི་ཚུ་བལྟ་འབདཝ་ད་ལུ་དྲི་ལན་རེ་འབད་བལྟཝ་ད་ལུ་ཡང་ཏེ་ཌེམ་གྱི་ཁ་ཐུག་ལས་འདི་ནང་ལུ་ནོར་ཤུགས་ཅིག་ཏེ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ལས་འགུལ་འདི་ཏེ་སྤུ་ན་གཙང་ཆུ་ལས་འགུལ་གཉིས་པ་འདི་འགོ་བཙུགས་ཏེ་གི་སྦེ་ད་ལོ་ངོ་ད་རིས་འབད་བའི་སྒང་ལས་ལོ་ངོ་15་དེ་ཅིག་འགྱོ་ཡི་མས་ལགས། གནམ་ལོ་2010་ལས་འགོ་བཙུགས་ཏེ་གི་སྦེ་འདུག། ད་འདི་གཞུང་དང་པ་གི་སྐབས་ལུ་གཞི་བཙུགས་འབད་ནུག་ཟེར་ཞུ་ནི་ལགས། ད་རིས་འབད་བའི་སྒང་ལས་གཞུང་བཞི་པ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་ཨ་ནི་བཟུམ་མའི་གི་གློག་མེ་ལས་འགུལ་འདི་ཚུ་རྒྱལ་ཁབ་ནང་ལུ་ད་འོང་འབབ་བཟོ་བའི་གི་ཏེ་གློག་མེ་ལས་འགུལ་འདི་ཚུ་ད་ང་བཅས་ར་གཞུང་དང་པ་གཉིས་པ་གསུམ་པ་བཞི་པ་ཏེ་དོ་རུང་ར་ཨ་ནི་བཟུམ་སྦེ་ཕར་ཕྱིར་ར་ཏེ་འགྱོ་ས་ང་བཅས་ཀྱིས་དེ་སྦེ་ར་མཐོངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་ཁ་ཐུག་ལས་གནས་ཡུན་གྱི་སྐབས་ལུ་གསུང་གྲོས་ཅིག་འདི་ནང་ལུ་ཏེ་ང་བཅས་ར་གིས་དམིགས་བསལ་དུ་བསྐྱེད་དེ་གི་སྦེ་ར་གཙོ་བོ་ཅིག་བཏོན་ཏེ་གི་སྦེ་ར་འདི་ནང་ལུ་ཏེ་གསུང་གྲོས་འདི་ཚུ་ག་ཅི་བཟུམ་ཅིག་ར་གནང་དོ་ག། ཏེ་ནཱ་བུ་གི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ཤུགས་ཅིག་ག་དེ་སྦེ་བཏོན་དོ་ག་ཟེར་མི་ཅིག་ལགས། ལགས་སོ། ད་དེ་འདི་ད་ང་བཅས་ར་གནམ་མེད་ས་མེད་ཀྱི་ཏེ་ཐུགས་རྗེ་རྒྱ་ཆེ་ས་ལས་གནང་དགོ་པའི་གི་ཏེ་དེམ་ཅིག་ཨིན་ཟེར་ཞུ་ལགས། ད་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་གློག་མེ་གི་ལས་འགུལ་འདི་བཙུགས་འགོ་བཙུགས། ལགས། ད་འགོ་བཙུགས་པ་ལུ་མ་ཚད་ད་གློག་མེ་ལུ་གནམ་མེད་ས་མེད་ཀྱི་ཏེ་ད་ང་བཅས་འགྲོ་ས་འབོར་ཆེ་ཏོག་ཏོ་སྦེ་རོགས་རྒྱ་གར་གྱི་ཁ་ཐུག་ལས་ད་ཨ་ནཱ་ལུ་འབད་དེ་འབད་བ་ཅིན་ད་ང་བཅས་སྤུ་ན་གཙང་ཆུ་གཉིས་པ་གི་འདི་བཟུམ་ཅིག་འབད་བ་ཅིན་ཏེ་བརྒྱ་ཆ་ལས་འབདཝ་ད་70་30་སྦེ། ལགས་ལགས། ཏེ་བརྒྱ་ཆ་70་འདི་རོགས་ཁོང་གི་ཁ་ཐུག་ལས་ང་བཅས་ལུ་བུ་ལོན་སྦེ་ཨིན་པས་ལགས། ལོན། ཏེ་བརྒྱ་ཆ་30་འདི་ཁོང་ཁ་ཐུག་ལས་ང་བཅས་ལུ་གྲཱནཊ་སྦེ་གྲོགས་རམ་སྦེ། ད་ཨ་ནི་འབད་དེ་འབདཝ་ད་ད་ལ་ལུ་ཅིག་གི་ཐུགས་ཀྱི་དོགས་པ་ཏེ་ད་ཡང་ན་ཏེ་ལས་འགུལ་ཁོང་ཕར་ལས་ཚུར་ལུ་ཏི་རུ་བྱིན་མི་འདི་ཚུ་གི་ཁ་ཐུག་ལས་དེ་སྦེ་འགྱོ་འགྱོཝ་མེན་ན་ཟེར་ཏེ་རྩ་ལས་ར་དེ་སྦེ་མེན་ཞུ་དོ། ལགས། དེ་མེན་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་བརྒྱ་ཆ་70་ང་བཅས་ལུ་ཏེ་བུ་ལོན་སྦེ་སྤྲོད། 30་འདི་ཁོང་གི་ཁ་ཐུག་ལས་ད་རིན་མེད་སྟོང་པ་སྦེ་ད་ང་བཅས་ལུ་ཨ་ནི་སྦེ་ད་གྲཱནཊ་སྦེ་གནངམ་ད་ཨ་ནེམ་ཅིག་རུང་ཁོང་རའི་གི་ཏི་རུ་འགྱོཝ་མས་ལགས། ལགས། དེ་འབདཝ་ལས་བརྟེན་ཏེ་ཚ་གྱང་འདི་རྒྱ་འབྲུག་གཉིས་ཀ་ར་ཚ་གྱང་སྦོམ། ད་དེ་ནང་ལུ་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི། ལགས། ད་ཨ་ནེམ་ཅིག་འབད་དེ་འབདཝ་ད་ད་ང་བཅས་མི་སེར་དམངས་གཙོ་ཚོགས་པ་གཞུང་སྐྱོང་མི་ནམ་དུས་ལུ་ཐད་ཀར་དུ་ཐུགས་བཞེད་གནང་དགོཔ་འདི་ག་ཅི་འདུག་གོ་ཟེར་བ་ཅིན་དང་པ་རྩ་བ་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་སྒྲུབ་ནི་གི་ལགས། ད་རྒྱལ་ཁབ་ནང་ལུ་ཁག་ཆེ་ཏོག་ཏོ་ག་ང་བཅས་ར་མི་དབང་ཡབ་སྲས་འདི་ཚུ་བཞུགས་པའི་ནམ་དུས་ལུ་འབྲུག་རྒྱལ་ཁབ་ནང་ལུ་ཏེ་དགའ་སྐྱིད་ཀྱི་ངང་ལུ་བསྐྱངས། ཏེ་ད་ལྟོ་ཚུན་ཚོད་ར་འབད་དེ་འབད་རུང་ཏེ་ང་བཅས་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནུག། ཁོང་གིས་འདི་འབད་དེ་འབད་རུང་ང་བཅས་ར་རྒྱལ་ཁབ་ནང་ལུ་ཏེ་ད་དཔོན་ཡབ་སྲས་འདི་ཚུ་གིས་གནམ་མེད་ས་མེད་ཏེ་ང་བཅས་ར་འབྲུགཔ་འདི་ཚུ་གོམ་པ་མདུན་དུ་སྤོ་ནི་ལྷགཔ་འདི་སྦེ་ད་ཨ་ནེམ་ཅིག་རྒྱལ་ཁབ་ནང་ཡར་རྒྱས་གོང་འཕེལ་འདི་ཁོང་གིས་བཏང་བཏངམ་མས། ཁོང་གི་བཀའ་བཞིན་དུ་ང་བཅས་ཀྱིས་ཕྱག་ཞུ་ཚུགསཔ་སྦེ་ང་བཅས་ར་དམིགས་ཡུལ་ངོ་མ་འདི་ད་འབྲུག་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ལུ་གློག་མེ་ལས་འགུལ་ག་དེམ་ཅིག་ཡོད་དེ་འབད་རུང་ད་ཨ་ནེམ་ཅིག་མི་དབང་མངའ་བདག་རིན་པོ་ཆེ་གི་བཀའ་དང་བཞིན་དུ་ཏེ་ད་དཔོན་གྱིས་2017་ལུ་ཏེ་རྒྱལ་ཡོངས་དུས་ཆེན་ནང་ལུ་ཏེ་དེ་ལས་ཏེ་17་ལས་ཡར་སྦེ་འགོ་བཙུགས་ཏེ་སྦེ་ཏེ་དཔོན་གྱིས་ནམ་ར་རྒྱལ་ཡོངས་དུས་ཆེན་ནང་གསུངས་ཏེ་སྦེ་ཆུ་འདི་ཏེ་གསེར་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་གསེར་བཟུམ་ཅིག་འདི་བོ་མ་ད་པར་བདག་འཛིན་འཐབ་དགོ་ཟེར། དེ་གི་ལས་འགུལ་འདི་ལེགས་ཤོམ་སྦེ་བཙུགས་དགོ་ཟེར་བཀའ་གནངམ་བཞིན་དུ་ད་དེ་ལས་ང་བཅས་ཆ་ཁྱབ་ཀྱིས་ད་དམ་རྒྱ་འབྲུག་གཉིས་ཀྱི་ད་ལྟོ་ཚུན་ཚོད་འབདཝ་ད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་ཏེ་ཨའི་ཇི་ཟེར་སླབ་སྨོ་ལགས། ཨིན་ཊར་གོ་ཝར་མེནཊ་ནང་ལུ་ཏེ་ལཱ་འདི་དེ་སྦེ་ར་འབད་དེ་ཡོད། ད་དེ་སྦེ་སྡོད་དེ་འབད་བ་ཅིན་ཏེ་ད་དུམ་གྲ་ཅིག་ང་བཅས་ར་ཆ་ཁྱབ་ར་འབད་དེ་འབད་རུང་ཚ་ངེས་བཏོན་ཏེ་ལས་འགུལ་འདི་ཚུ་གྲུབ་མི་ཚུགས་མི་འདུག། ང་བཅས་ཀྱིས་ད་ཕྱི་ཁ་ལས་ཆ་རོགས་འཚོལ་ཏེ་ད་ད་རིས་འབད་དེ་འབད་བ་ཅིན་ཏེ་ཁྱོད་ར་གི་སྤྱན་གྱིས་གཟིགས་ས་ཨིན། ང་བཅས་ཀྱི་ཊ་ཊ་ལོ་ཨམ་བྷ་ནི་ལོ་ཨ་ད་ནི་ལོ་ཟེར་སླབ་མི་འདི་ཚུ་རོགས་རྒྱ་གར་གྱི་ཏེ་ཀམ་པ་ནི་སྦོམ་ཨིན་པས་ལགས། ད་ཨ་ནི་འདི་ཚུ་དང་མཐུན་ལམ་སྒྲིག་སྟེ་སྦེ་ང་བཅས་ཆ་ཁྱབ་ཀྱིས་ཏེ་ལས་འགུལ་ག་ར་བརྩམས་བརྩམ་དགོ་མི་འདི་འབྲུག་རྒྱལ་ཁབ་ནང་ལུ་མཐའ་མཇུག་ལུ་ང་བཅས་ལུ་ འོང་འབབ་འདི་འབོར་ཆེ་ཏོག་ཏོ་སྦེ་ག་གིས་བྱིན་དགོཔ་སྨོ་ཟེར་བ་ཅིན་ཏེ་གློག་མེ་གི་ལས་བརྟེན་ཏེ་ར་བྱིན་དགོ་ཟེར་ཞུ་ནི། ལགས། དེ་འབདཝ་ལས་བརྟེན་ཏེ་ང་བཅས་ཀྱི་དམིགས་ཡུལ་ངོ་མ་ཨ་ནཱ་གཏད་དགོ་མི་འདི་དང་པ་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་སྒྲུབ་ནི། གཉིས་པ་ལུ་སོངམ་ད་རྒྱལ་ཁབ་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ནི་གི་དོན་དག་ལུ་མི་སེར་དམངས་གཙོ་ཚོགས་པ་གིས་ཨ་ནི་སྦེ་ར་དམིགས་ཡུལ་བསྐྱེད་དོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཅིག་ཞུ་དགོ་པས་ལགས། ཏེ་ད་རེས་ང་བཅས་ར་གི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ཏེ་གྲུབ་ཚར་བའི་སྒང་ལས་དེ་ལས་ད་ང་བཅས་ར་གི་གློག་མེ་འདི་ཏེ་ཕྱིར་ཚོང་འབད་ནི་གི་ད་འདི་ཚུ་འབད་འབདཝ་ད་ལུ་ད་ཕྱིར་ཚོང་གི་ནང་ལུ་བཟུམ་ཅིག་འབད་བ་ཅིན་གོང་ཚད་ཏེ་ག་དེམ་ཅིག་དེ་ཅིག་གི་ཚད་ཅིག་གསུང་གྲོས་ཅིག་གནང་དོ་ག། ཏེ་ད་རེས་ཡོད་པའི་གི་ཏེ་གོང་ཚད་གུ་ར་དེ་སྦེ་འབད་ནི་ན་ཡང་ཅིན་ད་རེས་ང་བཅས་ར་གི་དུས་དང་བསྟུན་པའི་གི་ཏེ་ནང་ལུ་ཟད་འགྲོ་ཡང་སྦོམ་འགྱོཝ་ཨིན་མས་ལགས། ཨ་ནི་འབདཝ་ད་ལུ་གོང་ཚད་ཀྱི་ནང་ལུ་ཁྱད་པར་རེ་བྱུང་ག་ཟེར་མི་ཅིག་ལགས། ལགས་སོ། ཏེ་ད་མ་པ་ཊེ་རིཕ་གི་ཌིསི་ཀ་ཤཱན་ད་ང་བཅས་ར་གོང་ཚད་ཀྱི་འདི་འབད་དེ་འབདཝ་ད་ད་ང་བཅས་ད་ཐ་ན་ལུ་རོགས་ང་བཅས་ལུ་རྒྱབ་སྐྱོར་འབོར་ཆེ་ཏོག་ཏོ་སྦེ་གནང་མི་ཁོང་ཨིན་པས་སྨོ་ལགས། ད་ཁོང་གིས་ཏི་རུ་ནཱ་བཙུགས་བཟོ་སྐྲུན་འབད་ཚར་བའི་གི་མཐའ་མ་ལུ་ཨིན་ཅི་མིན་ཅི་ང་བཅས་ཨ་ནེམ་ཅིག་འབག་ཤོག་ཟེར་འགྱོ་མི་བཏུབ་པས་ལགས། ད་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ཁག་ཆེ་སྨོ་ལགས། གཉིས་པ་ལུ་སོངམ་ད་ད་དེ་ལས་ང་བཅས་ཀྱིས་ནཱ་ལས་ཕར་ལུ་ཕྱིར་ཚོང་འཐབ་སྟེ་འབད་དེ་འབད་རུང་ར་ཏེ་ད་དང་པ་རྩ་བ་ར་ང་བཅས་ཀྱི་ད་པྲོ་ཇེཀཊ་ནང་ལུ་འགྲོ་ས་ག་དེམ་ཅིག་ཡར་སོ་ཡི་ག། ད་ཧེ་མ་འབད་དེ་འབད་བ་ཅིན་ཏེ་ད་ལྟོ་ཐད་ཀར་དུ་ཞུ་བ་ཅིན་ང་བཅས་སྤུ་ན་གཙང་ཆུ་ལས་འགུལ་གཉིས་པ་འདི་འགོ་བཙུགས་པའི་ནམ་དུས་འབད་བ་ཅིན་མེ་ག་ཝཊ་990་སྦེ་འཆར་གཞི་བརྩམས་བརྩམསམ་མས་ལགས། ཏེ་དེ་འབདཝ་ད་ཡོདཔ་ཅིག་ཐེར་འབུམ་ཏེ་34་དེ་ཅིག་ཏེ་ཨ་ནེམ་ཅིག་གི་རྩིས་སྦེ། ཏེ་ད་ལོག་ཤུལ་ལས་བལྟ་ཡི་བལྟ་ཡི་འབདཝ་ད་དེ་སྦེ་མེན་པས། ཡར་འཕེལ་འབད་ཚུགས་པས་ཟེར་སླབ་སྟེ་སྦེ་ཐེར་འབུམ་མེན་པར་ང་བཅས་ཀྱིས་མེ་ག་ཝཊ་1020་སྦེ། ཏེ་ཨ་ནེམ་ཅིག་990་ལས་1020་གི་ཡར་སེང་རྐྱབ། ད་དེ་ལས་དེ་ཚུ་གི་ལུ་ཏེ་ད་བར་ན་ཁོ་ལས་ཕར་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ཡར་ལས་མར་ནང་ན་གི་ས་མར་རྡིབ་འོང་། དེ་ལས་དེ་གི་ལས་འགུལ་འདི་ཏེ་གནམ་མེད་ས་མེད་ཕར་འགྱངས་ཡར་སོང་ས་དེ་གུ་ལུ་སྟབས་བདེཝ་མ་བདེཝ་ཆུང་ཀུ་རེ་ཨ་ཙི་ཕར་དང་ཚུར་ཐོན་འབདཝ་ད་ཏེ་ཁྱོད་གསུང་དོ་བཟུམ་སྦེ་ར་ཨིན། 2010་ལུ་དབྱིན་ཟླ་12་པའི་གི་ཏ་རིག་17་ལུ་འགོ་བཙུགསཔ་ད་ད་དུས་ཅི་དབྱིན་ཟླ་12་པའི་ཏ་རིག་17་2024་ལུ་འབདཝ་ད་ལོ་14་གི་རྒྱབ་ལས་ཨིན་པས་ལགས། ཏེ་ལོ་14་གི་རྒྱབ་ལས་ང་བཅས་ཀྱིས་ལས་འགུལ་འདི་ལོག་སྟེ་ད་འགོ་བཙུགས། ད་བཙུགསཔ་ད་དང་པ་ཡུ་ནིཊ་གཉིས་པ་འདི་ཁ་ཙ་ཁ་ཉིནམ་དེ་སྦེ་འབད་ཡི། ད་དེ་ལས་ཕར་ཚུར་ཡུ་ནིཊ་གསུམ་པ་འདི་ང་བཅས་ཀྱིས་ད་ནངས་པ་གནངས་ཚེ་ལུ་ཏེ་ནངས་པ་ཨིན་མས་ལགས། ཏ་རིག་19་ལུ་ང་བཅས་ཀྱིས་ཏེ་སྒོ་འབྱེད་འབད་དོ་ཟེར་ཞུ་ནི། ལགས་ལགས། ད་གནས་ཚད་དང་འདྲཝ་ཅིག་སྦེ་ཞུ་དགོ་པས་ལགས། ད་ང་བཅས་ར་གི་སྤུ་ན་གཙང་ཆུ་ལས་འགུལ་གཉིས་པ་ནང་ལུ་ད་ཁ་ཙ་ཁ་ཉིནམ་ང་བཅས་ར་ཏེ་ཁྲི་ཨམ་གཉིས་འདི་སྒོ་འབྱེད་འབད་དེ་གིས་སྦེ་ད་ལྟོ་ཏེ་འདི་ཚུ་ང་བཅས་ར་ནུས་ཤུགས་འདི་ཚུ་བཟོ་སྐྲུན་འབད་བའི་སྒང་ཨིན་མས། ད་ཁྲི་ཨམ་གསུམ་པ་འབད་བ་ཅིན་ཏེ་ནངས་པ་ང་བཅས་ར་ཏེ་སྤྱི་ཟླ་གསུམ་པའི་གི་སྤྱི་ཚེས་ཏེ་19་ལུ་ཏེ་དོ་རུང་ར་ཏེ་སྒོ་འབྱེད་འབད་དེ་གིས་སྦེ་དེ་ལས་འདི་ཚུ་ཏེ་འགོ་བཙུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་ར་གིས་ཏེ་ད་རིས་ང་བཅས་ར་འདི་ལས་བརྟེན་ཏེ་གིས་སྦེ་ད་ནུས་ཤུགས་འདི་ཚུ་ཏེ་ང་བཅས་ར་རྒྱལ་ཁབ་ནང་ལུ་ད་གི་རིཌ་ཟེར་སླབ་ཨིན་མས་ལགས། འདི་ནང་ལུ་ཏེ་ང་བཅས་ཀྱིས་དོ་རུང་ར་ཏེ་ལྷན་ཐབས་འབད་ཚུགས་ནི་མས་ཟེར་ཞུ་ནི་ལགས། ད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གི་སྐོར་ལས་ཨ་ནེམ་ཅིག་བཞག་སྦེ་ད་དང་པ་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་འདི་ལས་ད་ང་བཅས་ར་གིས་ད་ལྟོ་གནས་ཚད་ཅིག་བལྟ་སྦེ་འབདཝ་ད་ལུ་ད་འདི་ནང་ལུ་མི་འདི་ཚུ་ཡང་ལཱ་འབད་མི་ཡང་ཡོད་ག་ཟེར་མི་ཅིག་མནོ་བསམ་བཏང་དོ་ལགས། ད་ལྟོ་གནས་སྟངས་ཅིག་ད་ག་ར་གིས་ག་དེམ་ཅིག་ག་ཧེ་ཅིག་ག་ག་ཅི་འབད་དོ་ག་ཟེར་མི་ཅིག་ཡང་ཏེ་ག་གིས་ཡང་མི་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ག་དེ་སྦེ་ཅིག་ཡོད་ག་ཟེར་མི་ཅིག་ལགས་དང་པ་ར། ལགས་སོ། དེ་སྦེ་ར་ཨིན། ད་སྤུ་ན་གཙང་ཆུ་གཉིས་པ་འདི་ཏེ་ད་འགོ་མ་བཙུགས་པའི་ཧེ་མ་ལས་དང་པ་འགོ་བཙུགས་བཏུབ་མས་སྨོ་ལགས། ཏེ་སྤུ་ན་གཙང་ཆུ་དང་པ་གི་ཐད་དུ་སོངམ་ད་འབད་བ་ཅིན་ད་ངོ་མ་རང་གི་ཕར་པྲོ་ཇེཀཊ་ནང་འགྱོ་སྦེ་ས་གོ་ལུ་ཏེ་ཚར་གཅིག་གཟིགས་སྐོར་གནང་སྟེ་འབད་བ་ཅིན་པ་ཝར་ཧའུསི་ཏེ་དེ་ལས་གཞན་མི་གི་ལས་འགུལ་ཚུ་ག་གྲུབ་ར་གྲུབ་སོ་ཡི་ལགས། ད་ཌེམ་འདི་གྲུབ་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ས་གོ་ལས་བརྟེན་ཏེ་སྦེ་དེ་སྦེ་ཡར་སོང་པས། ས་གོ་ལས་བརྟེན་ཏེ་དེ་སྦེ་འགྱོ་དགོ་མི་འདི་རོགས་ཌེམ་གྱི་མར་ལས་ཡར་ལུ་ཀོན་སི་ཊ꯭ރག་ཤཱན་ང་བཅས་ལས་འགུལ་འགོ་བཙུགས་ཏེ་ལཱ་འབད་བའི་ནམ་དུས་ལུ་ཏེ་གཡས་ཁ་ཐུག་ལུ་ཏེ་ཡར་ལས་མར་ལུ་ས་འདི་ཚུ་པུ་ར་མར་ཞིབ་མཐོང་སྦེ་འབདཝ་ད་དེ་ལས་ཏེ་ལཱ་འབད་མ་ཚུགས་པར་ཏེ་དེ་ལས་ལས་འགུལ་ནང་ལུ་ད་དེ་ནང་ལུ་ཨིན་ཝེསི་ཊི་གེ་ཤཱན་འགོ་བཙུགས་ད་འདི་གིས། ད་ཨ་ནི་ཨིན་ཝེསི་ཊི་གེ་ཤཱན་འདི་ད་ཨིན་ཝེསི་ཊི་གེ་ཤཱན་ཟེར་སླབ་སྟེ་འབད་དེ་འབད་རུང་ད་དེ་ལས་མར་ལུ་ས་ཕང་ཕུང་ཅིག་ཕར་དང་ཚུར་བཀོ་སྦེ་དེ་སྦེ་ལས་འགུལ་འགོ་བཙུགས་ད་པ་མི་བཏུབ་པས་ལགས། ད་ང་བཅས་ར་ཆ་ཁྱབ་འབྲུག་པའི་མི་ངོམ་ག་ར་གི་ཁ་ཐུག་ལས་ཁག་ཆེ་ཏོག་ཏོ་སེམས་ཁར་བཞག་དགོཔ་འདི་ག་ཅི་སྨོ་ཟེར་སེཕ་ཊི། ཏེ་ད་ཌེམ་གྱི་སེཕ་ཊི་འདི་ཉེན་སྲུང་འདི་ད་འདི་ག་ཅི་ཁག་ཆེ་སྨོ་ཟེར་སླབ་པ་ཅིན་ འདི་ལྟག་ལུ་ཨིན་མས་སྨོ་ལགས། ཏེ་ག་དེམ་ཅིག་སྦེ་འདི་ཚགས་ཁར་མ་ཚུད་པར་འདི་བེག་འདི་འབད་བ་ཅིན་གཉིས་པ་ལུ་མེདཔ་བཏང་ནི་མས། གཉིས་པ་དེ་ལས་མར་ལུ་སོང་ཁོ་ཟེར་འོང་དོ། ཨ་ནི་སྦེ་འབད་དེ་འབདཝ་ད་ཏེ་ནཱ་ལས་མར་ལུ་པྲོ་ཇེཀཊ་ག་ར་མེདཔ་བཏང་ནི་མས། དེ་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་ག་དེ་དྲག་དྲག་དང་པ་ད་འཆར་གཞི་བརྩམས། དེ་ལས་ལས་འགུལ་དང་དེ་ཚུ་གི་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་ཏེ་དང་པ་བློ་སླབ་ད་སླབ་བཞིན་འདུག། དེ་ལས་ཧེ་མ་ཁོང་གིས་བར་ན་ཁོ་ལས་ཕྱིའི་རྒྱལ་ཁབ་ལས་ཀྱི་ཏེ་མཁས་མཆོག་འདི་ཚུ་བཙུགས་ཏེ་ལྟ་རྟོག་འདུག་ལགས། ད་ད་ལྟོ་འབད་དེ་འབདཝ་ད་ཏེ་ད་ང་བཅས་ཀྱི་ཁ་ཐུག་ལས་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ནང་མཁས་མཆོག་ཡོད། ང་བཅས་ཨ་ནི་འབད་དགོ་ཟེར་རྩ་ལས་ར་ཞུ་ནི་མེད། ང་བཅས་ཀྱིས་འབད་མི་འདི་ཁོང་གིས་འབད་མི་འདི་ང་བཅས་ལུ་ཉེན་སྲུང་དང་ལྡན་པ་ཅིག་འདུག་ག་མིན་འདུག་ག། ལགས། ད་དེ་ནང་ཉེན་སྲུང་དང་ལྡན་པ་ཅིག་མེད་པ་ཅིན་ད་མ་མཇུག་ལས་མཇུག་སུ་ལུ་ཏེ་ད་སྤུ་ན་གཙང་ཆུ་དང་པ་གི་འདི་འབད་བ་ཅིན་བརྒྱ་ཆ་60་དང་40་ཨིན་ལགས། ལགས། བརྒྱ་ཆ་60་འདི་ཁོང་གིས་ལས་ང་བཅས་ལུ་ཏེ་སྐྱིན་འགྲུལ་ཏེ་བརྒྱ་ཆ་40་འདི་ཁོང་ང་བཅས་ལུ་གྲོགས་རམ་སྦེ། ལགས། ད་ལྟོ་མི་རྗེ་གིས་གསུངས་མི་ནང་ལུ་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ད་ང་བཅས་ར་གི་དང་པ་ནང་ལུ་ད་ཁྲི་ཨམ་འདི་ཚུ་འདི་ག་ར་ཏེ་ང་བཅས་ར་གིས་བཟོ་ཚར་ནུག་ལགས། པ་ཝར་ཧའུསི་དང་འདི་ཚུ་འདི་ག་ར་བཟོ་སྐྲུན་འབད་ཚར་ནུག། ཨིནམ་ད་ལུ་ད་རིས་ད་ཆུ་རྫིང་འདི་གཏན་འཁེལ་མེད་པ་ལས་བརྟེན་ཏེ་གིས་སྦེ་ད་ང་བཅས་འཕྲོ་མཐུད་དེ་ལཱ་འབད་མ་ཚུགསཔ་འབདཝ་ད་ལུ་ད་པ་ཝར་ཧའུསི་ནང་ལུ་ཡོད་མི་གི་ཁྲི་ཨམ་ནང་ལུ་ཡོད་མི་གི་ད་ཅ་ཆས་འདི་ཚུ་ཡང་མེདཔ་མི་འགྱོ་ག་ཟེར་མི་ཅིག། ལགས་སོ། དེ་ཁག་ཆེ་ལགས། ཏེ་ད་དེ་ཚུ་གི་ཐད་དུ་སོངམ་ད་འདི་ད་ད་ཅི་ཁྱོད་ཀྱིས་གསུངས་དོ་བཟུམ་སྦེ་ལཱ་འབད་མི་རེ་ཡོད་ག་མེད་ག་ཟེར་སླབ་ད་ལཱ་འབད་མི་ཡོད་ཟེར་ཞུ་དོ་ལགས། ད་དེ་ཚུ་ནང་ལུ་ག་ཅི་སྨོ་ཟེར་བ་ཅིན་ང་བཅས་ལུ་ཁག་ག་ཅི་དགོ་ཟེར་སླབ་པ་ཅིན་ཅ་ཆས་འདི་ཚུ་མ་བཏུབ་བཏུབ་སྦེ་ཕི་ནང་ལུ་ཆ་འཇོག་འབད་བཟོ་ཚར་ཡི་གི་ནམ་དུས་ལུ་དེ་སྦེ་བཞག་ད་པ་མི་བཏུབ་ལགས། ཏེ་ད་དུས་ལྟ་བུ་གི་འདུག་དེ་ཚུ་གི་ཏེ་ཉམས་བཅོས་འདི་ད་ལྟོ་མ་རན། དེ་ར་འབད་དེ་འབད་རུང་ར་ཏེ་དེ་ཚུ་གི་ཧེལ་ཐི་ནེསི་ད་ཞིབ་འཚོལ་འདི་ཏེ་འབདཝ་འབད་ས་ར་ཡོད་ཟེར་ཞུ་དོ། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། ཏེ་ང་བཅས་ར་གི་འདི་ནང་ལུ་གཙོ་བོ་དཀའ་ངལ་ཐོན་མི་འདི་ད་ཆུ་རྫིང་ལས་བརྟེན་ཏེ་གིས་མས། ཌེམ་འདི་མས། ད་ཨ་ནི་འབདཝ་ད་ལུ་འགོ་དང་པ་འགོ་བཙུགས་པའི་གི་ནམ་དུས་ལུ་ཏེ་ད་རིས་ནཱ་མི་རྗེ་ཁྱོད་ར་འདི་ནང་ལུ་ཏེ་ཕྱག་ལཱ་མཛད་མི་ཅིག་སྦེ་ཏེ་ཧེ་མ་ང་བཅས་ར་གློག་མེ་ལས་འགུལ་ནང་ལུ་ར་ཏེ་ཕྱག་ལཱ་ཅིག་ཏེ་མཛད་སྦེ་འབདཝ་ད་ལུ་ཏེ་དེ་ཉམས་མྱོང་གི་ཐོག་ལས་ཡོན་ཏན་གྱི་ཐོག་ལས་སྦེ་འདི་ཚུ་ལེགས་ཤོམ་སྦེ་ར་མཁྱེན་དོ་འོང་ཟེར་མནོཝ་མས་ལགས། ད་ཨ་ནི་འབད་ནི་གི་དྲི་བ་འདི་ད་རིས་ནཱ་ལུ་ཞུ་དོ་ལགས། ད་ང་བཅས་ར་གི་ཌེམ་འདི་ལགས། ད་ང་བཅས་ར་དང་པ་འདི་ནང་ལུ་ཕྱག་ལཱ་མཛད་པའི་གི་སྐབས་ལུ་DPR ཟེར་Detail Project Report ད་ང་བཅས་ར་གི་ལས་འགུལ་གྱི་ཁ་གསལ་སྙན་ཞུ་འདི་འབད་དགོ་པས་ལགས། འདི་འབད་ཞིནམ་ལས་ད་རྐྱངམ་ཅིག་ལེགས་ཤོམ་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་བཏུབ་མ་བཏུབ་ག་དེ་སྦེ་ཡོདཔ་ཨིན་ན་ཏེ་བལྟ་སྟེ་གིས་སྦེ་དབྱེ་ཞིབ་འདི་ཚུ་ལེགས་ཤོམ་མཐར་ཕྱིན་སྦེ་འབད་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་ལཱ་འདི་འགོ་བཙུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་ཟེར་ནུག་ག་ཟེར་མི་ཅིག་ལགས། གཞན་དེ་ཅིག་གིས་འབད་བ་ཅིན་འཆར་གཞི་འདི་ལེགས་ཤོམ་སྦེ་བརྩམས་དུས་ཚོད་འདི་མངམ་སྦེ་འགོར་བ་ཅིན་ལཱ་འབད་ནི་གི་ནང་ལུ་ང་བཅས་ཀྱིས་འཇམ་དོ་བཟུམ་ཚོརཝ་མས་ལགས། ད་རིས་ང་བཅས་ཀྱི་ནང་ལུ་འདི་འཆར་གཞི་འདི་ཚུ་ཏེ་བརྩམས་པའི་སྒང་ལས་དུས་ཚོད་གནམ་མེད་ས་མེད་ཅིག་མ་འགོར། ལཱ་འབདཝ་ད་ལུ་ད་དུས་ཚོད་འདི་གནམ་མེད་ས་མེད་འགོར་དོ་ཟེར་ཞུ་ནི་ལགས། ག་དེ་སྦེ་ཨིན་ན་ཅིག་གསུང་གནང་མ་ཅིག། ལགས་སོ། ད་ཨ་ནི་འདི་མ་པ་ད་ནཱ་འབྲུག་རྒྱང་བསྒྲགས་རྐྱངམ་ཅིག་མེན་པར་ཏེ་རྒྱལ་ཁབ་ནང་ད་ཡོད་མི་མི་སེར་ག་གིས་ར་ཏེ་ལོ་རྒྱུས་འདི་དེ་སྦེ་ར་ཐོན་དོ། ཐ་ན་ལུ་ང་བཅས་ད་ཡར་ལུ་ཏེ་ལྷན་ཁག་ནང་འབད་རུང་འདྲ། དེ་ལས་ཏེ་ང་བཅས་ར་ཚོགས་ཁང་ནང་འབད་དེ་འབད་རུང་འདྲ། ཏེ་ལོ་རྒྱུས་འདི་ཏེ་ཧེ་མ་ལས་ཏེ་མ་བལྟ་ཨིན་ན་ཟེར་མི་འདི་ཏེ་ད་དེ་ཚེ་དུ་སོངམ་ད་འདི་དང་པ་DPR རྐྱབ་པའི་ནམ་དུས་ལས་ཏེ་ས་གོ་འདི་ཚུ་མ་བཏུབ་བཏུབ་སྦེ་ཞིབ་དཔྱད་འབད་ཏེ་དེ་སྦེ་འདི་མ་འབདཝ་འདུག་ཞུ་ནི། ཏེ་ཨིན་རུང་ད་ང་བཅས་རྒྱལ་ཁབ་ནང་ལུ་དེ་ཁར་ཏེ་རོགས་མཁས་མཆོག་འདི་ཚུ་གིས་སླབ་ནི་འདུག་པ་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་གི་ལ་འདི་ཚུ་Virgin Mountains སླབ་མས་པ་ལགས། ད་ལྟོ་ད་Virgin ཟེར་ག་ཅི་ཕོཝ་རྒྱབ་ག་ཨིན་མས་པ་ལགས། ཏེ་ཨ་ནི་འབད་དེ་འབདཝ་ད་ཏེ་བར་ན་ཀོ་ལས་ཕར་ལུ་ད་འདི་ཚུ་ཨ་ནི་འབདཝ་ད་fracture ཐོན་ནི་གི་ཏེ་གོ་སྐབས་དེ་སྦེ་འདུག། གཉིས་པ་ལུ་སོངམ་ད་ཏེ་ད་ལྟོ་ད་ང་བཅས་ར་རང་བཞིན་གནས་སྟངས་ཀྱི་འགྱུར་བཅོས་ཏེ་ཅིག་ལས་འབད་དེ་འབད་བ་ཅིན་ད་ལྟོ་ར་ས་ཡོམ་རྐྱབ་ནི་མེད་ས་ལུ་རྐྱབ། དེ་ལས་མཁའ་རུད་ཐོན་ནི་མེད་ས་ལུ་ཐོན། ས་འདི་ཚུ་ཨ་ནི་སྦེ་སི་ཊེ་བི་ལི་ཊི་མི་ཐོབ་པས་ལགས། ཏེ་ཨ་ནི་འབདཝ་ད་ཏེ་ད་ཨ་ནི་ལས་བརྟེན་ཏེ་ཡར་སོངམ་མ་གཏོགས་ཅིག་ད་ཧེ་མ་ལུ་ཏེ་ཞིབ་འཚོལ་མ་པ་ལས་ར་མ་འབད་བར་ལཱ་འགོ་བཙུགས་དོ་མེན་པས་ཞུ་ནི། ད་སྤུ་ན་གཙང་ཆུ་ལས་འགུལ་འདི་ད་དང་པ་འདི་ཏེ་ང་བཅས་ར་མ་དངུལ་འབད་བ་ཅིན་ད་ཐེར་འབུམ་35་ལས་འགོ་བཙུགས་ཏེ་སྦེ་ད་རིས་འབད་བའི་སྒང་ལས་ཏེ་ཐེར་འབུམ་97་དེ་ཅིག་ཁར་ལུ་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རུང་ར་ད་ནཱ་ལས་ཕར་ད་ང་བཅས་ཀྱིས་ག་དེམ་ཅིག་སྦེ་ཏེ་གསུང་གྲོས་འདི་ཚུ་ལེགས་ཤོམ་སྦེ་གནང་སྟེ་འགོ་བཙུགས་དགོ་པ་ཅིན་ད་རུང་ར་ཟད་འགྲོ་འདི་ཚུ་ཐེབས་ག་དེམ་ཅིག་སོང་སྟེ་ག་དེམ་ཅིག་ཁར་ལུ་ཏེ་གནས་ནི་བཟུམ་ཅིག་ཡོད་ག་ཏེ་འདི་ཚུ་གི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་སྤུ་ན་གཙང་ཆུ་གཉིས་པ་གི་ཐད་དུ་སོངམ་ད་འདི་ད་རུང་ད་ང་བཅས་ཐེར་འབུམ་35་དེ་ཅིག་ལས་འགོ་བཙུགས་ཏེ་ད་ལྟོ་ཡོདཔ་ཅིག་90་གོ་གྲངས་ནང་ལུ་ལཱ་མཇུག་བསྡུ་སྟེ་ཡི་སྨོ་ལགས། ད་ལཱ་མཇུག་བསྡུ་ཟེར་སླབ་སྟེ་འབད་རུང་ ང་བཅས་ཀྱི་ཡུ་ནིཊ་ད་བཞི་པ་ལྔ་པ་དྲུག་པ་འདི་ཚུ་དབྱིན་ཟླ་དྲུག་པའི་གི་ནང་འཁོད་ལུ་གྲུབ་ཚུགས་པའི་གི་འཆར་གཞི་དེ་སྦེ་ར་ཡོད་ཟེར་ཞུ་ནི། ལགས། ད་ཨ་ནེམ་ཅིག་འབདཝ་ད་ཏེ་ཐིག་འདི་ལེགས་ཤོམ་སྦེ་འགྱོ་དོ། ད་དང་པ་གི་ཐད་དུ་སོངམ་ད་མ་པ་འགོ་བཙུགས་པའི་ནམ་དུས་ལུ་འདི་ཡོདཔ་ཅིག་ཐེར་འབུམ་35དེ་ཅིག་ཨིན་པས་ལགས། ད་ཐེར་འབུམ་35དེ་ཅིག་འབད་དེ་འབད་རུང་ར་ད་ད་ལྟོ་ལཱ་འབད་མ་ཚརཝ་ལས་ར་དགུ་བཅུ་གོ་གྲངས་ལས་ཕར་འཛུལ་སོ་ནུག་སྨོ་ལགས། ཏེ་ད་ཨ་ནི་འབདཝ་ད་ད་མ་པ་དེ་ནང་ལུ་ང་བཅས་ཀྱི་ཌེམ་གྱི་ད་རྒྱ་འབྲུག་གཉིས་ཀྱི་ང་བཅས་ར་ལས་འགུལ་འདི་ཚུ་ད་ལྟོ་ད་དེ་ཚུ་རན་དོ་ལགས། ཏེ་ང་བཅས་ར་གི་ནང་ལས་ཀྱི་ཁྱད་ཆོས་འདི་ཚུ་དང་ཁོང་གི་ཁྱད་ཆོས་འདི་ཚུ་གཅིག་ཁར་སྡོད་ཁ་སླབ་ཨ་ནི་སྦེ་འབད་དེ་འབདཝ་ད་ཏེ་ད་ད་རིས་ཀྱི་དབྱིན་ཟླ་གསུམ་པའི་གི་ཏ་རིག་30དེ་ཅིག་གི་ནང་འཁོད་ལུ་ཏེ་གྲུབ་འབྲས་ངོ་མ་འདི་ཨ་ནི་ཁར་ལུ། ཏེ་ཨ་ནི་མཇུག་ཅིག་ཞུ་དགོ་པའི་འཕྲོ་མཐུད་དེ་ར་ལགས། ཏེ་ད་རིས་ཀྱི་ཏེ་ང་བཅས་ར་ཏེ་གཞུང་གི་གནས་ཡུན་གྱི་ནང་འཁོད་ནང་ར་དེ་ཚུ་གསུང་གྲོས་གནང་སྟེ་གིས་སྦེ་དེ་ལས་ཏེ་ང་བཅས་ར་སྤུ་ན་གཙང་ཆུ་ལས་འགུལ་དང་པ་འདི་ཏེ་ལོག་སྟེ་ར་ཏེ་འགོ་བཙུགས་ཚུགསཔ་བཟུམ་ཅིག་ཚོར་མས་ག་ལགས། ག་དེ་སྦེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། མཇུག་ཅིག་ལགས། ད་དེ་འདི་ད་ཁྱོད་ད་ཅི་གསུངས་ཏེ་ང་ར་ཧེ་མ་གློག་མེ་ནང་ལུ་ལཱ་འབད་འབདཝ་ཅིག་སྦེ་དེ་ནང་དེ་ཉིད་ལས་ང་ར་ཏེ་ད་ཨི་ལེག་ཊི་ཀལ་ཨིན་ཇི་ནིར་ཨིན་ལགས། ད་དེ་ནང་དེ་ཉིད་ལས་ང་བཅས་ར་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་རུང་དགོངསམ་ཞུ་བའི་མཐའ་མ་ལུ་ལཱ་འབད་ནི་གི་གོ་སྐབས་ཅིག་དེ་ནང་ལུ་ར་ཐོབ་ནི། ང་རའི་ཁ་ཐུག་ལས་འབད་དེ་འབད་རུང་ཨིན་ཅི་མིན་ཅི་ད་ཨ་ནི་འདི་ཚུ་འདི་ཏེ་འབྲུག་རྒྱལ་ཁབ་ལུ་ཏེ་བུ་ལོན་ཆགས་ཏེ་མི་བཏུབ། ད་དེ་ཚུ་ལཱ་འདི་འབད་དགོ་ཟེར། ང་བཅས་གཞུང་གི་ཁ་ཐུག་ལས་འབད་དེ་འབད་རུང་དམིགས་ཡུལ་ངོ་མ་འདི་ཨིན་ཅི་མིན་ཅི་ད་པྲོ་ཇེཀཊ་འགོ་མ་བཙུགས་མ་ཤེས་བཙུགས་མི་འདི་ཚུ་མཇུག་བསྡུ་དགོ་པས་ར། ད་ཅི་འདི་ཏེ་ད་ཁ་བྱང་དེ་སྦེ་བཞག་པ་འདི་མི་བཏུབ་ལགས། ཏེ་ད་ང་བཅས་ར་གི་ཏེ་ད་ང་ར་ད་དེ་ནང་ལུ་ཅེར་མེན་ཅིག་ཨིན། ད་དེ་ནང་ང་བཅས་གཞུང་གི་ཁ་ཐུག་ལས་འབད་དེ་འབད་རུང་ད་ཆ་ར་ཆ་བ་གིས་གཟིགས་དོ་འོང་ལགས། ལྟ་བུ་ན་བུ་ར་ང་བཅས་རྒྱལ་ཡོངས་ཚོགས་སྡེ་ནང་ཚོགས་ཁང་ནང་ནམ་ར་འབད་དེ་འབད་རུང་ཁྱེད་སྤུ་ན་དང་པ་འདི་ནམ་འགོ་བཙུགས་ནི་ནམ་མཇུག་བསྡུ་ནི་ཟེར་མི་འདི་ར་ཏེ་ད་དེ་འདི་ཏེ་ང་བཅས་ར་གི་གནས་ཡུན་ཟེར་སླབ་ད་དེ་ཕར་ཡུན་རིངམོ་མས་ལགས། དུས་ཅི་ར་འགོ་བཙུགས་ཚུགས་པའི་གི་མནོ་བསམ་ཨིན་ལགས། ལས་འགུལ་འདི་ད་ད་རིས་ཀྱི་ཁོང་དང་ང་བཅས་ཀྱི་ད་ཞལ་འཛོམས་ད་དེ་ཚུ་པུ་ར་ར་མཇུག་བསྡུ་སྦེ་ད་ང་རའི་གི་འཆར་གཞི་འབད་དེ་འབད་བ་ཅིན་ཏེ་ད་ནཱ་ལས་ཕར་བློ་སླབ་ཅི་སླབ་ཅི་འབད་དེ་འབདཝ་ད་དབྱིན་ཟླ་དྲུག་པ་གི་ནང་འཁོད་ལུ་ཏེ་ལཱ་འགོ་བཙུགས་ནི་གི་ཏེ་གྲོས་ཐག་འདི་བཅད་ཚུགསཔ་ཅིག་སྦེ། ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་ཅི་ང་གིས་ནཱ་ལུ་དྲི་བ་གནང་དོ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ད་རིས་ཀྱི་གཞུང་གི་གནས་ཡུན་ནང་ར་ད་ང་བཅས་ར་གི་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་འདི་འགོ་བཙུགས་ཚུགས་ག་ཟེར་ཏེ་དེ་སྦེ་དྲིས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་མི་རྗེ་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་དུས་ད་རིས་ཀྱི་ང་བཅས་ར་དུས་ཡུན་གྱི་ནང་འཁོད་མེན་པར་འབད་ཞིནམ་ལས་གནས་ཡུན་གྱི་ནང་འཁོད་ནང་ལུ་མེན་པར་འབད་ཞིནམ་ལས་དུས་ཅི་གི་ལོ་ནང་ལུ་ར་ཏེ་འབད་ཚུགས་པའི་གཞུང་གི་ཁ་ཐུག་ལས་ཨ་ནེམ་ཅིག་གཙོ་བཏོན་ཏེ་གིས་ཕྱག་ལཱ་མཛད་དོ་ཟེར་དེ་སྦེ་གསུངམ་ད་ལུ་ཏེ་གནས་ཚད་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ཏེ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ད་ང་བཅས་ར་གིས་ཧ་གོ་དགོཔ་འདི་ད་རིས་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་རིས་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འབད་དེ་གིས་སྦེ་ད་ཁྲི་ཨམ་གཉིས་ད་རིས་ལཱ་བཀོད་ནི་འགོ་བཙུགས་ནི་ཟེར་ཞུ་ནི་ལགས། གཅིག་ནངས་པ་ང་བཅས་ར་གིས་ཏེ་ཁོང་གི་ཁ་ཐུག་ལས་སྒོ་འབྱེད་མཛད་དེ་གིས་སྦེ་འདི་ཚུ་ཏེ་ང་བཅས་ར་གིས་དེ་སྦེ་ཏེ་སྒོ་འབྱེད་འབད་དེ་གིས་སྦེ་དེ་ལས་ལཱ་བཀོད་ནི་འགོ་བཙུགསཔ་ཨིན་མས་ལགས། ཏེ་སོ་སོ་ང་བཅས་ར་གི་ཁྲི་ཨམ་གསུམ་འདི་ཏེ་མགྱོགས་པ་ར་ཁོང་གི་ཁ་ཐུག་ལས་འདི་ཚུ་འབད་ཚར་ཏེ་གིས་སྦེ་དེ་ལས་ང་བཅས་ར་རྒྱལ་ཁབ་ནང་ལུ་འོང་འབབ་འདི་ཚུ་ག་དེམ་ཅིག་བཟོ་ཚུགསཔ་ཨིན་ན་འདི་ཚུ་ག་ར་གིས་མཁྱེན་ཟེར་ཞུ་ནི་ལགས། གློག་མེ་ལས་འགུལ་དང་པ་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་གཞུང་གི་ཁ་ཐུག་ལས་འཕྲལ་ར་ཏེ་མཛད་ཚུགས་པའི་གི་ཏེ་རེ་བ་བསྐྱེད་དོ་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཞབས་ཏོག་ཚུ་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་གིས་ད་ལས་ཕར་མཇུག་པ་ར་3G ནེཊ་ཝརཀ་ལག་ལེན་འཐབ་ནི་མེདཔ་སྦེ་བཟོ་ནི་ཟེར་མས། དེ་འབདཝ་ལས་3G སིམ་ལག་ལེན་འཐབ་མི་ཚུ་གིས་ཉེ་འདབས་ཀྱི་འབྲུག་བརྒྱུད་འཕྲིན་ནང་ལུ་བྱོན་ཞིནམ་ལས་4G དང་5G ལུ་དུས་མཐུན་འབད་གནང་ཟེར་མས། བྱ་སྟབས་མ་བདེ་འབྱུང་མི་འདི་ལུ་འཛོལ་བ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1600་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་169027131། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་ Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་ Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་བཀོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་ My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་ Happiness Smiles Team དང་གཅིག་ཁར་ happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་ National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། RFP ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་ tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ https://tender.bt/25030014དང་ www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་ 17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་SMSགི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་སྒོམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་སྒོམ་གྱི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000དང་www.bbs.btགི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དུས་ཅི་ཚོང་ལཱ་ཆུང་ཀུ་འབད་མི་དག་པ་ཅིག་གིས་ཚོང་འབྲེལ་གྱི་རྩིས་ཁྲ་CD ཨེ་ཀའུནཊ་འདི་སྒེར་གྱི་དངུལ་སྤྲོད་ལེན་གྱི་དོན་ལུ་ཡང་ལག་ལེན་འཐབ་ཡོདཔ་ལས་ཚོང་ཁྲལ་མཐོ་དྲགས་སྦེ་ཕོག་ཡོདཔ་ཨིན་མས། པདྨ་དགའ་ཚལ་གྱི་ཁྲོམ་རྙིངམ་གི་ཉེ་འདབས་ལུ་ས་ཡོད་མི་ཇོ་བདག་ཚུ་ལུ་ཁྲལ་བཏབ་ནིའི་ལམ་ལུགས་ཀྱི་ཐད་ཁར་མགུ་འཐོམས་ཡོདཔ་ལས་ས་ཆ་དབྱེ་ཁག་འདི་དུས་མཐུན་བཟོ་དགོ་པས་བཤདཔ་ཨིན་མས། ཁ་ཙ་ཐིམ་ཕུག་ལྕགས་ལི་མི་ཐང་ནང་འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཡེ་མེན་གྱི་སྡེ་ཚན་དང་གཅིག་ཁར་ཧིང་ངེ་ཐིང་ངེ་སྦེ་རྩེད་འགྲན་འབད་ཚུགས་ཏེ་སྐུ་གང་ཐོབ་ནུག། ད་གནས་ཚུལ་ཁ་གསལ། དུས་ཅི་འབྲུག་ལུ་ཚོང་ལཱ་འབད་མི་དག་པ་ཅིག་ལུ་རྣམ་རྟོག་ལང་སི་སི་སྦེ་ཚོང་ཁྲལ་གནམ་མེད་ས་མེད་ཕོག་ཡོདཔ་ཨིན་མས། ཏེ་ཚོང་ལཱ་བར་མ་དང་ཆུང་བ་འབད་མི་ཚུ་གིས་སླབ་མི་ནང་ལུ་ཁྲལ་འདི་ག་དེ་སྦེ་ཨིན་ན་མ་ཤེས་པར་ཡར་འཛེགས་ཏེ་ཡོདཔ་ལས་ཁྲལ་དེམ་ཅིག་བཏབ་ནི་གི་དོན་ལུ་ཏི་རུ་བདེ་ཐབས་ར་མ་འབད་བར་ཡོད་ཟེར་ཨིན་མས། ཨིན་རུང་འོང་འབབ་དང་ཅ་དམ་ལས་ཁུངས་དང་འཁྲིལཝ་ད་ལུ་ཁྲལ་དེ་སྦེ་ཕོག་མི་འདི་ཚོང་ལཱ་འབད་མི་ཚུ་གིས་ཚོང་འབྲེལ་གྱི་རྩིས་ཁྲ་CD ཨེ་ཀའུནཊ་འདི་སྒེར་གྱི་དངུལ་སྤྲོད་ལེན་གྱི་དོན་ལུ་ཡང་ལག་ལེན་འཐབ་ཡོདཔ་ལས་ཨིན་མས་ཟེར་བཤད་ཅི། ཁྲལ་མཐོ་སུ་སྦེ་ཕོག་མི་ཚུ་གི་གྲས་ལས་གཅིག་ཐིམ་ཕུག་ལུ་ཚོང་ལཱ་ཆུང་ཀུ་ཅིག་འབད་མི་ནནྡ་ལཱལ་པྲ་དཱན་ཨིན་མས། ཏེ་ཁོ་གིས་དུས་ཅི་ཚོང་ཁྲལ་སྦེ་དངུལ་ཀྲམ་70000 ལྷགཔ་ཅིག་བཏབ་དགོཔ་སྦེ་ཐོན་སོངམ་ལས་རྣམ་རྟོག་ལང་ཅི་ཟེར་ཨིན་མས། ཁོ་གིས་ཁྲལ་ཨ་ནེམ་ཅིག་ག་དེ་སྦེ་ཕོག་ཅི་ག་མ་ཤེསཔ་ལས་ཁྲལ་བཏབ་ནི་གི་དོན་ལུ་ཏི་རུ་བདེ་སྡུག་འབད་དགོཔ་ཐོན་ནུག། བི་ཨེ་ཊི་གི་ཐད་ཁར་ལྷོདཔ་ད་འདི་ན་ཧིང་འདི་ང་བཅས་ཀྱིས་ད་ཨ་ཙི་ལེགས་ཤོམ་སྦེ་2023གི་ང་བཅས་ཀྱིས་ཀྲིག་ཀྲི་སྦེ་བཏབ་ཅི་ལགས། ཨ་རུང་CD ཨེ་ཀའུནཊ་ནང་ལས་ར་བཏབ་སྦེ་རོགས་ཡར་ལས་6000དེ་ཅིག་བཏོན་ཡི་ལགས། ང་ནི་ང་རའི་ཚོང་ཁང་ཆུང་ཀུ་ཅིག་སྦེ། ཏེ་དུས་ཅི་འབདཝ་ད་ལུ་2024གི་CD དུས་ཅི་རུང་CD ཨེ་ཀའུནཊ་ནང་ལས་ར་རོགས་ཡར་ལས་བཏབ་སྟེ། དེ་འབདཝ་ད་ལུ this time འདི་almost like 10 times higher བཏོན་ནི་འདི་གིས་ཨ་ཙི་ང་བཅས་ཚོང་པ་འདི་ཚུ་ཨ་ཙི་སེམས་མ་དགའ་བར་ཡོད་ལགས། ཁོ་བཟུམ་སྦེ་ར་ཚོང་ལཱ་བར་མ་དང་ཆུང་ཀུ་འབད་མི་གཞན་དག་པ་ཅིག་ལུ་ར་དེ་བཟུམ་མའི་གནས་སྟངས་བྱུང་ཡོདཔ་སྦེ་སྙན་ཞུ་འབད་ནུག། རི་ཛན་འདི་སླབ་ནི་མིན་འདུག་ཟེར་སར། ག་དེ་སྦེ་ཨིན་ན་ཟེར་སླབ་ཅི་སར་ང་བཅས་ཀྱིས། ཏེ་ལཱསཊ་ཡར་འབདཝ་ད་འདི་ང་བཅས་CD ཨེ་ཀའུནཊ་མ་བཏབ་ཟེར་མེད་པ་སར། ཏེ་ལཱསཊ་ཡར་ང་བཅས་ཀྱིས་ཨ་ནི་གི་ཀེ་ཀེ་གི་དུས་ཅི་ཨ་ནི་གི་ཨ་ནེམ་ཅིག་ཌ་བཱལ་སྦེ་ཨིན་པ་ཅིན་ང་བཅས་བཏབ་ཚུགས་པས་སླབ་ཅི་སྨོ་སར་ང་བཅས་ཀྱིས། ཨ་ནི་སླབ་ད་མེན་ལོ། ཡ་མ་ཤེས་ཏེ་ག་དེ་ཨིན་ན་DRC སླབ་ནི་ག་ཅི་ནང་ལས་ར་ཨ་ནི་སྦེ་འོངམ་མས། ཏེ་ཨ་ནི་ཁྱོད་ཀྱི་CD ཨེ་ཀའུནཊ་ནང་ཨ་ནེམ་ཅིག་འཛུལ་འཛུལཝ་གིས་ཏེ་ཨ་ནེམ་ཅིག་བཏབ་ར་བཏབ་དགོ་ཟེར་མེད་པ་ཏེ་སར་ང་བཅས་ལུ། ཧེ་མ་འདི་ང་1500བཏབ་ཅི་པ་ལཱསཊ་ཡར་འདི། དིས་ཡར་འདི་10,224ཨིན་པ། དེ་ལས་ཡར་འགྱོ་སྦེ་ཀ་སི་ཊ་མར་ཚུ་ཡར་འགྱོ་སྦེ་འགྱོཝ་ད་འདི་10,224ཨིན་པ། དེ་ལས་ཡར་ར་བཏབ་ཡང་ཟེར་སླབ་སྟེ་ཕར་མི་བཏུབ་པས་ལགས། ཚོང་ལཱ་འབད་མི་ཚུ་གིས་སླབ་མི་ནང་ཚོང་ཉོ་མི་ཚུ་གིས་ཁྲལ་ཁྲལ་དངུལ་རྐྱང་ལེན་ནི་གི་དོན་ལུ་ཡང་ཚོང་འབྲེལ་གྱི་རྩིས་ཁྲ་འདི་ལག་ལེན་འཐབ་དོ་ཡོདཔ་ལས་ཚོང་འབྲེལ་རྐྱངམ་གཅིག་གི་དོན་ལུ་CD ཨེ་ཀའུནཊ་གི་རྩིས་ཁྲ་བཞག་ནི་འདི་གནམ་མི་མཐོང་པས་ཟེར་བཤད་ཅི། ད་རུང་ཁྲལ་ཁྲལ་ཚོང་ཆས་ཚུ་ཉོ་དགོཔ་ཐོནམ་ད་ཚོང་འབྲེལ་གྱི་རྩིས་ཁྲ་ནང་མ་དངུལ་ལངམ་སྦེ་མེད་པའི་སྒང་ལས་ཁོང་རའི་ཏི་རུ་ཚུ་ཚོང་འབྲེལ་གྱི་རྩིས་ཁྲ་ནང་བཏང་དགོཔ་ཐོནམ་མས་ཟེར་ཨིན་མས། ཨིན་རུང་འོང་འབབ་དང་ཅ་དམ་ལས་ཁུངས་ཀྱིས་བཤད་མི་ནང་ཁྲལ་ཚུ་ཚོང་འབྲེལ་གྱི་རྩིས་ཁྲ་ནང་དངུལ་སྤྲོད་ལེན་ག་དེ་སྦེ་ར་འབད་ཡི་ག་དབྱེ་ཞིབ་འབད་དེ་བཀལ་དོ་ཟེར་ཨིན་མས། ཏེ་ཚོང་ལཱ་འབད་མི་ཚུ་གིས་ཁྲལ་ག་ཕོག་མི་འདི་བཏབ་བཅུག་ནིའི་དོན་ལུ་ལོ་དག་པ་ཅིག་གི་ཧེ་མ་ལས་ཚོང་འབྲེལ་གྱི་རྩིས་ཁྲ་འདི་སྒོ་ཕྱེ་དགོཔ་སྦེ་བཟོ་ནུག། ད་རུང་ཚོང་པ་ཚུ་ཁྲལ་མཐོ་སུ་སྦེ་མ་ཕོག་ནིའི་དོན་ལུ་ལས་ཁུངས་ཀྱི་ཧོངས་ལས་ངོ་རྐྱང་དང་ཚོང་འབྲེལ་གྱི་རྩིས་ཁྲ་ཚུ་ནང་དངུལ་སྤྲོད་ལེན་ཚུ་སོ་སོ་སྦེ་ར་འབད་དགོཔ་སྦེ་བརྡ་སླབ་ཅི་ཟེར་ཨིན་མས། ཏེ་ཚོང་པ་ག་ར་གིས་ཏེ་CD ཨེ་ཀའུནཊ་འདི་ཏེ་ཁོང་གིས་ལག་ལེན་འཐབ་སྟེ་ར་འབད་རུང་ད་ལྟོ་སྟབས་མ་བདེཝ་འདི་ག་ཅི་བྱུངམ་སྨོ་ཟེར་བ་ཅིན་ཁོང་ར་ཚོང་ལས་བྱུང་མི་གི་འབབ་ཁུངས་རྐྱངམ་ཅིག་མེན་པར་ཁོང་ར་གི་པར་སོ་ནལ་ཨེ་ཀའུནཊ་འདི་ཚུ་ཡང་ཏེ་CD ནང་ལུ་སླ་བསྲེ་དགོ་ཟེར་སྦེ་དེ་འབད་ནི་འདི་གིས་ཏེ་ང་བཅས་ཀྱི་ཁྲལ་འདི་ཏེ་ཕོག་ཚད་གུ་CD གུ་བཀལ་སྦེ་ཕོག་ཚད་གུ་ཕབ་ད་ལུ་ཏེ་སྟབས་མ་བདེཝ་ལེ་ཤ་བྱུངམ་མས་ཟེར་ཞུ་ནི། ལས་ཁུངས་ཀྱིས་སླབ་མི་ནང་ཁྲལ་དེམ་ཅིག་མ་ཕོགཔ་ཨིན་པའི་བདེན་ཁུངས་བཀལ་ནི་ཡོད་པ་ཅིན་ཁོང་གིས་བསྐྱར་ཞིབ་འབད་དེ་ཁྲལ་ག་ཨིན་མི་འདི་བཀལ་འོང་ཟེར་བཤད་ཅི། བཅའ་ཁྲིམས་དང་འཁྲིལཝ་ད་ལུ་ཏེ་ཁེ་སང་ལས་བརྒྱ་ཆ་30འདི་ཏེ་འབབ་ཁུངས་ཁྲལ་སྦེ་སྤྲོད་དགོཔ་སྦེ་ཨིན། དེ་འབདཝ་ད་ལུ་རྩིས་ཁྲ་ར་མེདཔ་ད་ལུ་ཏེ་ཁོང་གི་ཁེ་སང་འདི་ག་དེམ་ཅིག་ཐོབ་ཅི་ག་འདི་ང་བཅས་ཀྱིས་རྩིས་བཞག་མི་ཚུགས་ཟེར་ཞུ་ནི། དེ་འབད་ནི་དེ་གིས་ཏེ་ང་བཅས་ཏེ་རྩིས་ཁྲ་མ་བཞགཔ་འདྲཝ་ཅིག་འབད་བ་ཅིན་ཏེ་ཁྲལ་འདི་ཕོག་ཚད་གུ་བཀལ་ཏེ་སྦེ་བསྡུ་ཆོག་ཟེར་ང་བཅས་ཀྱི་བཅའ་ཁྲིམས་ནང་ལུ་ཏེ་བཀོད་དེ་ཡོད་ཟེར་ཞུ་ནི། ཤུལ་ལས་དེ་བཟུམ་མའི་སྟབས་མ་བདེཝ་མ་ཐོན་ནིའི་དོན་ལས་ཚོང་ལཱ་འབད་མི་ཚུ་གིས་དངུལ་སྤྲོད་ལེན་གྱི་དོན་ལུ་རྩིས་ཁྲ་ཚུ་ག་ཨིན་མི་འདི་ལག་ལེན་འཐབ་དགོཔ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཨམ་སྲུ་ཚུ་གིས་སྲིད་དོན་ནང་གྲལ་ཁར་གཏོགས་མི་གི་ཐད་ཁར་མི་སྡེ་དང་ལམ་སྲོལ་ལས་བརྟེན་པའི་གི་ནོར་ལུགས་ཚུ་གི་སྐོར་ལས་ལྷབ་ནིའི་དོན་ལུ་ཨམ་སྲུ་ཁལ་གཅིག་གིས་སྦྱོང་བརྡར་ཅིག་ནང་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་སྦྱོང་བརྡར་འདི་ད་རིས་མཇུག་བསྡུ་ནུག། འབྲུག་གི་མི་སྡེའི་ཞིབ་འཚོལ་ལྟེ་བ་གིས་འགོ་འདྲེན་འཐབ་མི་སྦྱོང་བརྡར་དེ་ནང་ཧེ་མ་སྲིད་དོན་ནང་གྲལ་ཁར་གཏོགས་མི་གི་འགོ་ཁྲིད་པའི་རིག་རྩལ་དང་བཙག་འཐུ་དང་འབྲེལ་བའི་གནད་དོན་ཚུ་བཤད་དོ་ཡོདཔ་ཨིན་མས། ང་བཅས་ཨམ་སྲུ་ཚུ་གིས་སྲིད་ཚོགས་ནང་ལུ་བཅའ་མར་གཏོགས་མ་ཚུགས་པའི་དཔེ་དང་ཟེར་རྩ་དང་སྤུ་ལས་མེད་ཟེར་ཞུ་ནི་ལགས། ཏེ་ང་བཅས་ཨམ་སྲུ་འདི་ཚུ་ཧེ་མ་ལས་ར་སྲིད་ཚོགས་ནང་བཅའ་མར་གཏོགས་མི་ཨམ་སྲུ་དཔེ་བཟངམ་སྟོན་མི་ལེ་ཤ་ཡོད་ལགས། ཏེ་ཁོང་འདི་ཚུ་ང་བཅས་ཨམ་སྲུ་འདི་ཚུ་གིས་སེམས་པ་ཞུམ་སྟེ་མེན་པར་རོགས་ཁོང་གིས་འབད་བཞག་མི་གི་མཛད་བྱ་འདི་ཚུ་བལྟ་སྟེ་གདོང་ཁར་འཐོན་ནི་གི་དུས་ཚོད་རེ་ར་རན་ཆི་ཟེར་ཞུ་ནི་ཨིན་ལགས། ཨིན་རུང་གདོང་ལེན་དང་སྟབས་མ་བདེཝ་ཚུ་ཐོན་ཏེ་ར་ཡོདཔ་ཨིན་མས། དེ་ཡང་འགོ་དཔོན་ཚུ་གིས་སླབ་མིའི་ནང་མ་གཞི་རྒྱལ་ཁབ་ནང་ཕོ་མོའི་དབྱེ་བ་གི་སྲིད་བྱུས་ཚུ་ཡོད་རུང་དང་ལེན་འབད་ནི་གི་ཐད་ཁར་འཐུས་ཤོར་མས་ཟེར་ཨིན་མས། ང་བཅས་ཀྱི་སྟོབས་ཤུགས་འདི་དང་ཨམ་སྲུ་འདི་ཚུ་ལུ་སྟོབས་ཤུགས་བྱིན་དགོཔ་འདྲཝ་ཅིག་འབད་བ་ཅིན་ད་ལྟོ་གི་སྦྱོང་བརྡར་བཟུམ་སྦེ་ཏེ་ང་བཅས་ཨམ་སྲུ་འདི་ཚུ་ལུ་ཏེ་གོ་སྐབས་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦྱོང་བརྡར་འདི་ཏེ་མང་ཤོས་ར་ང་བཅས་ནཱ་ཐིམ་ཕུག་རྒྱལ་ས་ལྟེ་བ་ལུ་རྐྱངམ་ཅིག་ཚོགས་ས་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་གྱི་སྦྱོང་བརྡར་འདི་རྫོང་ཁག་20ནང་ལས་ཕར་གཡུས་སྒོ་ནང་ལས་ཕར་ཨ་ནི་བཟུམ་ལྷོད་ཚུགས་པ་ཅིན་ཏེ་ཨམ་སྲུ་འདི་ཚུ་གིས་ཡང་མངམ་འདི་ནང་ལུ་ཧ་གོ་ཞིནམ་ལས་ཏེ་གདོང་ཁར་ཐོན་ཏེ་གིས་བཅའ་མར་གཏོགས་ནི་གི་གོ་སྐབས་ཅིག་འདི་ཐོབ་མས་ཟེར་ཞུ་ནི་ལགས། ད་རུང་མོ་གིས་འབད་བ་ཅིན་ཨམ་སྲུ་ཚུ་གིས་སྲིད་དོན་ནང་བཅའ་མར་མ་གཏོགས་མི་གཞན་མི་གནད་དོན་ཅིག་འདི་ཆེ་རིམ་ཤེས་ཡོན་ལྷབ་མི་ཨམ་སྲུ་གི་གྱངས་ཁ་ཚུ་མར་ཕབ་འགྱོ་ནི་དེ་གིས་ཨིན་མས་ཟེར་བཤད་ཅི། ཏེ་སྤྱི་ལོ་2023ལུ་སྲིད་དོན་ནང་ཨམ་སྲུའི་གྱངས་ཁ་གི་ཐད་ཁར་རྒྱལ་ཁབ་191གི་གྲས་ལས་འབྲུག་རྒྱལ་ཁབ་འདི་131གི་གྲངས་སུ་ཚུད་ཡོདཔ་ཨིན་མས། དེ་བཟུམ་སྦེ་རྒྱལ་སྤྱིའི་ཕོ་མོའི་སྙན་ཞུ་དང་འཁྲིལཝ་ད་ན་ཧིང་རྒྱལ་ཁབ་164གི་གྲས་ལས་འབྲུག་རྒྱལ་ཁབ་འདི་124ནང་ཚུད་དེ་ཡོདཔ་ལས་དེ་ཡང་ཧེ་མའི་ལོ་དང་ཕྱདཔ་ད་གནས་རིམ་21གིས་མར་ཕབ་སོང་ནུག། ཏེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལ་བ་ཅིན་ད་རེས་འབྲུག་གི་སྤྱི་ཚོགས་ནང་ཨམ་སྲུ་བརྒྱ་ཆ་17ལས་བརྒལ་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ད་རེས་འབྲུག་ལུ་ཡོད་པའི་བང་ལ་དེཤ་གི་སྐུ་ཚབ་ཡིག་ཚང་གིས་ཐིམ་ཕུག་ལུ་སྦེ་བང་ལ་དེཤ་རྒྱལ་ཁབ་རང་དབང་ཐོབ་པའི་གི་ཉིནམ་ཐེངས་54པ་དང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཡི། དུས་སྟོན་བརྩི་སྲུང་འདི་ཡང་བང་ལ་དེཤ་གི་རྒྱལ་དར་འཕྱར་ཞིནམ་ལས་འགོ་བཙུགས་ནུག། དུས་སྟོན་འདི་ཁར་འབྲུག་གི་ཧོངས་ལས་རྒྱལ་པོའི་གཟིམ་དཔོན་དྲག་ཤོས་ཨོ་རྒྱན་སྐལ་རྣམ་རྒྱལ་དང་གཞན་ཆེ་མཐོ་གི་འགོ་དཔོན་ཚུ་གིས་གྲལ་ཁར་གཏོགས་ཏེ་ཡོདཔ་ད་རྒྱལ་པོའི་གཟིམ་དཔོན་གྱིས་བང་ལ་དེཤ་གི་སྐུ་ཚབ་ཤིབ་ནཱཐ་རོའི་ལུ་བཀྲ་ཤིས་ཁ་དར་ཕུལ་ཡི། ཉིནམ་འདི་ཡང་བང་ལ་དེཤ་རྒྱལ་ཁབ་འདི་པ་ཀི་སི་ཐན་ལས་རང་དབང་ཐོབ་ཡོདཔ་སྦེ་གསལ་བསྒྲགས་འབད་བའི་ཉིནམ་ཨིན་མས། ཏེ་འབྲུག་དང་བང་ལ་དེཤ་གི་བར་ན་དོན་གཅོད་ཀྱི་མཐུན་ལམ་འདི་སྤྱི་ལོ་1973ལུ་གཞི་བཙུགས་འབད་ནུག། དགེ་ལེགས་ཕུག་ལུ་མིག་ཏོ་གི་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ད་Outreach Micro Surgical Eye Camp ཟེར་མི་གི་ལས་རིམ་འདི་གིས་མི་སེར་ལུ་བརྟེན་པའི་གི་མིག་ཏོ་མ་མཐོངམ་ཐལ་ཡོད་མི་བརྒྱ་ལས་ཆད་མི་ཚུ་གུ་ལུ་གཤག་བཅོས་འབད་དེ་གིས་སྦེ་མིག་ཏོ་མཐོང་ཚུགསཔ་སྦེ་བཟོཝ་ཨིན་མས། ཏེ་དགེ་ལེགས་ཕུག་ལུ་ལས་རིམ་འདི་ཉིནམ་གསུམ་གྱི་རིང་འགོ་འདྲེན་འཐབ་དོ་ཡོདཔ་ད་མིག་ཏོ་གཤག་བཅོས་ཀྱི་དོན་ལུ་ཉེནམ་200ཐོ་བཀོད་འབད་ས་ལས་ཁ་ཙ་ལས་རིམ་ཉིནམ་དང་པའི་ནང་ཉེནམ་120ལྷགཔ་ཅིག་གཤག་བཅོས་འབད་ནུག། མིག་ཏོ་གཤག་བཅོས་འབད་ཡོད་མི་ཚུ་གི་གྲས་ལས་གཅིག་སྐྱེས་ལོ་84ལང་མི་དཱན་མ་ཡ་ཏ་མང་ཨིན་མས། མོ་ར་ལུ་གཅིག་དེ་ཅིག་གི་ཧེ་མ་ལས་མིག་ཏོ་མ་མཐོངམ་ཐལ་སོང་ནུག། ཨིན་རུང་མིག་སྨན་གྱི་གཤག་བཅོས་འབད་བའི་ཤུལ་མིག་ཏོ་མཐོང་ཚུགསཔ་ཐལ་ཡོདཔ་ཨིན་མས། ल, यो हात छुनु त। यो हात छुनु। हात औँलाले गर्नुहोस् आमा। ओहो। दबाई राम्रो देख्छ हजुर। ང་རའི་མིག་ཏོ་མཐོང་ཚུགསཔ་ཐལ་ཡོདཔ་ལས་གཞུང་དང་གསོ་བའི་ལཱ་འབད་མི་ཚུ་ལུ་དེ་བཟུམ་མའི་ཞབས་ཏོག་གནང་མི་ལུ་བཀའ་དྲིན་དགའ་ཚོར་ཡོད། ལས་རིམ་འདི་ནང་མིག་ཏོ་གཤག་བཅོས་ཀྱི་དོན་ལུ་སྐྱེས་ལོ་40ལས་88ཀྱི་བར་ན་འབད་མི་ནདཔ་200ལྷགཔ་ཅིག་ཐོ་བཀོད་འབད་ནུག། ཏེ་ལས་རིམ་འདི་བལ་པོ་ལུ་མིག་ཏོ་གི་མཁས་མཆོག་དྲུང་འཚོ་སན་དུག་རོ་ཧིཏ་དང་ཁོ་གི་སྡེ་ཚན་འདི་གིས་འགོ་འདྲེན་འཐབ་དོ་ཡོདཔ་ད་དྲུང་འཚོ་དང་ཁོ་གི་སྡེ་ཚན་འདི་གིས་ལོ་25ལྷགཔ་ཅིག་གི་རིང་འབྲུག་ལུ་མིག་ཏོ་གཤག་བཅོས་ཀྱི་ཞབས་ཏོག་ཚུ་བྱིན་ཡོདཔ་ཨིན་མས། དྲུང་འཚོ་གིས་མིག་སྨན་འདི་མི་རྒན་ཤོས་ཚུ་གི་ནང་དུ་ཁྱབ་ཆེཝ་སྦེ་ཡོདཔ་ལས་དེ་འཕྲོ་ལས་སྨན་བཅོས་མ་འབད་བ་ཅིན་མིག་ཏོ་ཞཝ་ཐོན་ནི་གི་ཉེན་ཁ་ཡོད་ཟེར་བཤད་ཅི། We have come here several times and, ང་བཅས་འབྲུག་ལུ་ཚར་ལེ་ཤ་ཅིག་ར་འོང་ཡི། རྒྱལ་ཁབ་ནང་མིག་ཏོ་དང་འབྲེལ་བའི་ཞབས་ཏོག་ཚུ་ཡར་དྲགས་འགྱོ་ས་མཐོངམ་ལས་སེམས་དགའ་བས། མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་མིག་ཏོ་གི་སྨན་ཁང་གཞི་བཙུགས་འབད་ཚུགས་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན། To the prevention of blindness, but she's been a great inspiration in my life. རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལོའི་མིག་ཏོ་གི་མཁས་མཆོག་དྲུང་འཚོ་བདེ་ཆེན་དབང་མོ་གིས་སླབ་མིའི་ནང་ཁོང་གི་ཁ་ཐུག་ལས་གཤག་བཅོས་ཀྱི་གྱངས་ཁ་ཡར་སེང་འབད་ནི་གི་རྐྱངམ་ཅིག་མེན་པར་ནདཔ་རེ་རེ་བཞིན་དུ་རྒྱལ་སྤྱིའི་གནས་ཚད་དང་ལྡན་པའི་གཤག་བཅོས་ཀྱི་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་ནི་ལུ་གཙོ་བོ་བཏོན་དོ་ཟེར་ཨིན་མས། ཏེ་ལས་རིམ་འདི་ཡང་གསོ་བའི་ལྷན་ཁག་གིས་བལ་པོ་ལུ་ཡོད་པའི་ཏིལ་གང་ག་ཨིན་སི་ཊི་ཊིའུཊ་ཨོཕ་ཨོཕ་ཐལ་མོ་ལོ་ཇི་དང་རོ་ཧིཏ་གཞི་ཚོགས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། དེ་ལུ་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མི་སྤྱི་ལྟེ་བ་དང་བི་ཞཱན་ཧི་མ་ལ་ཡ་དེ་ལས་ཀ་རུ་ན་གཞིས་ཆེན་ཚུ་གིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བི་མ་དགའ་ཚལ་གྱི་ཁྲོམ་རྙིངམ་གི་ཉེ་འདབས་ལུ་ས་གཡོས་མི་འགྱོ་ད་སོགས་ས་ཁྲལ་བཏབ་ནིའི་ལམ་ལུགས་ཀྱི་ཐད་ཁར་མགུ་འཐོམས་ཏེ་འདུག། དེ་ཡང་སྤྱི་ལོ་2023ལུ་ཁྲོམ་འདི་དོན་ཆེ་ལུ་སྤོ་ཡོད་རུང་ཁོང་ཆ་ཁྱབ་ལུ་ས་ཁྲལ་མཐོ་སུ་སྦེ་ར་ཕོག་དོ་ཡོདཔ་ལས་མས། ཏེ་ཧེ་མ་འབད་བ་ཅིན་ཁྲོམ་རྙིངམ་གི་སྦོ་ལོགས་ཁ་གི་ས་གོ་འདི་ཁྲོམ་གྱི་ས་གོ་འཆར་གཞི་ག་ནི་ཡང་མེད་པའི་གི་དབྱེ་ཁག་ནང་ཚུད་དེ་ཡོད་རུང་ད་རེས་དབྱེ་ཁག་འདི་དུས་མཐུན་བཟོ་དགོ་པའི་བཤདཔ་ཨིན་མས། ཏེ་གནད་དོན་འདི་ཁ་ཙ་ཁ་ཉིནམ་རྫོང་ཁ་ཚོགས་འདུ་ནང་གསུང་གྲོས་བཏང་ནུག། པདྨ་དགའ་ཚལ་ཁྲོམ་རྙིངམ་གི་སྦོ་ལོགས་ཁར་ཡོད་པའི་ས་འདི་ལོ་དག་པ་ཅིག་གི་ཧེ་མ་ཁྲོམ་གྱི་ས་ཁོངས་འཆར་གཞི་ག་ནི་ཡང་མེད་པའི་དབྱེ་ཁག་སྦེ་བཞག་ཡོདཔ་ཨིན་མས། ཨིན་རུང་ཁྲོམ་འདི་སྤྱི་ལོ་2023གི་སྤྱི་ཟླ་གསུམ་པའི་ནང་གཞུང་འབྲེལ་དུ་དོན་ཆེ་ལུ་སྤོ་ཡོདཔ་ཨིན་མས། ཏེ་ཤུ་མར་རྒེད་འོག་གི་བར་རྩེ་རི་དང་ཤུ་མར་སྤྱི་འོག་ནང་ལས་ཁྲོམ་གྱི་ས་ཁོངས་འཆར་གཞི་ག་ནི་ཡང་མེད་པའི་དབྱེ་ཁག་འདི་ནང་ས་ཁྲམ་ཡོད་མི་80ཡོདཔ་ཨིན་མས། National Land Use Zoning Baseline Report ཟེར་ས་ཆ་ཚུ་ག་དེ་སྦེ་ར་སྤྱོད་དེ་ཡོདཔ་ཨིན་ན་གི་སྙན་ཞུ་2023ཅན་མ་དང་འཁྲིལཝ་ད་ས་གོ་འདི་ཁྲོམ་ཆགས་ནི་གི་འཆར་གཞི་ཡོད་རུང་ད་ལྟོ་ལཱ་འགོ་མ་བཙུགས་པར་ཡོད་པའི་དབྱེ་ཁག་ནང་ཚུད་ཡོདཔ་སྦེ་བཀོད་ནུག། ཏེ་རྒེད་འོག་བདག་སྐྱོང་གི་ཧོངས་ལས་འབྲེལ་བ་ཡོད་པའི་ལས་སྡེ་ཚུ་ལུ་ན་ཧིང་ལས་ཁྲོམ་དོན་ཆེ་ལུ་སྤོ་ཡོད་པའི་སྐོར་ལས་ཞུ་ཡོད་རུང་ས་གོ་འདི་གི་ས་ཁྲལ་གྱི་དབྱེ་ཁག་ནང་རྒྱུ་དངོས་ཀྱི་ཁྲལ་ཚུ་ནང་འགྱུར་བ་ག་ནི་ཡང་མེད་པར་འདུག། ཡ་པདྨ་དགའ་ཚལ་རྫོང་རྙིངམ་གི་ཉེ་འདབས་ནང་འདི་ཨར་བཱན་སེན་ཊར་ཝི་ཐའུཊ་པི་ལེན་ཟེར་ཡ་གི་གཞི་རྟེན་མཁོ་ཆས་འདི་ཚུ་འདི་ག་ར་ནཱ་དོན་ཆེ་གི་ཁྲོམ་ལུ་འབག་འོང་། ཏེ་ཡ་གི་ཐོབ་ནི་ག་ནི་ཡང་མེད། ཨ་ནི་བཟུམ་འབདཝ་ད་ལུ་འདི་གིས་ཁེ་གིས་མ་ཐོབ་པའི་གི་ཁར་ལུ་ཏེ་ཁོང་གི་ཐོབ་ཐང་ཡང་མེདཔ་ལས་བརྟེན་ཏེ་གིས་སྦེ་ང་གིས་2023གི་ཁྲལ་འདི་བསྡུ་ལེན་འབད་བའི་སྐབས་ལུ་ཡང་ང་གིས་ད་ཡིག་ཐོག་ཁར་མེན་པར་ངག་ཐོག་ཁར་ཞུ་ཡི་ཟེར་ཞུ་ནི་ལགས། པ་ཝ་ཟེར་རྒྱུ་དངོས་ཚུ་གི་གོང་འདྲི་མི་ཐོ་དང་འཁྲིལཝ་ད་ད་རེས་ཁྲོམ་རྙིངམ་གི་ཉེ་འདབས་ལུ་ཡོད་པའི་ས་ཚུ་ཌེ་སི་མཱལ་རེ་རེ་ལུ་དངུལ་ཀྲམ་24400རེ་གནསཔ་ཨིན་མས། དེ་ལས་རྒྱུ་དངོས་ཁྲལ་འབད་བ་ཅིན་ཌེ་སི་མཱལ་རེ་རེ་ལུ་དངུལ་ཀྲམ་2440རེ་ཕོགཔ་སྦེ་ཨིན་མས། ཁྲོམ་འདི་ནང་དོན་ཆེ་འབྲུག་དཔལ་འབྱོར་རྒྱས་སྤེལ་རྫོང་སྤོ་ལས་བརྟེན་ཏེ་གིས་སྦེ་ཡ་རྫོང་རྙིངམ་གི་མཐའ་འཁོར་གྱི་ས་ཡི་གནས་བབ་འདི་ཚུ་བསྒྱུར་བཅོས་གནང་དགོ་པའི་གི་ཞུ་བ་འདི་མཇལ་ཡས་ཀྱི་དེ་ལས་ཁ་ཐུག་ལས་ཁུངས་འདི་ཚུ་ལུ་ཕུལ་ནི་སྦེ་འབད་བརྩོན་བྱས་ནི་ལགས། འཐུས་མི་ཚུ་ཡང་སང་ཕོད་ཀྱི་རྒྱུ་དངོས་ཀྱི་ཁྲལ་བསྡུ་བའི་སྒང་ལས་གནས་སྟངས་འདི་བསྒྱུར་བཅོས་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མི་རབས་ལས་བཅད་དེ་སོ་ནམ་པ་ཚུ་གིས་དང་ཕུ་ལས་ཡོད་པའི་སོན་གྱི་རིགས་ཚུ་ཕ་རྒྱུད་བུ་རྒྱུད་སྦེ་ཉམས་སྲུང་འབད་དེ་བཟའ་འཐུང་ཉེན་སྲུང་ལུ་ཕན་ཐོགས་ཏེ་ཡོདཔ་ཨིན། ཨིན་རུང་ད་རེས་ནངས་པ་ཞིང་ལཱ་འབད་ཐངས་བསྒྱུར་བཅོས་འགྱོ་མི་དང་སོན་ཚུ་ཡང་ཕྱི་ལས་ནང་འདྲེན་འབད་མི་ཚུ་ཡོདཔ་ལས་ཧེ་མ་ལས་ཡོད་པའི་གི་སོན་རིགས་ཚུ་ཉམས་དོ་ཡོདཔ་ཨིན་མས། དེ་འབདཝ་ལས་ཧེ་མ་ལས་ཡོད་པའི་སོན་འདི་ཚུ་ཉམས་སྲུང་འབད་ཐབས་ལུ་བསམ་གྲུབ་ལྗོངས་མཁར་ལུ་སོན་རིགས་ཀྱི་འགྲེམས་སྟོན་ཅིག་འགོ་འདྲེན་འཐབ་ནུག། ཨིན་ཇི་ནང་ལས་ཞུ་བ་ཅིན་སིཌ་སའུ་ཐོ་རི་ཊི་ཟེར་ལགས། བསམ་གྲུབ་ལྗོངས་མཁར་གྱི་རྒེད་འོག་བརྒྱད་ཀྱི་སོ་ནམ་པ་ཚུ་གིས་ཆར་ཆུ་མེད་རུང་སྐྱེ་བཏུབ་མི་གེ་ཛ་ལས་འགོ་བཙུགས་བཅུད་ཆེ་བའི་མེམ་བྱ་ཚུ་བརྩིས་ཏེ་སོན་གྱི་རིགས་100ལྷགཔ་ཅིག་འགྲེམས་སྟོན་འབད་ནུག། ཨིན་རུང་ཞིང་ལཱ་འབད་ཐངས་འགྱུར་མི་དང་སོན་འདི་ཚུ་ནང་འདྲེན་འབད་ཚུགསཔ་ལས་ཧེ་མ་བཟུམ་སྦེ་སོན་བསག་ནི་གི་སྲོལ་འདི་ཉམས་འགྱོ་སྟེ་ཡོདཔ་ཨིན་མས། དེ་འབདཝ་ལས་འགྲེམས་སྟོན་དང་འབྲེལ་མི་ཚུ་ལུ་སོན་རིགས་ཚུ་གསོག་འཇོག་དང་ཉམས་སྲུང་འབད་ཐངས་ཀྱི་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ད་ང་བཅས་མི་སེར་སོ་ནམ་པ་འདི་ཚུ་ལུ་ལགས་ང་བཅས་ཀྱིས་རྒྱབ་སྐྱོར་བྱིན། དེ་ལས་ཁོང་ལུ་ཅ་ཆས་དགོ་མི་ཚུ་ཅ་ཆས་བྱིན། སྦྱོང་བརྡར་དགོ་མི་སྦྱོང་བརྡར་བྱིན། དེ་ལས་དེ་ནང་དོན་ཨིན་ལས་ད་རེས་ཀྱི་ལས་རིམ་འཐབ་དོ་བཟུམ་སྦེ་ང་བཅས་འགོ་འདྲེན་ཁྲིག་ཁྲི་ར་འཐབ། སེམས་ཤུགས་བསྐྱེད་བཅུག། ཏེ་ཁོང་གི་ཚོང་འབྲེལ་གྱི་ལམ་འདི་ཡང་བཟོ་འབད་བ་ཅིན་ཨ་ཙི་ང་བཅས་ཀྱི་དང་ཕུ་གི་འབྲུ་སྣ་གི་རིགས་དང་སོན་གྱི་རིགས་ཚུ་བདག་འཛིན་འབད་ནི་དང་ཡར་སྐུལ་འབད་ནི་གི་གོ་སྐབས་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཧེ་མ་ལས་ཡོད་པའི་སོན་འདི་ཚུ་ཉམས་འགྱོ་མི་དང་ཕྱི་ལས་ནང་འདྲེན་འབད་མི་སོན་འདི་ཚུ་ལུ་དགག་བྱ་ར་བཏོན་པའི་སྒང་ལས་བཟའ་འཐུང་ཉེན་སྲུང་དང་ཡུན་བརྟན་ལུ་ཐོ་ཕོག་ནི་མས་ཟེར་བའི་ཚ་གྱང་ཡང་ལངས་ཏེ་འདུག། མ་གཞི་ང་བཅས་ཀྱིས་རྒྱ་ཆེཝ་སྦེ་འདི་གནམ་མེད་ས་མེད་འདི་ད་ཚོང་སྒྱུར་འཐབ་ཚུགསཔ་སྦེ་ཨ་ནི་བཟུམ་འབད་ནི་འདི་མིན་འདུག་པ་ལགས། ཨིན་རུང་ཡང་ད་ཨི་ཁར་ལུ་ང་བཅས་ར་གིས་ད་ཉམས་གསོ་མ་ཤོར་ཅིག་སྦེ་ད་ང་བཅས་ར་ཨ་ཙི་རེ་ཧེ་མ་ལས་ར་འབྲུ་སྣ་དགུ་གི་རིགས་དང་ཏེ་སེམས་ཅན་གྱི་རིགས་མ་འདྲཝ་མ་འདྲཝ་འདུག་པ་ལགས། ཨ་ནི་འདི་ཚུ་ཉམས་འགྱོཝ་མནོ་སྟེ་གིས་སྦེ་ཨ་ཙི་རེ་ང་བཅས་ར་གིས་ད་ལྟོ་ལག་ལེན་འཐབ་སྟེ་གིས་སྦེ་ཡོད་ཡོད་ཟེར་ཞུ་ནི་ལགས། འདི་ལོ་ལ་ཉི་རོགས་ཏེ་ཕར་ལ་ལོག་ཨ་ལོ་ལ་རང་བརྟེན། སོན་ཚུ་ང་བཅས་ར་ལས་ཐོན་ཚུགས་པ་ཅིན་ཕན་ཐོགས་ནི་མས། སོན་ཚུ་གཞན་ལུ་རེ་སྡོད་པ་ཅིན་ཡུན་བརྟན་སྦེ་བཞག་མི་ཚུགས་པས། ག་དེམ་ཅིག་སྦེ་སྟབས་མ་བདེཝ་རེ་ཐོན་པ་ཅིན་ང་བཅས་ཚུ་གདོང་ལེན་འབད་ནི་ལུ་དཀའ་ངལ་ཐོན་ནི་མས། རང་རང་ནང་ལོག་པི་ལ་མེམ་དེ་ཨ་ནི་རྩ་གི་ཉི་ར་ཕིན་ཅ་ཀོ་ལགས། आफै पकाएको बिउहरू राम्रो हो, सरकारले दिएको भन्दा। ཕྱི་ཁ་ལས་འབག་མི་སོན་དང་ཕྱདཔ་ད་གཡུས་ཁ་ལས་ཐོན་མི་སོན་འདི་དྲག་པས། ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ལོ་ལྟར་བཞིན་དུ་ལཱ་འབད་དེ་སོན་ཚུ་བཟོ་ཚུགས་པས། फेर चाहिँ नि त सालमा पाक्छ, अनि त्यहाँदेखि फेरि 2000 के होला ल, त्यो ड्रिन। ཨ་ནི་སོན་ཚུ་བདག་འཛིན་འབད་དགོཔ་འདི་ཁག་ཆེ། ཆུ་སྒོ་ཚུ་བཏངམ་ད་འབྲུ་སྣ་ཐོབ་མ་ཚུགས་པར་ལཱ་ཁག་བཏངམ་མས། ང་གིས་སོན་ཚུ་བཏབ་སྟེ་ཞིང་ལཱ་འབད་དགོ་མནོ་རུང་རི་དྭགས་སེམས་ཅན་ཚུ་གིས་མེདཔ་བཏངམ་ལས་ལཱ་ཁག་བཏངམ་མས། ལས་རིམ་འདི་བསམ་གྲུབ་ལྗོངས་མཁར་གཙོ་རིམ་ལས་རིམ་གྱིས་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་དང་འབྲུག་གཞི་ཚོགས་དེ་ལས་རྫོང་ཁག་སོ་ནམ་ལས་ཚན་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། གནམ་གཤིས་འགྱུར་བ་འགྱོ་མི་དང་བསྟུན་དང་ཕུ་ལས་ཡོད་མི་སོན་ཚུ་གནམ་མེད་ས་མེད་ཁག་ཆེཝ་ཨིན་རུང་སོ་ནམ་པ་ཚུ་གིས་སྣང་མེད་སྦེ་བཞག་ད་པ་ཅིན་རྒྱལ་ཁབ་ནང་ཧེ་མ་ལས་ཡོད་པའི་སོན་གྱི་རིགས་ཚུ་མེདཔ་ཐལ་ནི་ཨིནམ་མ་ཚད་གནམ་གཤིས་དང་མཐུན་པའི་སོ་ནམ་གྱི་ལཱ་འབད་ནི་ལྕོགས་གྲུབ་ལུ་ཡང་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་སྐྱིད་ལོ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁ་ཙ་ཐིམ་ཕུག་ལྕང་གླིང་མི་ཐང་ནང་འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཡེ་མེན་གྱི་སྡེ་ཚན་དང་གཅིག་ཁར་ཧེ་ཉི་ཐེངས་གཉིས་པའི་རྩེད་འགྲན་འབད་ཚུགས་ཏེ་ཡོདཔ་ཨིན་མས། དེ་ཡང་འབྲུག་པའི་སྡེ་ཚན་ནང་ལུ་བཙན་བྱོལ་རྒྱལ་རྩེ་རྩིས་ཏེ་སྦེ་རྐང་རྩེདཔ་གཙོ་བོ་ཚུ་ཧེ་མ་ལས་ནདཔ་ཐོན་ཏེ་རྩེད་མ་ཚུགས་པར་རྩེད་འགྲན་པ་ཚུ་ཉམས་མྱོང་གངམ་མེད་མི་ཙང་ཙང་ཨིན་རུང་ཡེ་མེན་གྱི་སྡེ་ཚན་དང་གཅིག་ཁར་རྒྱལ་ཕམ་ཕྱེ་མ་ཚུགསཔ་ཨིན། རྒྱལ་སྤྱིའི་རྐང་རྩེད་ཚོགས་པ་ཕི་ཕ་གི་གནས་རིམ་ནང་འབྲུག་པའི་སྡེ་ཚན་འདི་ཡེ་མེན་དང་ཕྱདཔ་ད་གནས་རིམ་24གི་དམའཝ་ཨིན་རུང་རྩེད་འགྲན་འགོ་བཙུགས་ཅི་ར་འབྲུག་པའི་རྐང་རྩེདཔ་ཚུ་གིས་ལྕོགས་གྲུབ་ཡོད་ཚད་བཏོན་ཏེ་རྩ་འགེངས་ཡོདཔ་ཨིན། ཏེ་རྩེད་འགྲན་འབད་འབད་ར་ཡུདཔ་ཅིག་ལས་ཡེ་མེན་གྱི་སྡེ་ཚན་ཡང་ཤུགས་ལང་ནི་འགོ་བཙུགས་ཏེ་འབྲུག་པའི་སྡེ་ཚན་ལུ་གོལ་ཚུ་བཙུགས་ནི་དཔའ་བཅམ་ཅི། ཨིན་རུང་འབྲུག་པའི་གོལ་ཀི་པར་གྱིས་གོལ་རྩ་ལས་བཏང་མ་བཏུབ་པར་བར་མཚམས་ལེན་པའི་སྐབས་སྡེ་ཚན་གཉིས་ཆ་རའི་ཧོངས་ལས་གོལ་བཙུགས་མ་ཚུགསཔ་ཨིན། དེ་ལས་བར་མཚམས་ཀྱི་ཤུལ་ལས་སྡེ་ཚན་གཉིས་ཆ་ར་གོལ་བཙུགས་ནི་དཔའ་བཅམ་ཡོད་རུང་བཙུགས་མ་ཚུགས་པར་ལུས་ཡོདཔ་ཨིན། འབྲུག་པའི་སྡེ་ཚན་གྱི་འགོ་ཁྲིདཔ་ཉི་མ་དབང་འདུས་ཀྱིས་སླབ་མིའི་ནང་རྐང་རྩེདཔ་མང་ཤོས་ཅིག་ར་གཞོནམ་ཨིན་པའི་ནང་ལས་ཁོང་གཉིས་རྒྱལ་སྤྱིའི་གནས་ཚད་ཁར་འགོ་དང་པ་རྩེདཔ་ཨིན་རུང་སྡེ་ཚན་འདི་གིས་ལྕོགས་གྲུབ་སྤུས་དག་སྦེ་བཏོན་ཡི་ཟེར་བཤད་ཅི། ཏེ་ཉམས་མྱོང་ཡོད་མི་རྐང་རྩེདཔ་བཙན་སྐྱོགས་རྒྱལ་མཚན་དང་ཟླ་བ་ཚེ་རིང་ཚུ་ནདཔ་ཐོན་སོངམ་ལས་རྩེད་མ་ཚུགས་པར་འབྲུག་པའི་སྡེ་ཚན་འདི་ཨ་ཙི་ལཱ་ཁག་རྐྱབ་ཅི་ཟེར་ཨིན་མས། བཙན་སྐྱོགས་རྒྱལ་མཚན་འདི་ཏེ་ང་བཅས་ནཱ་བྷུ་ཊཱན་གྱི་ད་ལྟོ་ཨིན་ན་མེན་ན་ཅིག་ཨིན། ཏེ་ང་བཅས་ག་ར་གིས་ཁོ་ལུ་རེསི་པེཀཊ་འབད་འོང་། ཏེ་ཅིག་ཁ་ཙ་ཁོ་མེད་པར་རྩེད་མི་མ་དགའ། དེ་འབད་རུང་ཡང་ང་བཅས་ཀོཆ་གིས་རུང་མེན་ཊ་ལི་པི་པེར་འབད་མེན་པར་ང་བཅས་པི་ལེ་ཡར་ཚུ་ག་ར་མེན་ཊ་ལི་པི་པེར་ཨིན། དེ་འབད་རུང་ང་བཅས་ཁ་ཙ་འདི་གོལ་00སྦེ་པོའིནཊ་ཤེར་འབད་ཟེར་ཞུ་ནི་ཨིན་ལགས། སྡེ་ཚན་གྱི་མཁས་རིག་མདོ་ཆེན་ཡང་སྡེ་ཚན་འདི་གི་གྲུབ་འབྲས་ལུ་ངལ་རངས་ཏེ་ཡོདཔ་ལས་ཁོ་གིས་སླབ་མིའི་ནང་ཟེར་བ་ཨ་ཙི་རེ་ཐོན་ནི་ཨིན་རུང་རྩེད་འགྲན་མང་སུ་མང་སུ་འབད་ཡི་ར་ཉམས་མྱོང་ཐོབ་མི་འདི་གིས་ཕན་ཐོགས་འོང་ཟེར་བཤད་ཅི། ང་བཅས་ཀྱི་ལག་པ་ལུ་བོལ་ཡོདཔ་ད་ལུ་ག་དེ་སྦེ་རྩེད་ནི་ན། དེ་ལས་ང་བཅས་ཀྱིས་བོལ་ཐོབ་ད་ལུ་ག་དེ་སྦེ་རྩེད་ནི་ན། ཨ་ནི་ཅིག་རོགས་ཨ་ལོ་འདི་ཚུ་གིས་རྩེད་ས་ག་ད་ཕར་ཐང་ནང་ལུ་ཨ་ནེ་སྦེ་རྩེད་ས་མཐོང་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་སྔོན་མ་བཟུམ་ཅིག་སྦེ་ད་རོགས་ཀྱི་ལག་པར་བོལ་ཡོདཔ་ད་ཏེ་གནམ་མེད་ས་མེད་ཨིནམ་ཨིནམ་ར་འདྲཝ་ང་བཅས་ཀྱིས་ཨ་ནེ་སྦེ་འབད་དེ་འབད་ཟེར་ཅི་རུང་ར་ང་བཅས་ཀྱིས་ཏེ་དེ་ལུ་ཨེགསི་པི་རི་ཡེནསི་དགོ་པས། དེ་ལུ་ཉམས་མྱོང་དགོ་པས་སྨོ་ཤིག་ལགས། ཨ་ནེ་འབདཝ་ད་ལུ་ཏེ་ཨ་ནི་ཡང་ཏེ་ལགས་ཨ་ཙི་ཙི་ལཱ་ཁག་འདུག་ཟེར་སླབ་སྦེ་ཏེ་ཀོཆ་གིས་ཨ་ནེ་སྦེ་པི་ལཱན་འབད་འབདཝ་ཨིན་ཟེར་ཞུ་ནི་ཨིན་ལགས། རྩེད་འགྲན་དེ་ལས་འབྲུག་པའི་སྡེ་ཚན་གྱིས་སྐུགས་གང་ཐོབ་ཡོདཔ་ད་ད་ལས་ཕར་བྷུ་རུ་ནའི་དང་ལེ་བྷ་ནོན་གྱི་སྡེ་ཚན་ཚུ་དང་གཅིག་ཁར་རྩེད་དགོ་ནི་ཨིན་མས། ཏེ་སྡེ་ཚན་ཁག་པའི་རྩེད་འགྲན་གཞན་མི་ནང་ལེ་བྷ་ནོན་གྱིས་གོལ་ལྔ་བཙུགས་ཏེ་བྷུ་རུ་ནའི་གི་སྡེ་ཚན་ལས་རྒྱལ་ནུག། ད་ལས་ཕར་འབྲུག་པའི་སྡེ་ཚན་འདི་སྤྱི་ཟླ་6པའི་སྤྱི་ཚེས་10གྱི་ཚེ་བྷུ་རུ་ནའི་དང་གཅིག་ཁར་རྩེད་ནི་གི་དོན་ལུ་གྲ་སྒྲིག་འབད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། དུས་ཅི་ཚོང་ལཱ་ཆུང་ཀུ་འབད་མི་དག་པ་ཅིག་གིས་ཚོང་འབྲེལ་གྱི་རྩིས་ཁྲ་CD ཨེ་ཀའུནཊ་འདི་སྒེར་གྱི་དངུལ་སྤྲོད་ལེན་གྱི་དོན་ལུ་ཡང་ལག་ལེན་འཐབ་སྟེ་ཡོདཔ་ལས་ཚོང་འབྲེལ་མཐོ་དྲགས་སྦེ་འཕོ་ནུག། པདྨ་དགའ་ཚལ་གྱི་ཁྲོམ་རྙིངམ་གི་ཉེ་འདབས་ལུ་ས་ཡོད་མི་ཇོ་བདག་ཚུ་ས་ཁྲལ་བཏབ་ནི་གི་ལམ་ལུགས་ཀྱི་ཐད་ཁར་མགུ་འཐོམས་ཡོདཔ་ལས་ས་ཆ་གི་དབྱེ་ཁག་འདི་དུས་མཐུན་བཟོ་དགོ་པས་བཤདཔ་ཨིན་མས། ཁ་ཙ་ཐིམ་ཕུག་ལྕང་གླིང་མི་ཐང་ནང་ལུ་འབྲུག་པའི་གི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཡེ་མེན་གྱི་སྡེ་ཚན་དང་གཅིག་ཁར་ཡེ་ཉིན་ཐེངས་གཉིས་པའི་རྩེད་འགྲན་འབད་ཚུགས་ཏེ་སྐུགས་གཅིག་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ཁག་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་28་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་དབང་བསྐུར་འབད་ནི། ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི། དེ་ལས་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དུར་ཁྲོད་གསརཔ་བཅའ་ནི་དང་ཀླུ་མཆོད་ནི་དེ་ལས་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་6དང་སྐར་མ་1ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་29་གཟའ་སྤེནམ་ལུ་དྲོ་པ་ཆུ་ཚོད་10དང་སྐར་མ་1ཚུན་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་དེའི་ནང་འཁོད་རྟེན་གསུམ་གསརཔ་བཞེངས་ནི་དང་རིག་གནས་ཡིག་རྩིས་ལྷབ་ནི་དེ་ལས་རྟེན་འབྲེལ་རྩིས་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དང་ཀླུ་མཆོད་ནི་དེ་ལས་ཤིང་རྨོ་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་སྤེན་པའི་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་4དང་སྐར་མ་1ཚུན་ཚོད་ལུ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཞབས་ཏོག་ཚུ་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་གིས་ད་ལས་ཕར་མཇུག་པ་ར་3G ནེཊ་ཝརཀ་ལག་ལེན་འཐབ་ནི་མེདཔ་སྦེ་བཟོ་ནི་ཟེར་མས། དེ་འབདཝ་ལས་3G སིམ་ལག་ལེན་འཐབ་མི་ཚུ་གིས་ཉེ་འདབས་ཀྱི་འབྲུག་བརྒྱུད་འཕྲིན་ནང་ལུ་བྱོན་ཞིནམ་ལས་4G དང་5G ལུ་དུས་མཐུན་འབད་གནང་ཟེར་མས། བྱ་སྟབས་མ་བདེ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1600་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་1690027131་ཨིན། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles ཊིམ་དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལཱའི་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་ཁུངས་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་ རྒྱ་གར་རྒྱལ་ཁབ་ལས་དེ་ལས་ཏེ་75་དེ་ལས་ང་བཅས་ར་འབྲུག་ལུ་བཟོ་མི་མཐུན་རྐྱེན་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20་གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་ས་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1་ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། RFP ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://tender.bt/25030014དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་SMS གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེའི་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77ཀླད་ཀོར་ཀླད་ཀོར་དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ལས་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ལས་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ལགས་སོ། དང་པ་ར་ཏེ་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ལས་རིམ་ཕུལ་ས་གི་ས་གོ་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་སྤུ་ན་གཙང་ཕྱོགས་ཏེ་གློག་མེའི་ལས་འགུལ་གཉིས་པ་ཏེ་ང་བཅས་ར་ཌེམ་ཟེར་སླབ་ཨིན་མས་ལགས། ཏེ་ད་རིས་ནཱ་ཨ་ནཱ་ཨིན་ཟེར་ཞུ་གེ་ལགས། ད་ད་རིས་ལས་རིམ་ནང་ལུ་ང་བཅས་ཀྱིས་ཏེ་ག་ཅིའི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ཏེ་ད་རིས་དུས་མཐུན་གྱི་སྙན་ཞུ་ཅིག་ཏེ་ད་ལྟོ་ང་བཅས་ར་ཏེ་གློག་མེའི་ལས་འགུལ་གྱི་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན། ད་འདི་དང་འབྲེལ་བའི་གི་དཀའ་ངལ་འདི་ཚུ་ཡང་ཐོན་ཏེ་གིས་སྦེ་ང་བཅས་ར་གི་གློག་མེའི་ལས་འགུལ་འདི་ཨ་ཙི་ཅིག་ཕྱི་སོང་བ་ལས་བརྟེན་ཏེ་གིས་སྦེ་འདི་ཚུ་གི་གནས་སྟངས་འདི་ཚུ་ཡང་ག་དེ་སྦེ་ཡོདཔ་ཨིན་ན་ང་བཅས་ཀྱིས་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་ལྟོ་ང་བཅས་ར་ཏེ་སྤུ་ན་གཙང་ཆུ་ལས་འགུལ་གཉིས་པ་གི་ད་གནས་སྟངས་ཅིག་གནས་ཚད་ཅིག་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ཀྱི་ད་ལྟོ་ལཱ་གྲུབ་འབྲས་འདི་མ་པ་ཧ་ལམ་ཅིག་ཐལ་སོ་ལགས། ག་ཟེར་བ་ཅིན་ད་བརྒྱ་ཆ་ལས་འབད་བ་ཅིན་ང་བཅས་ཀྱི་98.35འདི་མཇུག་བསྡུ་ཡི། ཏེ་ཨ་ནི་མཇུག་བསྡུ་ཞིནམ་ལས་ང་བཅས་ཀྱི་ཁྲི་ཆ་གཉིས་འདི་ཡང་ང་བཅས་ཀྱིས་གཡོག་བཀོལ་ནི་འགོ་བཙུགས་ཡི་ལགས། ད་འདི་གཡོག་བཀོལ་ནི་འདི་ནམ་ལས་འགོ་བཙུགས་ཡི་ཟེར་བ་ཅིན་ང་བཅས་དབྱིན་ཟླ་17པའི་གི་2024ནང་ལུ་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགས་ཞིནམ་ལས་དེ་ལས་ང་བཅས་ཀྱིས་ཏེ་གཞན་ཁྲི་ཆ་ད་རུང་ དྲུག་ཡོད་ལགས་བསྡོམས་ཀྱིས། ཏེ་དྲུག་ཡོད་མི་ནང་ལས་གཉིས་འདི་མཇུག་བསྡུ་ཡི། ད་གསུམ་པམ་འདི་ད་རེས་ཏ་རིག་19་ནང་ལུ་ང་བཅས་ཀྱིས་གཡོག་བཀོལ་ནི་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ཏེ་བཞི་པམ་འདི་འབད་བ་ཅིན་ཏེ་ཟླཝ་ལྔ་པའི་གི་ནང་ན་ལུ་ང་བཅས་ཀྱིས་མཇུག་བསྡུ་ཚུགསཔ་ཟེར་ཞུ་ནི་ལགས། ཏེ་ད་ལྔ་པ་དང་དྲུག་པ་འདི་འབད་བ་ཅིན་ཏེ་མ་པ་ང་བཅས་ཀྱིས་རྩ་འདི་གྱེན་དོ་ལགས། ད་ཟླཝ་དྲུག་པ་མཇུག་བསྡུ་བའི་ཁམས་ཅིག་ཁར་ལུ་ང་བཅས་ཀྱིས་འགོ་བཙུགས་ཚུགས་ནི་གི་དོན་ལུ་མནོ་བསམ་འདི་བཏང་དོ། དེ་འབདཝ་ད་ལུ་ཨ་ཙི་ཅིག་ལཱ་ཁག་བཏང་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་ད་ནཱ་གིས་གསུངས་ཏེ་ད་ཨ་ནི་དཀའ་ངལ་འདི་མ་འདྲཝ་ལེ་ཤ་ཅིག་ར་ཐོན་ཡི། ག་ཅི་ཟེར་བ་ཅིན་ད་ང་བཅས་ཀྱིས་ཨ་ནི་ཆུ་འདི་བཀག་ནི་འགོ་བཙུགས་ཞིནམ་ལས་དེ་ལས་ཆུ་ཨ་ནི་སིམ་འདི་ཏེ་མར་ཁྲི་ཁ་ནང་ཨ་ཙི་རེ་ཐོན་ནི་འགོ་བཙུགས་ཡི་ལགས། ད་གནས་ཚད་དང་ཟླཝ་གཅིག་སྦེ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ར་སྤུ་ན་གཙང་ཆུ་ལས་འགུལ་གཉིས་པ་འདི་ཏེ་འདི་ནང་ལུ་ཁོང་ཏེ་ཁྲི་ཨམ་འབད་བ་ཅིན་དྲུག་འདུག་ཟེར་ཞུ་ནི་ལགས། ད་ང་བཅས་ར་གིས་six unit ཟེར་ཏེ་དེ་སྦེ་སླབ་ཨིན་མས་ལགས། ད་ཁྲི་ཨམ་གཉིས་འདི་ཏེ་དང་ཞག་ང་བཅས་ར་སྒོ་འབྱེད་འབད་དེ་གི་སྦེ་ལཱ་བཀོལ་ནི་འགོ་བཙུགས་ནུག་ཟེར་ཞུ་ནི་ལགས། དེ་ལས་བརྟེན་ཏེ་གི་སྦེ་ད་ལྟོ་གློག་ཤུགས་འདི་ཚུ་ད་ང་བཅས་ཀྱིས་ག་ར་གིས་ལག་ལེན་འཐབ་ཨིན་མས་ཟེར་ཞུ་ནི། ད་གློག་ཤུགས་ད་ང་བཅས་ར་གི་ད་ཁྲི་ཨམ་གསུམ་པ་འབད་བ་ཅིན་ཏེ་ད་རིས་ཀྱི་ཏེ་ང་བཅས་ར་ཨིན་ཚད་འབད་བ་ཅིན་ཏེ་19་ནང་ལུ་ཏེ་འདི་སྒོ་འབྱེད་བསྟན་ཏེ་མཛད་དེ་གི་སྦེ་ཏེ་དོ་རུང་ར་འདི་ཚུ་ཏེ་ང་བཅས་ཀྱིས་ཁོང་ནང་ལས་མར་ལས་རིམ་འདི་ཚུ་ཏེ་དེ་སྦེ་ཕུལ་ནི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ནཱ་གསུང་མི་གི་ནང་ལུ་ཏེ་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཁྲི་ཨམ་འདི་དྲུག་ཨིན་མས། ཏེ་གཉིས་འདི་ང་བཅས་ཀྱིས་སྒོ་འབྱེད་འབད་ཚར་ཡི། ད་གསུམ་པ་འདི་ད་རིས་ཏེ་མགྱོགས་པ་ར་ད་ང་བཅས་ར་གི་ད་རིས་ཀྱི་ཏེ་ཨིན་ཚད་19་ལུ་སྦེ་འབད་ནི་ཨིན་མས་ལགས། ད་གཞན་སོ་སོ་འདི་ཚུ་འདི་ད་ང་བཅས་ར་གི་ག་དེམ་ཅིག་གི་ནང་འཁོད་ནང་ལུ་གྲུབ་ཚར་ནི་བཟུམ་ཅིག་ལགས། འདི་ནང་ལུ་དཀའ་ངལ་འདྲཝ་རེ་མེད་ག་ལགས། འདི་ཚུ་ད་ཧིང་སངས་ས་སྦེ་འདི་ཚུ་ག་དེམ་ཅིག་གི་ནང་འཁོད་ནང་ལུ་འབད་ཚུགས་ནི་བཟུམ་ཅིག་ལགས། ད་བཞི་པ་ལྔ་པ་དྲུག་པ་ཟེརཝ་ད་ལུ་ད་གསུམ་ཨིན་ལགས། གསུམ་འབདཝ་ད་ལུ་བཞི་པ་འདི་ང་བཅས་ཀྱིས་ཟླཝ་ལྔ་པའི་ནང་ན་ལུ་མཇུག་བསྡུ་ནི་གི་ཨིན། ཏེ་ཟླཝ་ལྔ་པའི་ནང་མ་པ་ལས་མཇུག་བསྡུ་ཚུགས་ཟེར་ཞུ་ནི་ལགས། ཏེ་ད་ཁྲི་ཨམ་ལྔ་པ་དང་དྲུག་པ་འབད་བ་ཅིན་ཨ་ཙི་དུས་ཚོད་འགོར་ནི་མས། ཏེ་ང་བཅས་ཀྱིས་ཧང་ཏོ་ལས་འདི་ད་ཟླཝ་དྲུག་མཇུག་བསྡུ་ཅིག་ཁམས་བཟོ་ཚུགས་པའི་གི་རེ་བ་བསྐྱེད་དོ་ལགས། ཏེ་དེ་འབདཝ་ད་ལུ་ད་ལྟོ་སྟབས་མ་བདེཝ་འདི་གནམ་མེད་ས་མེད་ག་ནི་མེད། ཏེ་དེ་འབདཝ་ད་ལུ་ད་ཨ་ནི་ལཱ་འབད་འབདཝ་ད་ལུ་ཏེ་སྟབས་མ་བདེཝ་ཁྲེ་ཁྲེ་ཐོན་འོང་མས། ཏེ་ཨ་ནི་འདི་ད་ལྟོ་ང་བཅས་ཀྱིས་ཞུ་མི་ཤེས་པས། ཨ་ནི་འབད་ཞིནམ་ལས་ད་ལྟོ་ཟླཝ་དྲུག་མཇུག་བསྡུཝ་ད་ལུ་ང་བཅས་ཀྱིས་འབད་ཚུགས་ག་མི་ཚུགས་ག་ཏན་ཏན་སྦེ་འདི་ཞུ་མི་ཤེས་པས། དེ་འབདཝ་ད་ང་བཅས་ཀྱིས་རྩ་འདི་འགེངས་དོ་ཟེར་ཞུ་དོ་ལགས། It has taken about 15 years. Does it really take this long years to complete? On this issue, actually, because you know that the hydro projects, but we have done the investigations, that is a part of investigation done. Then during the DPR, we have so many geological explorations and others. So initially, the project started in 2012, main contracts were awarded, and later on, the target was December 2017. But due to, you know that the Himalayan geology is very young, and from right now we are at the dam, and in the dam we first face the shear zone in the dam foundation, so which delays the project first. Then second one, then there was a collapse in DSSG South in 2016. Then that further delay the project. Then we project suffered due to Phelrechu flash flood, and our store of electromechanical equipments and part of civil were washed away, and there was at that time the loss was around 320 crores. Thank God we have obtained the insurance from the insurance companies, and but after that, again that there was a store, electromechanical store, all washed away. Then we recovered the material from river, put in our store, dried up. When the project was again started to gear up, then there was again worldwide pandemic COVID-19, and which further delay the project. So as of now, we are happy that Puna 2 is successfully commissioned two units on 17th December, and everything is going well, and around 260 million unit power has been generated, that has been injected into the Bhutan grid, and subsequently the revenue from the project generation is around 1 billion, more than 1 billion. Initially, the project started with about 37 billion, and now the cost escalation has reached to about 94 billion, sir. So how this cost escalation has been, this cost overrun has been managed, sir? Actually, what happened initially, during the DPR stage, we have prepared everything, and if everything goes well, there is no geological surprises, there is no shear zone, there is no flash flood type events and COVID, so then it would be managed. But Due to the shear zone, the price, because we have to take extra measures to tackle the shear zone, that increase the quantities of material. We have to revise the drawing because as per the situation at the ground. So one of reason that, and second reason was the unfortunate collapse in DSG South, which resulted into further strengthening. We have to take additional strengthening measures, just like installation of FMI rock bolts, grouting, the consolidation grouting, and then we have to take extra precaution for the other chambers. So what about the dam, I mean the reservoirs? For instance, in Punakha Dzongcho 1, we have a dam issue. So how stable is the dam here in Punakha 2? So this is a concrete gravity dam, and it is the safe because we have designed this dam 11,000 cumecs discharge plus 4500 cumecs of the per second of the GLOF, for GLOF. So this dam is safe, and I assure that there is nothing, any issue in the dam. ཏེ་ད་རིས་ནཱ་ཨ་ནི་ཆུ་རྫིང་གི་སྐོར་ལས་ཅིག་ཞུ་དགོ་པས་ལགས། ད་ང་བཅས་ར་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་ནང་བཟུམ་ཅིག་འབད་བ་ཅིན་ད་ཆུ་རྫིང་ལས་བརྟེན་ཏེ་གིས་སྦེ་ད་འདི་ནང་ལུ་སྟབས་མ་བདེཝ་སྦོམ་ཐོན་མི་མས་ལགས། ད་རིས་ནཱ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་ཆུ་རྫིང་འདི་ཚུ་ད་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་དེ་སྒྲིང་སྒྲིང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ང་བཅས་ནཱ་གི་ཆུ་གི་རྫིང་གི་སྐོར་ལས་ཞུ་བ་ཅིན་ད་ང་བཅས་ཀྱིས་ཧེ་མ་ལཱ་འབད་བའི་གི་ནམ་དུས་ལུ་ཏེ་ཧེ་མ་ད་ང་བཅས་ཀྱིས་ས་འདི་ཚུ་བརྐོ་ཡི་བརྐོ་ཡི་མར་འགྱོཝ་ད་ལུ་དེ་ལས་ཨ་ནི་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཇི་ཨོ་ལོ་ཇི་ཀལ་སར་པ་རའིཛ་ཟེར་སླབ་མས་ལགས། ཏེ་ཨ་ནི་ཤི་ཡར་ཛོན་ཟེར་མི་ཅིག་ཆད་ཅི་ལགས། ཏེ་ཨ་ནི་ཤི་ཡར་ཛོན་ཆད་ནི་འདི་གིས་དེ་ལས་དུས་ཚོད་འདི་གིས་ཨ་ཙི་ཅིག་འགོར་ཡི། ཏེ་ཨ་ནི་ཤི་ཡར་ཛོན་འདི་ང་བཅས་ཀྱིས་རྩི་ནག་དང་དེ་ལས་ལྕགས་འདི་ཚུ་བཙུགས་སྦེ་སྒྲིང་སྒྲིང་སྦེ་ར་བཟོ་ཡི་ལགས། ཏེ་སྒྲིང་སྒྲིང་བཟོ་ཞིནམ་ལས་དེ་ལས་ཨ་ནཱ་ལས་ཕར་ཚུར་འདི་ང་བཅས་ཀྱིས་དཀའ་ངལ་གནམ་མེད་ས་མེད་ཅིག་མ་ཐོན་ལགས། ཏེ་ཨ་ནི་སྦེ་ཞུ་ད་ལྟོ་འབད་རུང་ར་ཏེ་ཨ་ནི་ཆུ་གི་རྫིང་འདི་ཏེ་ང་བཅས་ཀྱིས་ཆུ་བཀང་སྟེ་འབད་རུང་ར་དཀའ་ངལ་དང་ཨ་ནི་ཚུ་ག་ནི་ཡང་མ་ཐོན་ཟེར་ཞུ་ནི་ལགས། ལགས། ཏེ་ད་རིས་ང་བཅས་ར་གནམ་བྱཱར་གྱི་སྐབས་ལུ་འབད་བ་ཅིན་ད་རིས་ང་བཅས་ར་ནཱ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་ད་ཁྲི་ཨམ་འབད་བ་ཅིན་དྲུག་ཨིན་མས་ལགས། སིགསི་ཡུ་ནིཊསི་ཨིན་མས། ད་ཨ་ནི་འབདཝ་ད་ལུ་ཏེ་གནམ་དགུན་གྱི་སྐབས་ལུ་འབད་བ་ཅིན་འདི་ཚུ་ག་དེམ་ཅིག་ཁྲི་ཨམ་ག་དེམ་ཅིག་ང་བཅས་ཀྱིས་ལཱ་བཀལ་ཚུགས་ག། གནམ་བྱཱར་གྱི་སྐབས་ལུ་འབད་བ་ཅིན་འདི་ཚུ་ཏེ་ག་ར་ང་བཅས་ཀྱིས་ལཱ་བཀལ་ཚུགས་ག། འདི་ཚུ་ག་དེ་སྦེ་ཨིན་ན་གནས་སྟངས་ཅིག་ལགས། ད་གནམ་དགུན་འབད་བ་ཅིན་ཏེ་ཁྲི་ཆ་གཅིག་བ་ལྷགཔ་གཡོག་བཀོལ་མི་ཚུགས་ལགས། ལེ་ཤ་ཅིག་ཆུ་འདི་ཚུ་ཆུང་ཀུ་འགྱོ་ཨ་ནི་འབད་ཞིནམ་ལས་ང་བཅས་གཅིག་བ་ལྷགཔ་གཡོག་བཀོལ་མི་ཚུགས། ཏེ་གནམ་བྱཱར་འབད་བ་ཅིན་ད་ཁྲི་ཆ་དྲུག་ཅུ་ར་གཡོག་བཀོལ་ཚུགས་ཟེར་ཞུ་ནི། ཏེ་ང་བཅས་ཀྱི་ཨ་ནི་ཆུ་གི་མཐོ་ཚད་འདི་འབད་བ་ཅིན་ཆུ་བཀང་བཀངམ་གི་མཐོ་ཚད་འདི་འབད་བ་ཅིན་46ཨིན་མས་ལགས། མི་ཊར་46། དེ་ལས་ང་བཅས་ཀྱི་ཌེམ་གྱི་མཐོ་ཚད་འདི་འབད་བ་ཅིན་91ཨིན་ལགས། ང་དང་གཅིག་ཁར་ལུ་ཏེ་ནཱ་ད་རིས་ནཱ་གི་གནས་སྟངས་ཚུ་ག་དེ་སྦེ་ཨིན་ན་ཏེ་ང་བཅས་ར་ཆུ་འདི་ཚུ་ཡང་འཛག་འགྱོ་མི་གི་ས་གོ་འདི་ཡང་ཏེ་ཨ་ནཱ་ར་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་ཚུ་ཡང་ཁོང་གི་ཁ་ཐུག་ལས་ཕྱག་ལཱ་འདི་ཚུ་མཛད་དེ་གིས་སྦེ་ག་དེ་སྦེ་མཛད་ཅི་ག་ང་བཅས་ཀྱིས་ནཱ་ལས་ཕར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། མདང་ཞག་ང་བཅས་ར་ཏེ་གནས་ཚད་ནང་ལས་ཕར་ཡང་གནམ་མེད་ས་མེད་ཐོན་ཡི་ལགས། ཏེ་ད་རིས་ང་བཅས་ར་ཁྲི་ཨམ་ཏེ་གི་ས་གོ་ནང་ལུ་ཆུ་འདི་ཚུ་འཛག་འོང་མས་ཟེར། ཆུ་འདི་ཚུ་སིམ་སྟེ་གིས་འོང་མས་ཟེར། ཨ་ནི་འབདཝ་ད་ལུ་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ལས་འགུལ་འདི་སྒྲུབ་ནི་ལུ་ད་ཕར་ཕྱི་ཡར་སོ་བ་ལགས། ད་ཨ་ནི་འབདཝ་ད་ལུ་ད་ཆུ་འཛག་མི་གི་ས་གོ་འབད་བ་ཅིན་ག་དེ་སྦེ་ཨིན་ན་འདི་གང་ག་དེ་སྦེ་འདི་གནས་སྟངས་ཅིག་གསུང་གནང་ལགས་དང་པ་ར། ད་ཨ་ནི་ང་བཅས་དབྱིན་ཟླ་བརྒྱད་པ་ལུ་ཁྲི་ཨམ་བརྒྱུད་ད་ལུ་ནི་མ་བརྒྱུད་ཧེ་མ་ང་བཅས་ཆུ་བཀང་དགོ་པས་ལགས། ཡར་ཌེམ་ནང་ལས་ཆུ་རྫིང་ནང་ལས་ཆུ་བཏོན་ཀི་ལོ་མི་ཊར་11འབད་མི་ཧེཌ་རེསི་ཊ་ནལ་ནང་ལས་ཆུ་བཏོན་ནཱ་འབག་འོངམ་ད་ལུ་ཏེ་ཨ་ནི་ང་བཅས་ཊ་ནལ་འདི་ག་ཡུདཔ་ཅིག་སྦེ་མེན་པར་བར་ན་ཁོ་ནང་ལས་ཚད་ཚད་སྦེ་ཨ་ནི་སྦེ་ཡོདཔ་འབད་ནི་ཨ་ནཱ་ལས་ད་ང་བཅས་དོགས་པ་འདི་ཨ་ནཱ་ལས་ཆུ་འཐེན་ཏེ་ཡར་ལའིན་ནང་ལས་འཛུལ་མར་སིམ་སྟེ་ཏེ་ང་བཅས་དབྱིན་ཟླ་བརྒྱད་པ་གི་ཚེས་ཁྲི་བརྒྱུད་ད་ལུ་ཏེ་ཡར་སི་ལིང་ད་ལྟོ་ནཱ་གི་གཟིགས་ས་འདུག། ཨ་ནཱ་ལས་ཆུ་འཛག་ནི་འགོ་བཙུགས་ཅི། ཏེ་དབྱིན་ཟླ་བརྒྱད་པ་ལུ་ང་བཅས་ད་ཁྲི་འདི་ཚར་གཅིག་བརྒྱུད་དེ་བ་ལགས། ཏེ་བརྒྱུད་ད་ལུ་མི་ཤུགས་བཏོན་མ་ཚུགས་མི་ནི་ཆུ་འཛག་ད་ལུ་མི་གི་བྱང་ཆུབ་ངོ་མ་འདི་ཆུ་ཨིན་ལགས། ཏེ་ཨ་ནི་ཆུ་འདི་བཀག་ཐབས་འབད་མ་ཚུགས་པ་ཅིན་ཏེ་ཉེན་ཁ་འདུག་མནོ་སྦེ་ཏེ་ང་བཅས་ འཛིན་སྐྱོང་ནཱ་གི་འཛིན་སྐྱོང་པ་ཆ་ཁྱབ་ཀྱིས་ད་ཨ་ནི་འགྱུར་བ་ཅིག་རུང་བཀག་དམ་འབད་དགོ་པས་སླབ་སྟེ་ང་བཅས་མཁས་མཆོག་དང་གཅིག་ཁར་བསྟུན་གྲོས་རྐྱབ་སྦེ་ཏེ་འགོ་དང་པ་ང་བཅས་སི་ལིང་འདི་བཟུམ་རྐྱབ་ནི་འགོ་བཙུགས། ཆུ་འདི་ག་ཡི་བཏོན་ཡར་ལུ་ང་བཅས་སྨན་རྫས་མ་གཏོགས་སི་མེནཊ་ཨི་པོག་སི་སྨན་རྫས་མ་འདྲཝ་བླུགས་སྦེ་བཀང་ནི་གི་ཉེན་ཁ་ཅིག་རྐྱབ་སྦེ་ཏེ་ད་རིས་ནངས་པ་ད་ཆུ་གི་སི་པེཇ་ཟེར་མི་ཆུ་འཛག་ནི་འདི་ཧ་ལམ་ཅིག་མར་ཉུང་ཡར་སོང་སྟེ་ད་ལྟོ་ལཱ་འབད་རུང་སྡོད་ཡི་ལགས། ཏེ་ད་ལྟོ་མ་པ་ཉེན་སྲུང་དང་ལྡན་པའི་འདི་ཧིང་སངས་ས་སྦེ་བཟོ་ཚུགས་ནུག་གོ་ལགས་མ་པ། ཡོདཔ་ཅིག་བརྒྱ་ཆ་70་དེ་ཅིག་ཧིང་སངས་ས་སྦེ་ཡར་སོང་ལགས། ཏེ་ད་རུང་ཨ་ཙི་ཙི་ད་ལྟོ་འབད་དགོ་རུང་ཡོད་ལགས་ལགས། ད་ཨ་ནི་བཟུམ་མའི་གི་དཀའ་ངལ་ཐོན་ནི་གི་ཉེན་ཁ་ཡོད་ག་ལགས། ད་རུང་ར་ད་རིས་འབད་བའི་སྒང་ལས་འདི་ཚུ་ལེགས་ཤོམ་སྦེ་ར་མཛད་དོ་ག་ལགས། ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག། ད་ཆུ་འཛག་ནི་གི་བཀག་ཐབས་འདི་ང་བཅས་ལེགས་ཤོམ་སྦེ་རུང་འབད་དོ་ལགས། ནཱ་ལུ་ད་ཧེ་མ་འབད་བ་ཅིན་ཨ་ནཱ་ཕར་ཚུར་ག་ཡི་ཆུ་སྡོད་ཅི་པ་ལགས། ཏེ་ང་བཅས་ཡར་ལྟག་ལས་ཡར་ཨ་ནི་འཛེག་བལྟཝ་ད་ལུ་ཡང་ད་ཆུ་འདི་མར་ཧ་ལམ་ཅིག་མར་ཡར་སོང་ནུག་ལགས་ཤོབ་སྟེ། ཏེ་ནཱ་ལས་ཕར་འགྱོ་རུང་ད་ང་བཅས་མེ་ཤིན་ཅིག་གྲུབ་ཆ་ར་གི་སྒོ་ལས་ཆུ་འདི་ནང་ས་ནང་ལའིན་ནང་ནང་ས་ནང་མེན་པར་སའི་དོང་ནང་ལས་འགྱོ་ནི་གི་རེ་བ་དང་ཏེ་ཕར་ཁ་ཐུག་ང་བཅས་ཆུ་བཏོན་ནི་གི་ཉེནམ་འབད་དོ་བ་ལགས། ལགས་ཏེ་ཨ་ནི་འགྱོ་བ་ཅིན་ག་ཡི་ལེགས་ཤོམ་སྦེ་འགྱོ་ནི་གི་རེ་བ་ཡོད་ལགས། ཏེ་ད་ལྟོ་ཉེན་ཁ་མིན་ནུག་སྨོ་ལགས། ད་འདི་ཚུ་ལེགས་ཤོམ་སྦེ་ར་ནཱ་ཏེ་ཆུ་ཨམ་དང་པ་དང་གཉིས་པ་ནང་ལུ་ཏེ་འདི་ཚུ་ད་ལྟོ་ག་ནི་ཡང་ད་ང་བཅས་ཀྱིས་ཡང་མཐོང་མི་མས་ལགས། ཧིང་སངས་ས་སྦེ་ར་ད་ཚར་གཅིག་ང་བཅས་ཀྱིས་གནས་ཚུལ་ནང་ལས་ཕར་ཐོན་སྦེ་བལྟཝ་ད་ལུ་ད་ཆུ་འཛག་མི་བ་ཟེར་ཏེ་ཏེ་ཆུ་འདི་ཚུ་འདི་ནང་ལུ་སིམ་སྟེ་གི་སྦེ་འོང་སྦེ་འབདཝ་ད་ལུ་ཏེ་ད་རིས་ང་བཅས་ར་ཁྲི་ཨམ་འདི་ལུ་ཏེ་ཏེ་ཉེན་ཁ་ཅིག་ཡོད་པ་ལས་བརྟེན་ཏེ་གི་སྦེ་ད་རིས་ཁོང་གི་ཁ་ཐུག་ལས་ད་ང་བཅས་ར་ཕོལསི་སི་ལིང་ཟེར་སླབ་ཨིན་མས་ལགས། ཡབ་ཆར་འདི་ཚུ་མ་འདྲཝ་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་ཏེ་འདི་ད་ལྟོ་ཧིང་སངས་ས་སྦེ་ར་ད་ལྟོ་ང་བཅས་ཀྱི་ས་ཁོངས་ནང་འོང་མི་བལྟཝ་ད་ལུ་སྐམ་ཀྲོག་ཀྲོ་སྦེ་ར་ཏེ་ལེགས་ཤོམ་སྦེ་ར་ད་ལྟོ་ཁྲི་ཨམ་འདི་ཚུ་གི་ཚུགསཔ་ཨིན་མས་ཟེར་ཞུ་ནི་ལགས། ད་འོང་ལགས་གསུངས་ཤིག་ལགས། ཏེ་ཅིག་ཨ་ནི་ཞུ་དགོ་པས་ལགས། ཏེ་ང་བཅས་ནཱ་ད་ཉེན་ཁ་ཟེར་རུང་ད་ཆུ་འཛུལཝ་ད་ལུ་མིག་གིས་མི་མཐོང་བས་ལགས། སའི་དོང་ནང་ལུ་མར་ཨ་ནི་གི་དོན་ལུ་ང་བཅས་ད་ཉེན་ཁ་ཡོདཔ་མེདཔ་བལྟ་ནིའི་དོན་ལུ་འཕྲུལ་མ་འདྲཝ་མ་འདྲཝ་ཨིནསི་ཊུ་མེནཊསི་སླབ་ཨ་ནཱ་ལུ་ལེ་ཤ་བཙུགས་ཏེ་ཡོད་ལགས། ཏེ་ཆུ་ཡར་ལས་མར་འཛག་དེ་ནང་ལས་མེ་ཤིན་གྱིས་སྦེ་ད་ཕར་ཐོག་ཚུར་སྤར་བ་ཅིན་ཡར་ལས་མར་ཉེན་ཁ་རེ་མིན་ནུག་ག་བལྟ་ནི་གི་དོན་ལུ་འཕྲུལ་ཨ་ནི་ཨིནསི་ཊུ་མེནཊསི་ཏེ་ཨ་ནི་ལེ་ཤ་བཙུགས་ཏེ་ཡོད་ལགས། ཏེ་ཨ་ནི་ཡར་ལ་གི་སྤར་ཐངས་ཕར་ཐོག་ཚུར་ག་ཅི་འབདཝ་མིན་ནུག་ག་བལྟ་ནི་གི་དོན་ལུ་ག་ཡི་ང་བཅས་ཨ་རྟག་ར་ཏེ་ཨ་རྟག་ར་ནི་ག་ཡི་ཀྲིག་ཀྲི་འདུག་ག་མིན་ནུག་ག་བལྟ་ནི་ཅིག་ཨ་ནི་ཅིག་བལྟ་དོ་རུང་ཨ་ནི་འབད་ནི་གིས་ང་བཅས་ད་ལྟོ་ག་ཡི་ལེགས་ཤོམ་སྦེ་ར་འདུག། ག་ཡི་བློ་བདེ་ཏོག་ཏོ་ཉེན་ཁ་དང་ག་ཅི་མེདཔ་ཨ་ནི་སྦེ་ཨ་ནི་གིས་སྦེ་ང་བཅས་ཨ་ཙི་ཙི་བློ་བདེ་སྡོདཔ་ཨིན་ལགས། གཅིག་འདི་ཆུ་འཛག་ནི་མེད། གཉིས་པ་འདི་ནི་ང་བཅས་ཨ་ནི་ཨིནསི་ཊུ་མེནཊསི་སླབ་འཕྲུལ་གྱི་ཨ་ནི་ལེ་ཤ་བཙུགས་ཏེ་ཡོདཔ་ཨིན། ཕར་ཐོག་ཚུར་སྤརཝ་མིན་ནུག་ག་ཡར་ཐོག་མར་ག་ཅི་འབདཝ་མིན་ནུག་ག་ཨ་ནི་གི་ཉེན་ཁ་ཆ་ཁྱབ་བལྟ་ནི་གི་དོན་ལུ་ག་ཡི་ད་ལྟོ་ཨ་ནི་ཆ་ཁྱབ་འདི་ག་ཡི་ལེགས་ཤོམ་སྦེ་ར་བཏོན་ཏེ་འདུག། ཨ་ནི་འབད་ནི་ཉེན་ཁ་ག་ཅི་མིན་ནུག་ཟེར་ཞུ་ནི། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ནཱ་ཏེ་གློག་མེ་འཕྲུལ་ཁང་གི་ཏེ་སབ་ཤཱཕ་ནང་ལུ་ཡོད་ཟེར་ཞུ་ནི་ལགས། ད་སབ་ཤཱཕ་ཟེརཝ་ད་ལུ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གནས་སྐབས་ཀྱི་ད་ཆུ་མཛོད་ཁང་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ཨིན་རུང་འདི་གིས་ཏེ་ང་བཅས་ར་ལཱ་འདི་ག་ཅི་ག་ཅི་བཟུམ་ཅིག་ར་འབདཝ་ཨིན་ན་འདི་ཚུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ཏེ་ད་ལྟོ་ང་བཅས་ར་ནཱ་ཏེ་པ་ཝར་ཧའུསི་ཟེར་ང་བཅས་ར་གློག་མེ་འཕྲུལ་ཁང་གི་ཏེ་བཟོ་རིག་འགོ་དཔོན་ཏེ་མཛོ་སྐོར་བཀྲ་ཤིས་ནཱ་ལུ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་ཨ་ནི་ཞུ་དགོ་པས། ད་རིས་ཨ་ནི་ད་ཆུ་གི་མཛོད་ཁང་འདི་ལགས། ད་འདི་གིས་མ་པ་ལཱ་ག་ཅི་བཟུམ་ཅིག་འབདཝ་ཨིན་ན་འདི་བཟོ་དགོ་མི་གི་རྒྱུ་མཚན་ག་ཅི་ཨིན་ན་འདི་ཚུ་གི་སྐོར་ལས་ཅིག་ལགས། ལགས། བཀའ་དྲིན་ཆེ་ལགས། ད་ནཱ་བུ་གིས་ད་ཅི་ཡར་ང་བཅས་ར་ཡར་ཆུ་མཛོད་ཁང་འདི་གཟིགས་ཅི་སྨོ་ལགས། ལགས། ད་ཡར་ཆུ་མཛོད་ཁང་ནང་ལས་འབད་བའི་ཚུ་ལས་ང་བཅས་ཆུ་འདི་ཡར་ལས་ཚུར་HRT་ཟེར་སླབ་འོང་པ་ལགས། ཆུ་གི་དོང་ནང་ལས་འབད་བའི་ཚུ་ལས་ཏེ་ང་བཅས་ཨ་ནཱ་སབ་ཤཱཕ་ཟེར་མི་འདི་ཁར་ལུ་ཐོན་འོང་ལགས། ད་ཨ་ནི་སབ་ཤཱཕ་འདི་གི་ད་ཚད་གཞི་ལས་འབད་བ་ཅིན་ཡར་དང་མར་གྱི་རིང་ཐུང་འདི་ཏེ་མི་ཊར་137་ཡོད་ལགས། ལགས། ཏེ་རྒྱ་འབད་བ་ཅིན་ཏེ་ཌའི་མི་ཊར་ཟེར་སླབ་མི་ཨ་ནི་ཌའི་མི་ཊར་འབད་བ་ཅིན་ཏེ་མི་ཊར་31་ཡོད་ལགས། ད་ཨ་ནི་འདི་ང་བཅས་ཕར་ལས་ཚུར་ཡར་ཌེམ་ནང་ལས་ཀྱི་ཡར་ཆུ་མཛོད་ཁང་ནང་ལས་འོང་མི་གི་ཆུ་འདི་HRT་ནང་ལས་འོང་སྦེ་ཏེ་ཨ་མི་གི་མཇུག་ལུ་ཐོན་འོང་ལགས། ནཱ་ལས་མར་ཨ་མ་ང་བཅས་ཆུ་མཐོངམ་མེན་ན་ལགས། ཆུ་འདི་བལྟ་བ་ཅིན་ང་བཅས་ད་ལྟོ་ལེ་བཱལ་ང་བཅས་མར་རྒྱ་མཚོ་གི་ལེ་བཱལ་ལས་བལྟ་བ་ཅིན་རྒྱ་མཚོ་གི་མཐའ་མ་ལས་843་ནང་འདུག་ལགས། ད་ལྟོ་841་ནང་འདུག་ལགས། ད་ལྟོ་གི་ཆུ་གི་ཚད་གཞི་འདི། མི་ཊར་ཨིན་ན་ལགས། མི་ཊར་འབད་བ་ཅིན་843་གྱི་མི་ཊར་ནང་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ད་ལྟོ་ཕར་ལས་ཚུར་གྱི་དོང་འདི་ལགས། ཕར་ལས་ཚུར་འོང་མི་གི་ཆུ་འདི་ཡུདཔ་ཅིག་མར་ལས་ཨ་མི་ཆུ་གི་ཚད་གཞི་འདི་གུ་ལས་མི་ཊར་74་དེ་ཅིག་གི་འོག་ལུ་ཕར་གྱི་ང་བཅས་ཀྱི་ཆུ་མཛོད་ཁང་ནང་ལས་འོང་མི་གི་དོང་འདི་ཨ་མི་གི་མཇུག་ལུ་ཐོན་འོང་ལགས། ད་ཨ་ནི་གི་མཇུག་ལུ་ཐོན་ཞིནམ་ཏེ་ཨ་ནི་ནང་ལུ་ང་བཅས་ཀྱི་ནཱ་གི་ཆུ་གི་ཚད་གཞི་འདི་དང་ང་བཅས་ཡར་ཆུ་མཛོད་ཁང་གི་ཚད་གཞི་འདི་འདྲན་འདྲ་ཨིན་ལགས། ད་ལྟོ་ཡར་ག་ཨིན་མི་འདི་ཨ་ནཱ་ར་སྡོད་འོང་ལགས། ཚད་གཞི་འདྲན་འདྲ་སྦེ། ད་འདི་གི་ལག་ལེན་འདི་གི་ལཱ་འདི་ག་དེ་སྦེ་འབདཝ་སྨོ་ཟེར་བ་ཅིན་གཅིག་འདི་ད་ལྟོ་ནཱ་གིས་གསུང་དོ་བཟུམ་ཨིན་ལགས། གནས་སྐབས་ཀྱི་ང་བཅས་ར་ཆུ་མཛོད་ཁང་སྦེ་ལག་ལེན་འཐབ་ཨིན་ལགས། འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་མར་ད་གློག་མེ་འཕྲུལ་ཁང་ནང་ལུ་མར་ལུ་སྨོ་ལགས། ང་བཅས་པ་ཝར་ཧའུསི་ནང་གློག་མེ་འཕྲུལ་ཁང་ནང་ལུ་གློག་མེ་འདི་ཚུ་བཟོ་བའི་སྐབས་ལུ་གློག་མེ་འཕྲུལ་ཁང་གློག་མེ་འཕྲུལ་ཨམ་འདི་ཚུ་ཐལ་མོ་གཅིག་པོ་ང་བཅས་ཀྱིས་བསྒྱིཝ་ད་ལུ་ནཱ་ལས་ཐལ་མོ་གཅིག་པོ་ཆུ་ཐོན་ད་འགྱོ་འོང་པ་ལགས། ཆུ་འདི་ང་བཅས་ཀྱི་སེ་ཀེནཌ་ནང་ལས་ཐོན་ད་འགྱོ་འོང་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་མར་ཨ་ནི་མེདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མར་གྱི་དོང་ཆུང་ཀུ་ང་བཅས་HRT་འདི་11 meters ཌའི་ཨིན་སྨོ་ལགས། ཌའི་འབད་བ་ཅིན་མི་ཊར་11ལས་བརྒལ་མེད། ཨ་ནི་དོང་ཆུང་ཀུ་ནང་ལས་ཆུ་ཐེངས་པོ་གཅིག་པུ་ཐོན་ད་འགྱོཝ་ད་ལུ་ང་བཅས་ར་དོང་འདི་སྟོངམ་ཐོན་འོང་མས་ལགས། སྟོངམ་ཐོནམ་ད་ལུ་ང་བཅས་ར་རླུང་འཛུལ་སྦེ་སྦེ་ད་ང་བཅས་ར་ཆུ་དུང་ང་བཅས་ར་ཆུ་གི་ཨ་ནི་འཐུང་ཆུ་གི་པའིཔ་ཅིག་འབད་རུང་རླུང་འཛུལ་ཞིནམ་ལས་ང་བཅས་ར་འགས་འགྱོཝ་མས་ལགས། ཨ་ནི་གི་ཉེན་ཁ་ཐོན་འོང་མས་ལགས། ཨ་ནི་གི་བཀག་ནི་གི་དོན་ལུ་ཅིག་ཨིན་ལགས། གཅིག་འདི། དེ་ལས་གཅིག་འདི་ཐེངས་པོ་གཅིག་པུ་ཨ་ནི་ཆུ་འདི་ནཱ་ལས་མར་ཐོན་འབག་ནི་འདི་གིས་ཐབས་ཤེས་གནས་སྐབས་ཅིག་ཨ་ནི་ལགས། འདི་གི་ནཱ་ལས་ཆུ་ཐོན་སྦེ་སྦེ་ཏེ་ཆུ་འདི་འདི་གིས་མང་ཆེ་རླུང་མི་འཛུལ་བར་ལགས། ཨ་ནི་དོང་ནང་རླུང་མ་འཛུལ་བར་ཏེ་ང་བཅས་ར་ཨ་ནི་མེདཔ་འགྱོ་ནི་ལས་བཀག་ཐབས་ཅིག་ཨིན་ལགས། བཀག་ནི་གི་ས་གོ་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ད་ས་ཤརཔ་གི་གེཊ་འདུག་སྨོ་ལགས། ཏེ་དེ་ལས་མར་BBC་གི་གེཊ་འདུག། ཏེ་དེ་ལས་ང་བཅས་མར་MIB་ཡོད་ཟེར་ཞུ་ནི་ལགས། ཏེ་དེ་ལས་ཕར་ནང་ན་ལྷོདཔ་ད་ལུ་ཡང་ད་རུང་ང་བཅས་གའིཌ་བེན་ཟེར་ཡོད་ལགས། ཊར་བཱའིན་ནང་ན་ལྷོདཔ་ད་ལུ་ཡང་ཨ་ནི་གའིཌ་བེན་གྱིས་ཆུ་བཀག་འོང་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཞུ་དགོ་པས། ཏེ་ད་ཅི་ང་བཅས་ཀྱི་ཆུའི་རྫིང་ནང་ལས་སྦེ་དང་པ་ར་ཆུའི་རྫིང་ནང་ལུ་ང་བཅས་ཀྱིས་ཆུ་འདི་ཚུ་བཀག་སྨོ་ལགས། གནམ་མེད་ས་མེད་རྫིང་སྦོམ་སྦེ་ར་འདི་ནང་ལུ་ཆུ་བཞག་དགོ་པས་ལགས། ཆུ་བསགས་བཞག་དགོ་པས། དེ་ལས་ད་རིས་ནཱ་སཱར་ཤཱཕཊ་ནང་ལུ་ལྷོད། སཱར་ཤཱཕཊ་ནང་ལས་སྦེ་དེ་ལས་ང་བཅས་ར་གི་པེ་རེ་ཤར་ཤཱཕཊ་ཟེར་འདི་ནང་ལུ་ད་ང་བཅས་ར་གི་ཆུ་འདི་ཚུ་ཏེ་ཤུགས་ཚད་ཡོད་མེད་འདི་ཚུ་ག་ར་ནཱ་ལས་བཏང་། དེ་ལས་མར་ང་བཅས་ར་གློག་མེ་འདི་ནུས་ཤུགས་འདི་ག་དེ་སྦེ་བཟོ་སྐྲུན་འབདཝ་ཨིན་ན་འདི་ཚུ་ང་བཅས་ཀྱིས་མར་ལྷོད་སྦེ་ཏེ་དེ་ལས་འདི་ཚུ་སྟོན་གེ་ཟེར་ཞུ་ནི་ལགས། ཏེ་ང་དང་གཅིག་ཁར་ལུ་ནཱ་ཏེ་ཚེ་རིང་དབྱངས་སྐྱིད་ཏེ་སྐད་ཆ་ཏེ་བཟོ་རིག་འགོ་དཔོན་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་བ་ཊར་ཕ་ལའི་ཝལབ་ཟེར་དེ་སྦེ་སླབ་ཨིན་མས་ལགས། ཨ་ནི་འབདཝ་ད་ལུ་དེ་གིས་མ་པ་ལཱ་ངོ་མ་ག་ཅི་འབདཝ་ཨིན་ན་ཨ་ནི་ཅིག། དང་པ་ར་ཆུ་ད་ཡར་ས་འདི་གཟིགས་པ་ཏེ་སྨོ་ལགས། ག་ཅི་ལོ་ཌེམ་ནང་ལས་སྦེ་འོང་། དེ་ལས་སར་ཤེཕ་ནང་འདི་འོང་སྨོ་ལགས། ཌེམ་ནང་ལས་སྦེ་HRT་སླབ་སྦེ་ཧེཌ་རེས་ཊེ་ནལ་འོང་སྨོ་ལགས། ཨ་ནཱ་ལས་HRT་ནང་ལས་འོང་སྦེ་ཏེ་ཨ་ནི་ངོ་མ་ཨ་ནི་ད་བ་ཊར་ཕ་ལའི་ཝལབ་སླབ་མི་འདི་ཆུ་བཀག་ནི་དང་བཏང་ནི་གི་དོན་ལུ་ཨིན་ལགས། ད་ག་ཅི་ལོ་ནཱ་ལས་ཆུ་ག་དེམ་ཅིག་བཏང་དགོཔ་ཨིན་ན། དེ་ལས་ག་དེམ་ཅིག་བཀག་དགོཔ་ཨིན་ན། དེ་ལས་དོ་རུང་གཉིས་པ་འདི་ད་ག་ཅི་ལོ་ད་མར་མེ་ཤིན་ནང་ལཱ་རེ་འཐོན་ལའིཀ་མེན་ཊེ་ནེནསི་རེ་འཐོན་འབད་བ་ཅིན་ཆུ་ཨ་ནཱ་བན་རྐྱབ་ནི་གི་དོན་ལུ་ཨིན་ལགས། ངོ་མ་ར་ད་ང་བཅས་ཀྱིས་ག་ཅི་ལོ་ཆུ་བསྡམ་ནི་དང་བཀག་ནི་གི་དོན་ལུ་ཨིན་ལགས། ད་ག་ཅི་ག་ཅི་བཟུམ་ཅིག་འབད་བའི་སྐབས་ལུ་ད་ཆུ་འདི་ཚུ་བསྡམ་དགོཔ་ཐོན་འོང་། དེ་ལས་མ་པ་མར་ང་བཅས་ར་གི་གློག་ཤུགས་བཟོ་བའི་གི་སྐབས་ལུ་འདི་ཆུ་བཏང་བཏང་ས་བཞག་དགོ་པས་ལགས། ད་ཨ་ནི་འབདཝ་ད་ལུ་འཕྲལ་འཕྲལ་སྐབས་འདི་ཆུ་ཨ་ནི་ང་བཅས་ར་བཀག་བཞག་དགོཔ་འདི་ག་ཅི་ལས་བརྟེན་ཏེ་ཨ་ནི་ག་ཅི་གི་བཟུམ་ཅིག་ལཱ་འབད་དགོཔ་སྨོ་ལགས། འཕྲལ་འཕྲལ་ད་མར་ལཱ་དང་མེན་ཊེ་ནེནསི་དང་ཡུ་ནིཊ་འདི་ཚུ་ནང་པོརོབ་ལེམ་ཐོན། དོ་རུང་འཕྲལ་འཕྲལ་ག་ཅི་ལོ་ད་ཊི་རིཔ་པིང་ལགས་སྨོ་ལགས། ཊི་རིཔ་པིང་ཊི་རིཔ་འགྱོ་ད་ས་ཌེན་ལི་ད་མེ་ཤིན་ཨ་ནི་ག་ཅི་ལོ་ཀོ་ལོསི་རྐྱབ་དགོ་པ་ཅིན་ད་ཨ་ནཱ་བསྡམ་རྐྱབ་སྦེ་བཞག། དྲི་བ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཆུ་ལས་བརྟེན་ཏེ་གིས་སྦེ་ད་གློག་མེ་འདི་གློག་ཤུགས་འདི་ད་ནུས་ཤུགས་འདི་བཟོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་དང་པ་ར་ཆུ་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ར་སྨོ་ལགས་པེ་རེ་ཤར་འདི་ཚུ་བྱིན། ད་ང་བཅས་ར་ཨ་ནི་ཤུགས་ཚད་ལས་བརྟེན་ཏེ་གིས་སྦེ་ད་ང་བཅས་ཨམ་འདི་ཚུ་གིས་ད་ང་བཅས་ར་གི་ནུས་ཤུགས་འདི་ད་གློག་ཤུགས་འདི་བཟོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་བཟོ་ཡི་ག་ཨ་ནི་ཅིག་ནཱ་གིས་གོ་རིམ་སྦེ་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ། ད་མེ་ཤུགས་བཟོ་ཐངས་འདི་ང་བཅས་ད་ཆུ་རྫིང་ཡར་ཡོད་པ་ལགས། ད་ནཱ་གིས་ད་ཅི་གཟིགས་གཟིགསམ་སྨོ། ཆུ་རྫིང་ནང་ལུ་ང་བཅས་ཆུ་བཀག། ད་ངོ་མ་འདི་ང་བཅས་ཀྱིས་ཡང་ཆུ་འདི་ཡར་བཀལ་དགོ་མི་འདི་མཐོ་ཚད་ལས་མར་ཕབ་དགོ་པས་ཆུ་འདི་ལགས། ང་བཅས་ཆ་ལིབ་ནང་འབད་བ་ཅིན་པོ་ཊེན་ཤལ་ཨེ་ནར་ཇི་སླབ་ཨིན། ཏེ་ཨ་ནི་ཆུ་འདི་ཡར་མཐོ་ཚད་ལས་མར་ཕུད་ཞིནམ་ད་འཕྲུལ་ཨམ་འདི་བཀོལཝ་ཨིན། ད་ཨ་ནཱ་ལུ་ང་བཅས་ཡར་ཌེམ་ནང་ལུ་ཆུ་རྫིང་འདི་བཀག། ཆུ་འདི་བཀག། ཏེ་ང་བཅས་ཀྱི་ཧེཌ་རེས་ཊ་ནེལ་ཟེར་ཆུ་འབག་འོང་ས་ཅིག་ཡོད་ལགས། ཨ་ནི་ཀི་ལོ་མི་ཊར་8.5དེ་ཅིག་ཡར་ལས་མར་སྦེ། ཏེ་ཨ་ནི་ཊ་ནེལ་གྱི་ནང་ལས་ད་ང་བཅས་མེ་ཤིན་དྲུག་ཆ་ར་བཀོལ་དགོ་པ་ཅིན་ཆུ་མོ་ཧེ་ཀིའུ་བིག་མི་ཊར་466དེ་ཅིག་གི་ཀིའུ་བིག་མི་ཊར་པར་སེ་ཀེནཌ་སླབ་ཨིན་ལགས། ཨ་ནི་ཅིག་དགོ་ལགས་ནཱ་ལུ། ཏེ་འཕྲུལ་རེ་རེ་ནང་རྩིས་ཕབ་པ་ཅིན་ཀིའུ་བིག་མི་ཊར་78དེ་ཅིག་གི་རྩིས་ནང་ལུ་ང་བཅས་འཕྲུལ་ཨམ་ཁོ་རའི་གི་ཆུ་ཚད་ངོ་མ་ག་ཨིན་འདི་ཨ་ནཱ་ལུ་ཆུ་མོ་ཧེ་ཨམ་ཅིག་བཏོན་ཚུགས། ཏེ་ཡར་ལས་མར་ཆུ་འདི་འོང་ཞིནམ་ལས་ཏེ་ཡར་ང་བཅས་བ་ཊར་ཕ་ལའི་ཝལབ་ཟེར་ཡར་ཆུ་བཀག་ས་ཅིག་ཡོད། ཏེ་ཡར་ལས་མར་སྦེ་ཕབ་ཨིན་ལགས་ཆུ་འདི། པེ་རེ་ཤར་ཤཱཕ་ལྕགས་ཀྱི་དོང་ཡར་ལས་མར་མི་ཊར་200དེ་ཅིག་གི་ཧེཌ་གེན་ཧེཌ་ཡོད་པ་ལགས། ཧེཌ་ཟེར་མཐོ་ཚད་ལགས། མཐོ་ཚད་ནང་མར་ཕབ་ད་ལུ་ཨ་ནི་ཆུ་གི་ལྗིད་ཀྱིས་གཅིག་མཐོ་ཚད་ཀྱིས་གཉིས་ཀྱིས་སྦེ་ཏེ་ང་བཅས་འཕྲུལ་ཨམ་འདི་བཀོལཝ་ཨིན། འཕྲུལ་ཨམ་འདི་བཀོལཝ་ད་ལུ་ད་ང་བཅས་མེ་ག་ཝཊ་གཅིག་བཏོན་རུང་བཏོན། 180་བཏོན་རུང་བཏོན། ཁོ་རའི་གི་ཨ་ནི་སི་པིཌ་སླབ་མས། ང་བཅས་འགུལ་ཐངས་འདི་འགུལ་ནི་གི་ཚད་འདི་250་བཀལ་དགོ་ལགས། རེ་ཝོ་ལུ་ཤཱན་པར་མི་ནཊ་ཟེར། མི་ནཊ་གཅིག་ནང་250་འགུལ་དགོ་ལགས་ཁོ། ཏེ་250་གི་ཉིནམ་ལྷོདཔ་ཅིག་ཏེ་ང་བཅས་ཧེ་མ་ད་ག་ཡི་ཊེསཊ་རྐྱབ་དགོ། ཨ་ནི་ཊེསཊ་ཟེར་མི་འདི་ད་ཁོ་རའི་གི་བའི་བྲེ་ཤཱན་ཟེར་སྤར་ཐངས་ཀྲིག་ཀྲི་འདུག་ག་མིན་ནུག་ག། ང་བཅས་བེ་རིང་གི་དྲོད་ཚད་འདི་ཀྲིག་ཀྲི་འདུག་ག་མིན་ནུག་ག། ཏེ་ནཱ་ལས་ནི་འབད་ས་དོ་ལུ་མི་ཁོ་རའི་གི་ད་ང་བཅས་ཌི་ཛའིན་ཁོ་རའི་འགོ་དང་པ་ང་བཅས་ག་དེམ་ཅིག་ལྗིད་ཐེག་ག་ནི་བི་ཇི་ལི་གི་ལྗིད་ག་དེམ་ཅིག་ཐེག་ག་ཨ་ནི་ཚར་གཅིག་ཊེསཊ་རྐྱབ། ཏེ་ནཱ་ལས་པྲོ་ཊེག་ཤཱན་ཟེར་ད་ག་དེམ་ཅིག་སྦེ་ནང་ལུ་རྐྱེན་རེ་འགྱོ་ཡོང་མི་གཏང་སའི་ས་གོ་ནང་རྐྱེན་འགྱོ་བ་ཅིན་ཁོ་རའི་ང་བཅས་ཨ་ནི་པྲོ་ཊེཀཊ་འབད་ནི་གི་ཉེན་སྲུང་འབད་ནི་གི་འཕྲུལ་ཆ་ཁྱབ་སྦེ་ཨ་ནི་ཆ་ཁྱབ་སྦེ་ལཱ་འབད་དོ་མེན་ན། ག་ཡི་བལྟ་ས་འོང་ཅིན་ཏེ་ང་བཅས་ཨ་ནི་མེ་ཤིན་འདི་གིས། ཏེ་ནཱ་ལས་ག་ཡི་ཀྲིག་ཀྲི་ཡོད་ཅིན་ཏེ་ནཱ་ང་བཅས་ཨ་ནི་ཨེག་སའི་ཊེ་ཤཱན་ཟེར་བོལ་ཊེཇ་ཅིག་ཞིནམ་ད་ཏེ་ང་བཅས་ཕར་ཊེ་རཱནསི་མི་ཤཱན་ལའིན་བི་པི་སི་གི་ཊེ་རཱནསི་མི་ཤཱན་ལའིན་དང་གཅིག་ཁར་སིང་ཀོ་རོ་ནའིཛ་འབད་མི་ལགས། ད་མེ་ཤུགས་འདི་བཏོན་མི་ཨིན་པས་ལགས། ཏེ་ཨ་ནི་བཏོནམ་ད་ལུ་ད་མེ་ཤུགས་ཨམ་ངོ་མ་འདི་ཨ་ནི་ལགས། ཏེ་ནཱ་ལས་ཕར་སྦེ་ཊེ་རཱནསི་ཕོར་མར་ནང་འགྱོ་འོང་ལགས། ཊེ་རཱནསི་ཕོར་མར་ནང་ལུ་ད་ག་དེ་སྦེ་ཡོད་ཟེར་བ་ཅིན་ཁོ་རའི་གི་བོལ་ཊེཇ་ནང་ལུ་བོལ་ཊེཇ་13.8་ཀ་རེནཊ་འདི་ཡོདཔ་ཅིག་8000་དེ་ཅིག་བཏོན་མི། ཨ་ནི་ག་ཡི་ང་བཅས་ཐེངས་པོ་གཅིག་གུ་མར་འཇིགས་མེད་གླིང་མར་ད་མེ་ཤུགས་མར་གཏང་དོ་བ་ཅིན་གནམ་མེད་ས་མེད་ལོསི་ཐོན་འོང་ལགས། ལོསི། ཨ་ནི་ལོསི་མ་འོང་ནི་གི་དོན་ལུ་ཏེ་ང་བཅས་ཊེ་རཱནསི་ཕོར་མར་བཙུགས་སྦེ་ཀ་རེནཊ་འདི་མར་ཕབ་བོལ་ཊེཇ་འདི་ཡར་སེང་སྦེ་ཏེ་མར་གཏང་མི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ཨ་ནི་ད་ཅི་གསུངས་དོ་བཟུམ་ཞུ་དོ་བཟུམ་སྦེ་མེ་ག་ཝཊ་གཅིག་བཏོན་རུང་བཏོན་250་བཏོན་རུང་བཏོན་180་བཏོན་རུང་བཏོན་ཁོ་རའི་གི་སི་པིཌ་འདི་250་ནང་འགུལ་དགོ། ཏེ་མེ་ག་ཝཊ་འདི་ཡར་ཡར་འགྱོཝ་ད་ལུ་ཏེ་ཨ་ནི་གི་མེ་གི་ཤུགས་འདི་ཁོ་རའི་ཨ་ནི་འགུལ་མི་འཕྲུལ་འདི་རོ་ཊར་ཟེར་སླབ་ཨ་ནི་བཟུང་ནི་གི་རྩིས་རྐྱབ་ཨིན་ལགས། བཟུང་ནི་གི་རྩིས་བཏབ་ད་ལུ་ང་བཅས་མར་ལས་ཆུ་མངམ་གཏང་དགོ། ཨ་ནི་འབད་ནི་ཆུ་མངམ་དགོ་མི་གི་དོན་དག་ཨ་ནི་ལགས། ཏེ་ད་ཅི་ཨ་ནི་ཞུ་དགོ་པས། ང་བཅས་ནཱ་སྤུ་ན་གཙང་ཆུ་གཉིས་པ་གི་འཕྲུལ་ཨམ་འདི་ཊར་བཱའིན་འདི་འགོ་དང་པ་ཨིན་ལགས། ནཱ་ཀོ་མི་ཤཱན་འབད་མི་ནི་ནཱ་འབྲུག་རྒྱལ་ཁབ་ནང་འགོ་དང་པ་ཨིན། སྟག་ལ་ཆུ་ཁ་མང་སྡེ་ སོ་སོ་ཨིན་ན་ལགས་འདི་ཚུ། མི་འདྲ་ལགས། ཏེ་ཕ་གི་འདི་པེལ་ཊོན་མེ་ཤིན་ཟེར་ཨིན། ང་བཅས་ནཱ་ཕ་རན་སིས་ཟེར། པེལ་ཊོན་མེ་ཤིན་འདི་རླུང་མ་ནང་སྦེ་འགུལ་དགོ། ཆུ་རེ་ཆུ་གི་ཕོརཔ་ཅིག་དེ་ལས་ཁོ་ར་རང་བཞིན་གྱིས་མི་ཅིག། ཏེ་ནཱ་གི་ནང་འདི་ང་བཅས་ཀྱི་འཕྲུལ་ཨམ་འདི་མར་ཊར་བཱའིན་འདི་ཕ་རན་སིས་ལྟ་བུའི་ཆུ་ནང་འཇིམ་འཇིམ་ས་སྡོད་འོང་ལགས། ཏེ་ཨ་ནི་ཨ་ཙི་མ་འདྲཝ་ནཱ་ང་བཅས་འགོ་དང་པ་ཨིན་ལགས་རྒྱལ་ཁབ་ནང་ལུ། ཨ་ནི་གི་ད་ཁྱད་པར་ག་ཅི་ཡོད་ཟེར་གཅིག་འདི་ཁོ་ཆུ་ནང་འཇིམ་འདི། གཉིས་པ་འདི་ཁོ་གི་ཨི་ཕི་ཤེན་སི་ཟེར་མེ་ཤུགས་བཏོན་ནི་གི་འདི་ཨ་ཙི་ཅིག་ནཱ་གི་འདི་དྲག་ལགས། ད་ཨ་ནི་ལགས། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་ཁུངས་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་ཚུ་ཚུད་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75་དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་ཁུངས་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། RFP ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ https://tender.bt/25030014 དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་16-27130། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་ Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་ Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་ My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་ Happiness Smiles Team དང་གཅིག་ཁར་ happiness@drukair.com.bt ནང་ལུ་འབྲེལ་བ་མཛད་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་ 17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེའི་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་7700 དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཞབས་ཏོག་ཚུ་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་གིས་ད་ལས་ཕར་མཇུག་པ་ར་3G ནེཊ་ཝརཀ་ལག་ལེན་འཐབ་ནི་མེདཔ་སྦེ་བཟོ་ནི་ཟེར་མས། དེ་འབདཝ་ལས་3G སིམ་ལག་ལེན་འཐབ་མི་ཚུ་གིས་ཉེ་འདབས་ཀྱི་འབྲུག་བརྒྱུད་འཕྲིན་ནང་ལུ་བྱོན་ཞིནམ་ལས་4G དང་5G ལུ་དུས་མཐུན་འབད་གནང་ཟེར་མས། བྱ་སྟབས་མ་བདེ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1600གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། དགོངས་རྫོགས་ཆེ་ལྡན་གྱི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzanpo. This is the English news segment of the BBS. I am Pupke. In tonight's top stories, small businesses facing rising business income tax due to use of current deposit accounts for personal transactions. Landowners in Pemagatshel struggling with confusing land tax filing after town's relocation. And Bhutan's young squad earns crucial point against Yemen with solid defense. Business owners in the country are facing an unexpected rise in the business income tax this year. Many are struggling to meet their tax obligations. Small and medium-sized businesses claimed the tax burden has increased suddenly, leaving them unprepared. However, the Department of Revenue and Customs clarified that the spike is largely due to business owners using their current deposit accounts for personal transactions, inflating their taxable income. Among those affected is Nandalal Pradhan, a small retail shop owner in Thimphu town. He was surprised when he had to pay more than 70,000 ngultrum as tax this year. Unprepared for the increase, he had to request an installment plan to meet his tax obligations. VAT གི་ཐད་ཁར་ལྷོདཔ་ད་འདི་ན་ཧིང་འདི་ང་བཅས་ཀྱིས་ད་ཨ་ཙི་ལེགས་ཤོམ་སྦེ་2023གི་ང་ In 2023, my tax was estimated based on my CD account, and I paid around 6,000 ngultrum. This year, they used the same method, but my tax has increased more than tenfold. Many other shop owners are also unhappy about this. This time འདི almost like 10 times higher ཏེ་ནི་འདི་གིས་ཨ་ཙི་ང་བཅས་ཚོང་པ་འདི་ཚུ་ཨ་ཙི་སེམས་མ་དགའ་བར་ཡོད་ལགས། Like him, other small and medium-sized business owners also reported similar concerns, stating that they were caught off guard by the steep rise in their tax liabilities. རི་ཛན་འདི་སླབ་ནི་མིན་འདུག་ཟེར་སར། ག་དེ་སྦེ་ཨིན་ན་ཟེར་སླབ་ཅི་ས་ང་བཅས་ཀྱིས། ཏེ་We asked the department for an explanation. They told us that last year they did not use our CD accounts to estimate our taxes. We even offered to pay double of last year's tax, but they refused, saying our tax is determined by the amount transferred into our CD accounts. ཟེར་ཟེར་གི་འདི་ཧམ་ཅིག་བཏབ་ར་བཏབ་དགོ་ཟེར་མེན་པ་ཏེ་ས་ང་བཅས་ལུ། ཧེ་མ་འདི་ང་15ནང་འདི་བཏབ་ཅི་པ་ལཱསཊ་ཡར་འདི། Last year, I paid 1,500 ngultrum as tax, but this year I have to pay more than 10,000 ngultrum. When I asked the DRC about it, they said we have no choice but to pay. Business owners argue that maintaining strict business transactions in their CD accounts has been challenging, as customers often use them to get some cash. Additionally, they said sometimes they have to transfer personal funds into CD accounts to restock their shops when they do not have enough amount in their CD accounts. However, the Department of Revenue and Customs clarified that tax estimates are based on financial transactions recorded in business or CD accounts. Businesses were mandated to open CD accounts a few years ago so that there is no tax evasion. To avoid unnecessary high taxes, the department said they have informed business owners to keep personal and CD accounts transactions separate. ཏེ་ཚོང་པ་ག་ར་གིས་ཏེ་སི་ཌི་ཨེ་ཀའུནཊ་འདི་ཏེ་ཁོང་གིས་ལག་ལེན་འཐབ་སྟེ་ར་འབད་རུང་། Even though all shopkeepers use the CD account, one challenge that we face is that they often use the account for personal expenses as well, causing a mix-up between business and personal transactions. Since we rely on this account to estimate taxes, it becomes difficult to accurately calculate their tax liabilities. སི་ཌི་གུ་བཀལ་སྦེ་ཕོ་རྩིས་གུ་ཕབ་ད་ལུ་ཏེ་སྟབས་མ་བདེཝ་ལེ་ཤ་འབྱུངམ་མས་ཟེར་ཞུ་ནི། While the department maintains its stance on accurate tax assessments, it assures business owners that it is open to reviewing cases where tax calculations may have been affected by unavoidable personal transactions. བཅའ་ཁྲིམས་དང་འཁྲིལཝ་ད་ལུ་ཏེ་ཁེ་སང་ལས་བརྒྱ་ཆ་30འདི་ཏེ་འབབ་ཁུངས་ཁྲལ། According to the rules, businesses are required to pay around 30% of their profits as business income tax. However, in the absence of proper accounting records, the rule allows for taxes to be levied based on estimation. བསྡུ་ཆོག་ཟེར་ང་བཅས་ཀྱི་བཅའ་ཁྲིམས་ནང་ལུ་ཏེ་བཀོད་དེ་ཡོད་ཟེར་ཞུ་ནི། This year's business income tax season serves as a reminder for businesses to maintain clear financial separation to avoid unexpected tax burden in the future. Karam Samten Wangda for BBS News. to shatter cultural and social barriers that have long kept them from leadership roles, 20 young and determined women from across the country are learning about what it takes to participate in politics. The two-day training on capacity building for women's participation in elections ended today. The training, organized by the Center for Research on Bhutanese Society, involves modulations by the former politicians to equip the participants with leadership skills, preparing them to run in elections and take on roles in local government. We see more representation of men as a leadership, and we see less representation of role model in women. So that's why at times when that is seen in the community, people think it's better for men to be the more on the political part than the women. So that is something that we see quite a lot. So I would say social and culture challenges are there. But through awareness and programs like that, I think it's also making a change. ང་བཅས་ཨམ་སྲུ་ཚུ་གིས་སྲིད་ཚོགས་ནང་ལུ་བཅའ་མར་གཏོགས་མ་ཚུགས་པའི་དཔེ་ད་ It's not impossible for women to take part in politics. We have incredible role models already, and it's high time we look up to them and step up for the opportunity ourselves. འཐོན་ནི་གི་དུས་ཚོད་རེ་ར་རན་ཅི་ཟེར་ཞུ་ནི་ཨིན་ལགས། However, challenges remain. According to officials, while gender equality policies are on paper, the country lacks gender responsiveness in action. ང་བཅས་ཀྱི་སྟོབས་ཤུགས་འདི་དང་ཨམ་སྲུ་འདི་ཚུ་ལུ་སྟོབས་ཤུགས་བྱིན་དགོཔ་འདྲཝ་ཅིག་འབད་བ་ཅིན་ད་ལྟོ་གི་སྦྱོང་བརྡར་ It is not enough to have equal rights. We need to act on them. Training like these are mostly conducted in the capital only. It should reach villages and remote areas too, so that women everywhere can understand their potential. བཅའ་མར་གཏོགས་ནི་གི་གོ་སྐབས་ཅིག་འདི་ཐོབ་མས་ཟེར་ཞུ་ནི་ལགས། She added that decreasing number of women pursuing tertiary education is also one of the reasons contributing to fewer women participating in politics. Bhutan ranked 131 out of 191 countries on Map of Women in Politics 2023. According to the Global Gender Report, Bhutan ranked 124 out of 164 countries as of last year, which is a drop by 21 ranks from the previous year. According to ReNew, currently, Bhutan has only 17% of women representation in the parliament. Namgay Dem, BBS News. The Bangladeshi embassy celebrated its 54th Independence Day and National Day in Thimphu today. The celebration began with the hoisting of the Bangladesh's national flag. On behalf of Bhutan, Kebis Zimbe Dasho Ugyen K Namgyal and senior government officials attended the event. The Kebis Zimbe presented Tashi Khadar to Ambassador Shibnath Roy. The day marks Bangladesh's declaration of independence from Pakistan. Bhutan and Bangladesh established diplomatic relationship in 1973. The Outreach Microsurgical Eye Camp is restoring eyesight to hundreds of Bhutanese who have lost their vision due to cataract. The camp is currently underway in Gelephu. Of the 200 patients registered, more than 120 underwent cataract surgery on the first day of the three-day camp yesterday. One of them is 84-year-old Tanmaya Tamang. She lost her eyesight over a year ago. However, after a successful cataract surgery at the camp, she has regained her vision. ल, यो हात छुनु त। यो हात छुनु। हात औँलाले गर्नुहोस्, आमा। ओहो। राम्रो देख्छ। I regained my eyesight and I would like to thank the government and the health officials for their service. धन्यवाद है। More than 200 patients aged between 40 and 88 have registered for surgery at the camp. Dr. Sanduk Ruit, an ophthalmologist from Nepal, and his team have been providing eye care services to Bhutanese for over 25 years. He said cataract is common among the elderly and can lead to blindness if not treated promptly. We have come here several times, and it's so pleasing to see the uphill development of ophthalmic care in Bhutan. And now, after 25 years under Dr. Dechen's leadership, we have set up a beautiful hospital named after the apt, you know, very correctly named after the royal grandmother, because she has always been an inspiration to the prevention of blindness, but she's been a great inspiration in my life. Our vision for the department is that the quality of the surgery we give is not just in numbers, but each and every person has quality surgery on par with what is provided internationally. The Health Ministry, in collaboration with Tilganga Institute of Ophthalmology in Nepal and the Ruit Foundation, is organizing the camp. It is supported by Gyalyum Khesar Chödrak Wangchuck National Eye Center, Vision Himalayas, and Karuna Shenchen. For Karma Wangdi in Gelephu, this is Kinzang Lhaden, BBS News. Landowners near the old town of Pemagatshel are finding land tax filing confusing. They face high property taxes despite the town's relocation to Denchi in 2023. While they initially welcomed its categorization as an urban center without plan, they now say it needs updates and reclassification. The issue was recently discussed in the Dzongkhag Tshogdu. The land near the old town of Pemagatshel was classified as an urban center without plan a few years ago. However, the town officially moved to Denchi in March 2023. Around 80 thum holders of Bar Tseri and Shumar Chiwog in Shumar Gewog fall under the urban center without plan classification. According to Bhutan National Land Use Zoning Baseline Report 2023, while the exact phrase urban center without plan is not used, the concept is addressed under the category of prospective towns and urban area. It refers to towns and urban areas where human settlement plans have yet to be implemented. Despite the local government informing relevant sectors about town relocation to Denchi last year, no changes have been made in the land tax classification and property taxes have remained the same. ཡ་པདྨ་དགའ་ཚལ་རྫོང་རྙིངམ་གི་ཉེ་འདབས་ནང་འདི་urban center without plan ཟེར་ཡ་གི། Land near the old Pemagatshel town is still classified as an urban center without plan. But all the infrastructure and administrative functions have moved to Denchi. It is unfair, and I raised the issue verbally during the 2023 tax collection season as well. ང་གིས་ད་ཡིག་ཐོག་ཁར་མེན་པར་ངག་ཐོག་ཁར་ཞུ་ཡི་ཟེར་ཞུ་ནི་ལགས། Currently, the price of land in the urban center without plan area is approximately 24,400 ngultrum per decimal, according to Property Assessment and Valuation Agency, or PAVA. The property tax rate is about 2,440 ngultrum per decimal. With the township now officially relocated to Denchi, we have decided to write to the relevant agencies requesting a change in the land classification near the old Pemagatshel town. The members are hopeful that changes will be implemented by the next property tax collection. For Thinley Dorji in Pemagatshel, Tshering Zam, BBS News. For generations, farmers have preserved and passed down indigenous seeds, ensuring food security and resilience. However, these seeds are rapidly disappearing, replaced by hybrid varieties and changing farming practices. To promote a culture of seed saving, a seed fair was organized for the first time in Samdrup Jongkhar. Farmers from eight gewogs from Samdrup Jongkhar showcased more than 100 seed varieties, including drought-resistant maize to highly nutritious millet. However, these crops are rarely grown now. With the changing farming practices and increasing reliance on commercial seeds, many farmers have stopped the tradition of saving seeds. To address this, the event featured training sessions on seed storage and preservation. We are developing their capacity, we are encouraging them, we are motivating them, and also we are helping them with the establishment of community seed bank and seed saving at household level. With the changing period of time and also the climate change la, our traditional cereals are very much climate resilient, and also that is very much adaptable to the local climatic conditions la, unlike the hybrid seeds. For many farmers at the fair, the event was more than just a gathering. It was a wake-up call. The gradual loss of traditional seeds and the growing dependence on commercial varieties have raised concerns about food security and sustainability. མ་གཞི་ང་བཅས་ཀྱིས་རྒྱ་ཆེཝ་སྦེ་འདི་གནམ་མེད་ས་མེད་འདི་ད་ཚོང་སྒྱུར་འཐབ་ཚུགསཔ་སྦེ་ཨ་ནི་བཟུམ་འབད་ནི་འདི་ མིན་འདུག། We don't grow indigenous seeds on a commercial scale. However, to preserve traditional crops, we cultivate cereals and beans. If we save them now, future generations can benefit. དཔེ་བཞག་པ་ཅིན་འདི་རང་གི་མ་འོངས་པ་བུ་གཞི་འདི་ཚུ་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། འདི་ལུ་ལ་ནི་རོགས་ཏེ་ཕར་ལ་ལོག་ཨ་ལུ་ལ་རང་བརྟེན། Producing our own seeds will be beneficial. Relying on other seeds is not sustainable in the long run. If something goes wrong, it could create serious challenges for us. Local seeds are better than the hybrid seeds because they must be cultivated annually to produce new seeds. Preserving these crops is important. During religious rituals, we often struggle to find cereals. I want to cultivate them, but it's challenging because wild animals destroy the crops, making farming less appealing. The program was organized by the Samdrup Jongkhar Initiative in collaboration with the National Biodiversity Centre, Bhutan Foundation, and the Dzongkhag Agriculture Sector. As climate change accelerates, indigenous seeds are more valuable than ever. However, if farmers continue to abandon them, the country risks losing not only its biodiversity, but also its ability to withstand climate shocks. Events like this offer hope, but the real challenge is making traditional seed saving a way of life once again. For Kinley Wangchuk in Samdrup Jongkhar, this is Tenden Phuntsho for BBS News. In sports, Bhutan's national football team, featuring a largely inexperienced lineup, delivered a commendable performance, holding Yemen to a goalless draw in their AFC Asian Cup 2027 qualifiers match yesterday. With key players sidelined due to injury, including star striker Chencho Gyeltshen, the Dragon Boys relied on youthful determination and a solid defensive strategy to secure a crucial point in Group B. Bhutan, ranked 24 places below Yemen in the FIFA standings, entered the match as underdogs. However, the Dragon Boys started the match on the front foot, pressing high and creating early attacking chances. Bhutan pushed forward with quick passing and long balls, testing Yemen's defense. Bhutanese players looked sharp, making promising runs and keeping Yemen's backline under pressure. As the first half progressed, Yemen began to settle and gain control. Just before halftime, they intensified their attack, forcing Bhutan to drop deep. Goalkeepers made crucial saves to deny Yemen's efforts, ensuring the score remained level at the break. In the second half, Bhutan's well-coordinated defense held firm, forcing Yemen into difficult shots from distance. While Bhutan spent much of the second half defending, they looked dangerous on the counter-attack. Quick transitions and long balls created scoring opportunities. Bhutan's coach instructed the players to execute zonal marking, which means players defend specific areas of the pitch rather than marking individual opponents. Captain Nima Wangdi said that despite many players being young and both the striker and left defender making their international debuts, the team performed well. However, with experienced striker Chencho Gyasi and winger Dawa Tsering ruled out due to injury, Bhutan struggled in the final third. Chencho Gyeltshen is injured, and we don't have a good experienced striker. If Chencho was there in yesterday game, big chances for us to win. I'm really proud of my teammates, and we stay focused for next challenge la. The technical director praised the young squad for their strong performance and potential. While mistakes happen, he believes experience and more matches will sharpen their execution. We can see a couple of mistakes, and this is all because that, as we said, we need a lot of experience to execute this in, you know, in the pitch. But then it's good that we can see some kind of a formula in the pitch, some kind of a playing style in the pitch, which everybody was trying to implement. And of course, we are playing with a three defender while we are attacking, and we are playing with a five defender while we are defending. From the draw, Bhutan earned a crucial point in Group B, where they will also face Brunei and Lebanon. In the other Group B match, Lebanon thrashed Brunei 5-0, leading the group on 3 points. Meanwhile, Bhutan now shifts focus to their clash against Brunei on June 10, looking to build on yesterday's solid performance. For Karma Wangdi, this is Kipchu for BBS News. A reminder of our top stories. Small businesses facing rising business income tax due to use of current deposit accounts for personal transactions. Landowners in Pemagatshel struggling with confusing land tax filing after town's relocation. And Bhutan's young squad earns crucial point against Yemen with solid defense. In the weather forecast, partly cloudy to mostly cloudy weather is expected over the country with light rain over a few places during the next 3 days. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for joining us. The Bhutan Telecom Limited informs its valued customers that to enhance your mobile experience with faster speeds, better connectivity, and improved voice quality, they are phasing out 3G network soon. To experience seamless service, they request all customers using a 3G SIM to visit the nearest BTL customer care counter at your convenience to upgrade to a 4G or 5G SIM at the earliest. They apologize for any inconvenience this may cause. For assistance, please contact 1600. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. The Bhutan Telecom Limited invites interested and eligible parties to submit tender for an agency for national disaster risk and resilience assessment and roadmap for the Telecommunications Center for Bhutan. Tender must be submitted within 1st of May 2025 before 11:59 PM. Please download the RFP and submit field RFP via tender.projects@cdri.world. For more details, please visit tender.bt/1025030014 or tender.bt or email at procurement@bt.bt. Unlock a world of benefits with Drukair's upgraded frequent flyer program. We are thrilled to announce an exciting update to your happiness, Smiles loyalty program. As a part of our continuous commitment to enhancing your experience, we have upgraded to a brand new, more efficient loyalty system. What's changing? Membership number. Your existing membership number has been changed to a seven-digit number, for example, 1690271. To retrieve your new membership number, simply follow these steps. One, visit our website and log in using your old membership number or registered email. Two, enter your password and log in. Three, your new membership number will be displayed in your account. Use this number for all future transactions, or you can get your new membership number by clicking on Forgot Membership Number, and an email will be sent to your registered email with your new membership number. If you have forgotten your password, you can click on Forgot Password and follow the instructions to reset it. New feature, nominees for redemption. We are excited to introduce the nominee feature, which allows you to add up to four nominees to your account. While nominees cannot accrue miles, they will be eligible for redemption of award tickets and upgrades. Going forward, only individuals listed as your nominees will be eligible to use your miles for award tickets or airport upgrades. How to add nominees? One, log into your account on our website. Two, under My Family, select the nominee option. Three, fill in the required details and submit the request. Four, once processed on our end, your nominee list will be visible in your account. Should you have any questions or require assistance, please feel free to contact our Happiness Miles team at the email address happiness@drukair.com.bt. The National Pension and Provident Fund notifies all members with unclaimed pension and provident fund benefits to claim them at the earliest. The list of members has been published on its official website. Therefore, the members or their legal nominees are requested to visit the NPPF office with the necessary documents to process their claims. Failure to claim the benefits will result in forfeiture. For further details, please visit nppf.org.bt or contact the designated focal person mentioned below. For civil category, contact Tashi Dema at 17536373. For armed forces category, contact Thinley Dorji at 17600832. And for private, please contact Dhan Kumar Ghale at 77369048. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. Welcome to today's program, where we explore the concept of happiness and how it shapes our lives and societies. Today, we dive into how Bhutan's unique approach to happiness can offer valuable lessons for the world. Our guests are leaders in their fields, each having spent the past week as a part of the Harvard Bhutan Trek, immersing themselves in its culture and philosophy. They've engaged with local scholars and even practiced mindfulness. So let's welcome our guests. We have Swati Shah Gupta, a development finance expert working at the intersection of sustainability, entrepreneurship, and impact investing. And we have Oscar Garcia, a former mayor and MPA candidate, contributing to peace building and urban development. And we have Xiao Wei Yip, a global health expert working on healthcare infrastructure in developing nations. And we have Kuenzang PC Tshering, the Chief Media Officer of the Institute of Happiness. The Institute of Happiness is also organizing the Harvard Bhutan Trek. So let's jump into it. So, Kuenzang, being the organizer, I want to ask you this question. So why Bhutan? What makes the Bhutan Trek an ideal setting for mindfulness, reflection, and growth? This group is actually our 15th group, so we have 20 participants from five countries, as you said, from various backgrounds. And I think Why Bhutan is because we found that there's a lot of interest from Harvard and MIT for the students to come into Bhutan. And then I think right now it's a perfect time because we're on the cusp of development and we're still trying to maintain our culture and traditions. And then I think speaking to a lot of the students, we found that they were really interested in how Bhutan is managing to have that balance between development, keeping our culture intact, and also how we're developing and modernizing. So they want to hear all of our perspectives and also share what they have to offer from all their life experiences and being from different parts of the world. So we're just happy to be part of this and to help facilitate them for the next few years. Thank you, thank you. Now, before coming to Bhutan, I'm sure you guys had your own expectation of what Bhutan would be like. Now, since coming here, from your experience, has anything aligned or differed from your expectation of what Bhutan would be? Let's start with Swati. I definitely expected Bhutan to be a place which is tranquil, peaceful. I did expect significant reflection of Buddhism in the culture. But I think what I have seen is a far deeper integration of mindfulness and the practice of the religion across everything that, you know, the country is working towards. And that's pretty incredible. Thank you, Swati. What about you, Oscar? Of course, it is, as a small country, I think Bhutan is having a big impact in the world, right? And this trip has allowed me to effectively see that in the way that the country has developed this methodology, that even though there might be many critics in the world around it, the truth is that many other countries have been following and starting to measure, maybe not like their primary economic measure, but they have started definitely to incorporate happiness in their understanding of the well-being that the government and any state should pursue. So I am really happy to be able to see it firsthand and enjoy this beautiful country. So, Xiao, was there anything that surprised you or stuck with you through this experience? Yeah, I think, so the first time I heard of Bhutan was when I was studying in the US as an undergrad. I met two Bhutanese friends. And, you know, I went through 4 years of college with them, and I hear about their stories coming from this really tiny landlocked country in South Asia. I was just so amazed. And of course, at that time, it was a very individual and personal understanding of their stories, and that's what drove me here. So I really had no expectations coming in. So I come from Malaysia, and I think in Malaysia we adopt a lot of, like, Eastern values, and I've lived in the US for a bit as well. I think what strikes me the most is how Bhutan is really charting its own story and its own pathway towards growth and development without compromising its values and traditions. I think that really, really struck with me after we, you know, like, learn about going to the monasteries, going to Taktsang, Tiger's Nest, interacting with members of the parliament and getting to interact with them. I think that is what really strikes with me. And I think one last thing I would say is, I think how strong leadership is in this country under His Majesty the King. I think that really strikes me. I think really strong leadership really provides a really good direction for this country. Thank you all for sharing your own unique experiences coming to Bhutan. Moving on, as we all know, Bhutan prioritizes gross national happiness over gross domestic product. And I'm gonna continue with Xiao. Do you think prioritizing happiness can enhance healthcare, especially in developing countries? Yes, I definitely think so. I think when we think about health, historically, we always think about health just in terms of the lack of disease, right? So if you do not have AIDS or HIV or an infectious disease, then you're healthy. But I think as we evolve through time, our understanding of health has expanded. It has expanded to include mental health, to taking care of our elderly as we get older, like, we care about them. And also to think about, like, when we are in the workplace, like, you know, like, the lack of stress contributes to the well-being. And All these factors will contribute to risk factors or non-communicable diseases that affect how we live and subsequently, you know, our physical health. So I definitely think that someone who is happy most of the time leads to better health. Now, I think what this means in terms of the gross national happiness, right? I think there are two things. I think the first thing is that the gross national happiness pillars have provided a more holistic understanding of what development means for this country, and it includes looking at the Bhutanese identity and culture. It includes economic development in a more sustainable manner. And I think all of this leads to building a country and environment that is more conducive to people being healthy and happier. So I think that's one. I think the second thing, we have heard that, and actually I visited the hospital today at the cancer center, and we learned that healthcare is free for everyone in Bhutan. To me, as a health system practitioner, I think this is one of the greatest strength of the Bhutanese system, because you're providing really good basic care for the citizens, regardless of their ability to pay, but instead it's based on of needs. And I think that really ties back to, you know, like, happiness and how it satisfies people's basic health needs. Thank you. Now, going back to Oscar, having worked extensively in both governance and peace building, how do you see the connection between happiness and political stability? Can prioritizing happiness lead to more peaceful and cohesive societies? Well, as I was sharing in the forum and the first day, the first thing that you have to grasp is, like, how do you measure happiness, right? As Colombians, we used to say that we were one of the happiest countries, if not the happiest country in the world, according to some polls that they do, that are, like, very short-term emotional polls that ask you, like, how happy did you feel yesterday? How many times did you smile yesterday? Like, short term. And then I will guess that term is maybe not necessarily happiness, maybe it's just being joyful. And Latin cultures are very joyful and we like to party and all that. So that's a factor. But then when you're actually trying to measure happiness as a society, you're also trying to measure sort of life satisfaction. And I think that requires also a lot of introspection. And I think that is what it comes also with the meditation and the principles of Buddhism, right? And so when in my city, where I was the mayor in Palmira in Colombia, we were one of the 50 most violent cities in the world in terms of homicide per capita. And having tried extensively on comprehensive strategies to reduce violence, we got very good results. But definitely I now understand and I can see how those things that we were doing back then are actually related with some of the principles, even though I didn't really know them at the time. But it's all about really building community. And I believe when you build a community, that helps people feel that they have a safe net that is supporting them. And that is crucial to life satisfaction, and that is crucial to having more inclusive and less violent societies, like in Colombia. Thank you. And Swati, being a development finance expert, what's your take on the approach and in contrast to the mainstream economic models? So for many countries which have solely been focusing on economic growth, GDP, productivity, employment, et cetera, or simply, let's say, the average per capita income as the measure of success, have a huge possibility to learn from the GNH concept. Because at the end of the day, the economic growth is also serving a certain purpose, which eventually is peace, health, happiness of the individuals. However, I think GNH in itself, as a sole indicator of a country's progress, can also be limiting. And I feel that in case of Bhutan, because they are also looking at increasing their economic growth rate, fulfilling the aspiration of the Bhutanese youth, getting them access to international opportunities, improving their own access to international investments. If we have to do all of that, then I think Bhutan would also need to look at maybe expanding or looking at GDP as a concept in parallel to GNH. And I think that combination is the real winner for pretty much all countries to follow. And from what you guys have shared, we see that gross national happiness is not just an abstract concept. It has a real world applications in finance, in development, in health. But what about the future? Let's talk about the Gelephu Mindfulness City, the ambitious Gelephu Mindfulness City project. Would you say it's the future of urban development? Let's start with Oscar. Countries are a concept that are very challenged by the way of the globalized world that we live in. And more and more you see that it's cities competing against each other and competing for talent and not countries, right? And that, I mean, we are all from all over the world, and we had in common Boston and Cambridge in the US, not because of the dogs or because of the river, but because there are some of the best universities are there, and then a lot of people flock in because of that. So I think this attempt to build the mindfulness city, it's understanding that and trying to bring a lot of people from all over the world who are very interested in this, who want to invest money, who want to grow their businesses, who want to try new concepts to that city. And so I really think it's important. While I was in office, we actually are part of a network that's called Peace in Our Cities, to share best experiences on peace building, on reducing violence from around the world. So why not? I mean, of course, the GMC could, or it could even start with a network of cities that are implementing, like, real on-the-ground activities or public policies around mindfulness. I think the way I see it, so I think in the past few days we've learned a lot about Bhutan. We learned about its transition to democracy, quite a young democracy. And I think we learned how the country has really grown, right, in its economic growth trajectory. And I think the way I see it is that Bhutan is kind of at this juncture where it's asking itself, what's next? You know, how do we remain uniquely Bhutan? And how do we create a country that would allow our youth to flourish, right? To create opportunities for our people, especially those in the rural areas. And I think there are different ways that the government can approach it. The government could just open up the economy, which it has not really chosen to do in the past few decades. The government could create more opportunities for small, medium enterprises or local entrepreneurs. And or the government could choose to, you know, segment away this section of the country and say, we want to build kind of a special economic zone, kind of like what China did with Shenzhen in the 1980s, 1990s under Deng Xiaoping. I think we have seen this kind of concept or model work before, where you try to pilot something, you try to do something, and under really strong leadership to craft the parameters of what kind of success you want to see. And I think across the different models, Bhutan has chosen this kind of pilot special economic zone. And I find it very fascinating. I think there's a lot of vision and foresight that goes into this, with the really the key driver is to really chart a path that's uniquely for Bhutan. And I'm very interested to, you know, like, I really look forward to the next few decades on how this will continue to shape Bhutan and its unique values and cultures and position in the world. Yeah, thank you. So, Swati, would you agree with what Oscar and Xiao shared so far? Yeah, absolutely. I think it would take immense leadership to really realize the vision that GMC has, and also some critical challenges in leadership in terms of legal frameworks, et cetera. So a lot seems to have been thought through. I actually, I mean, because my origins are in urban planning and I have actually studied the subject as a part of my education, I think it's the very concept is extremely exciting. I think it gives an immense sense of hope and optimism, not just to Bhutan, but to several developing countries. There haven't been many cases in the past few decades where a developing country has chosen to create a whole urban area from scratch. Second, most urban areas that you see in developing countries have actually seen the opposite kind of challenge, that, you know, you went for immense urbanization, a lot of construction, infrastructure development opportunities. It was all going great till a point that the citizens start feeling that either the environmental depreciation is too high or the lifestyle, the living experience has deteriorated significantly, or we are losing our green spaces. And overall, the experience of living in a city has deteriorated, but it's too late and it's so hard to undo urbanization once it's done. This is actually the opposite kind of opportunity, that the core principles of balancing environment, mindfulness, and economic development has already been thought through. And with that framework and thinking of all the trade-offs and, you know, the legal systems, the country is actually creating a whole possibility of creating an economic driver for the country. And if it works, I think it can be an immense source of inspiration for not just for Bhutan, but several other developing countries. And, I mean, personally to me, just imagining a city where you can do well and still stay happy and in a peaceful, economically and environmentally sustainable environment, I mean, that would be a dream come true. What lessons from the experience you have had so far do you think the world should adopt right now, something that is related to the global community? Let's start with Swati. I think one of the biggest lessons I have learned in the last few days is that it's all the concepts of mindfulness or integrating that in each aspect of the life is not limited to, I would say, PR or media or branding of the country. When you talk to individuals, whether they are regular citizens or business owners or political leaders, you really see that everywhere. I think truly having these values deeply embedded in every walk of life takes a huge amount of leadership across levels. So I think that is something that's pretty incredible, and I do hope that as I work more in the impact investing space, we go beyond ensuring that it's being seen in the right spirit, but we also ensure that every penny, every way that we measure our success is truly comprehensive and wholesome, taking inspiration from indices like GNH. So, yeah, that's for me. Thank you. So, Sawoo, are there any lessons that you've learned from this experience that you think is urgent and something that the world should know? Yes, I think very similar to what Swati mentioned. You know, like, when we do work in health systems, I think the first question that we ask or that we want to ask is, what kind of ethics or principles or values do you care about for your people? And I think over here it's been very clear that we see, you know, that they prioritized, Bhutan prioritized happiness, Bhutan prioritized the welfare of the people, and Bhutan prioritizes this caring for your neighbors, deep Buddhism faith, right, in the commoners, but also in the policies that they are being crafted. And I think in this time and age, like, it would be really, really cool to see, you know, like, leaders and countries asking more of themselves, like, what kind of society we want to create based on the values or the principles that we believe in. So I think that's my biggest takeaway. And I think my second takeaway, to reiterate my point earlier, is I think at this time and age, we also need leadership with a vision and a foresight to create a kind of society for the people. I also feel that there are few things where I really felt that walking the talk from the top is really important. And so one example is, for example, like, in Bhutan, I see that, you know, consumerism is not encouraged highly. Now, it's easier to say than, you know, being done. But when you land at the airport, you walk through the streets, you realize there are no big billboards. There is no big advertising happening because even if countries say that, yes, you know, we want our citizens to be mindful of this, but in a way you're actually luring them all the time. So I think to implement something like this, the country also needs to know not just what they want to do, but also what they don't want to do. So saying no, knowing what the trade-offs are gonna look like, has never been easy for any large country, even for large organizations to implement. So I think whenever leaders think of the big changes that they want to bring about, knowing what to say no to and being at peace with that sacrifice is pretty rare. And I think that's a big takeaway for me as well. Thank you. So, Oscar, do you have anything to add on what Xiao and Swati has already shared? Yeah, no, I think, I mean, being a politician myself, I think we really need more mindfulness in politics and in government also. This whole idea of that between an action and a reaction, there's some space there in which you can sort of breathe and think what your response is gonna be, seems very contradictory with what's going on in the other side of the world now. Of course, politics, there need to be a conflict of ideas and there needs to be debate, but it doesn't have to bring all this anxiety, I think. And so that's very inspiring to see how you guys are doing it here. Thank you. So I wanna go back to Kuenzang as we wrap this up. Being the organizer and guiding the participants through the trek, what's one key takeaway that you want the participants and the viewers to carry with us? So one thing I've learned, being part of the treks for many years now is that it's hard to say one key thing because everyone connects so differently to Bhutan. Everyone finds something else that's meaningful to them. So for some, it's a visit to the nunnery. For some, it's a visit to the parliament. For some, it's a visit to Taktsang. So it's very hard to say just one thing. But then I think for us, we just want to show, like, a holistic side of Bhutan. It's very hard to do that in 7 days, you know, you can't package everything we have, but then try to show some of the spiritual things, try to show the cities, but then also to try to talk to different people, to youth, people in charge, everything about what's happening as a country, where we're moving, some of the concerns we have, and of course to have a conversation with all the participants who are very eager to come here to learn and to share their experiences. So I think I would say that we're not trying to, you know, provide a perfect trip to Bhutan or anything. It's very hard to do. It's just kind of providing that platform and then opening the conversation with all the participants, and then we still keep in touch with a lot of the students who have visited Bhutan. And so I think it's just important to open that up and then have that for, you know, the rest of time, and then so that they can engage with us and us with them, so that we are also interested in what they're doing, but also they want to see what we're doing in Bhutan and where we're going in the future. So thank you, Swati, Oscar, Xiao, and Kuenzang, for this thought-provoking conversation. I think this conversation really added depth to what we think of the concept of happiness and mindfulness and where it belongs in today's world. And we hope that our viewers from this dialogue are encouraged to reflect on what happiness and mindfulness, what kind of role they play in shaping our lives and our societies. So thank you for watching. The Bhutan Telecom Limited informs its valued customers that to enhance your mobile experience with faster speeds, better connectivity, and improved voice quality, they are phasing out 3G network soon. To experience seamless service, they request all customers using a 3G SIM to visit the nearest BTL customer care counter at your convenience to upgrade to a 4G or 5G SIM at the earliest. They apologize for any inconvenience this may cause. For assistance, please contact 1600. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. The Bhutan Telecom Limited invites interested and eligible parties to submit tender for an agency for national disaster risk and resilience assessment and roadmap for the Telecommunications Center for Bhutan. Tender must be submitted within 1st of May 2025 before 11:59 PM. Please download the RFP and submit field RFP via tender.projects@cdri.world. For more details, please visit tender.bt/1025030014 or tender.bt or email at procurement@bt.bt. Unlock a world of benefits with Drukair's upgraded frequent flyer program. We are thrilled to announce an exciting update to your Happiness Smiles loyalty program. As a part of our continuous commitment to enhancing your experience, we have upgraded to a brand new, more efficient loyalty system. What's changing? Membership number. Your existing membership number has been changed to a seven-digit number, for example, 1690271. To retrieve your new membership number, simply follow these steps. One, visit our website and log in using your old membership number or registered email. Two, enter your password and log in. Three, your new membership number will be displayed in your account. Use this number for all future transactions, or you can get your new membership number by clicking on Forgot Membership Number, and an email will be sent to your registered email with your new membership number. If you have forgotten your password, you can click on Forgot Password and follow the instructions to reset it. New feature, Nominees for Redemption. We are excited to introduce the nominee feature, which allows you to add up to four nominees to your account. While nominees cannot accrue miles, they will be eligible for redemption of award tickets and upgrades. Going forward, only individuals listed as your nominees will be eligible to use your miles for award tickets or airport upgrades. How to add nominees? One, log into your account on our website. Two, under My Family, select the nominee option. Three, fill in the required details and submit the request. Four, once processed on our end, your nominee list will be visible in your account. Should you have any questions or require assistance, please feel free to contact our Happiness Miles team at the email address happiness@drukair.com.bt. The National Pension and Provident Fund notifies all members with unclaimed pension and provident fund benefits to claim them at the earliest. The list of members has been published on its official website. Therefore, the members or their legal nominees are requested to visit the NPPF office with the necessary documents to process their claims. Failure to claim the benefits will result in forfeiture. For further details, please visit nppf.org.bt or contact the designated focal person mentioned below. For civil category, contact Tashi Dema at 17536373. For armed forces category, contact Thinley Dorji at 17600832. And for private, please contact Dhan Kumar Ghale at 77369048. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. Kuzumpo. This is the English news segment of the BBS. I am Pupkem. In tonight's top stories, small businesses facing rising business income tax due to use of current deposit accounts for personal transactions. Landowners in Pemagatshel struggling with confusing land tax filing after town's relocation. And Bhutan's young squad earns crucial point against Yemen with solid defense. Business owners in the country are facing an unexpected rise in the business income tax this year. Many are struggling to meet their tax obligations. Small and medium-sized businesses claimed the tax burden has increased suddenly, leaving them unprepared. However, the Department of Revenue and Customs clarified that the spike is largely due to business owners using their current deposit accounts for personal transactions, inflating their taxable income. Among those affected is Nandalal Pradhan, a small retail shop owner in Thimphu town. He was surprised when he had to pay more than 70,000 ngultrum as tax this year. Unprepared for the increase, he had to request an installment plan to meet his tax obligations. VAT གི་ཐད་ཁར་ལྷོདཔ་ད་འདི་ན་ཧིང་འདི་ང་བཅས་ཀྱིས་ད་ཨ་ཙི་ལེགས་ཤོམ་སྦེ་2023གི་ང་ In 2023, my tax was estimated based on my CD account, and I paid around 6,000 ngultrum. This year, they used the same method, but my tax has increased more than tenfold. Many other shop owners are also unhappy about this. This time འདི almost like 10 times higher ཏེ་ནི་འདི་གིས་ཨ་ཙི་ང་བཅས་ཚོང་པ་འདི་ཚུ་ཨ་ཙི་སེམས་མ་དགའ་བར་ཡོད་ལགས། Like him, other small and medium-sized business owners also reported similar concerns, stating that they were caught off guard by the steep rise in their tax liabilities. རི་ཛན་འདི་སླབ་ནི་མིན་འདུག་ཟེར་སར། ག་དེ་སྦེ་ཨིན་ན་ཟེར་སླབ་ཅི་ས་ང་བཅས་ཀྱིས། We asked the department for an explanation. They told us that last year they did not use our CD accounts to estimate our taxes. We even offered to pay double of last year's tax, but they refused, saying our tax is determined by the amount transferred into our CD accounts. ཟེར་ཟེར་གི་འདི་ཧམ་ཅིག་བཏབ་ར་བཏབ་དགོ་ཟེར་མེན་པ་ཏེ་ས་ང་བཅས་ལུ། ཧེ་མ་འདི་ང་1500བཏབ་ཅི་པ་last year འདི། Last year, I paid 1,500 ngultrum as tax, but this year I have to pay more than 10,000 ngultrum. When I asked the DRC about it, they said we have no choice but to pay. Business owners argue that maintaining strict business transactions in their CD accounts has been challenging, as customers often use them to get some cash. Additionally, they said sometimes they have to transfer personal funds into CD accounts to restock their shops when they do not have enough amount in their CD accounts. However, the Department of Revenue and Customs clarified that tax estimates are based on financial transactions recorded in business or CD accounts. Businesses were mandated to open CD accounts a few years ago so that there is no tax evasion. To avoid unnecessary high taxes, the department said they have informed business owners to keep personal and CD accounts transactions separate. ཏེ་ཚོང་པ་ག་ར་གིས་ཏེ་CD ཨེ་ཀའུནཊ་འདི་ཏེ་ཁོང་གིས་ལག་ལེན་འཐབ་སྟེ་ར་འབད་རུང་། Even though all shopkeepers use the CD account, one challenge that we face is that they often use the account for personal expenses as well, causing a mix-up between business and personal transactions. Since we rely on this account to estimate taxes, it becomes difficult to accurately calculate their tax liabilities. CD གུ་བཀལ་སྦེ་ཕོ་རྩིས་གུ་ཕབ་ད་ལུ་ཏེ་སྟབས་མ་བདེཝ་ལེ་ཤ་འབྱུངམ་མས་ཟེར་ཞུ་ནི། While the department maintains its stance on accurate tax assessments, it assures business owners that it is open to reviewing cases where tax calculations may have been affected by unavoidable personal transactions. བཅའ་ཁྲིམས་དང་འཁྲིལཝ་ད་ལུ་ཏེ་ཁེ་སང་ལས་བརྒྱ་ཆ་30འདི་ཏེ་འབབ་ཁུངས་ཐེབས། According to the rules, businesses are required to pay around 30% of their profits as business income tax. However, in the absence of proper accounting records, the rule allows for taxes to be levied based on estimation. བསྡུ་ཆོག་ཟེར་ང་བཅས་ཀྱི་བཅའ་ཁྲིམས་ནང་ལུ་ཏེ་བཀོད་དེ་ཡོད་ཟེར་ཞུ་ནི། This year's business income tax season serves as a reminder for businesses to maintain clear financial separation to avoid unexpected tax burden in the future. Karam Samten Wangda for BBS News. to shatter cultural and social barriers that have long kept them from leadership roles, 20 young and determined women from across the country are learning about what it takes to participate in politics. The two-day training on capacity building for women's participation in elections ended today. The training, organized by the Center for Research on Bhutanese Society, involves modulations by the former politicians to equip the participants with leadership skills, preparing them to run in elections and take on roles in local government. We see more representation of men as a leadership, and we see less representation of role model in women. So that's why at times when that is seen in the community, people think it's better for men to be the more on the political part than the women. So that is something that we see quite a lot. So I would say social and culture challenges are there. But through awareness and programs like that, I think it's also making a change. It's not impossible for women to take part in politics. We have incredible role models already, and it's high time we look up to them and step up for the opportunity ourselves. ཐེ་ནི་གི་དུས་ཚོད་རེ་ར་རེ་ཆེ་ཟེར་ཞུ་ནི་སྦེ་ཨིན་ལགས། However, challenges remain. According to officials, while gender equality policies are on paper, the country lacks gender responsiveness in action. ང་བཅས་ཀྱི་སྟོབས་ཤུགས་འདི་དང་ཨམ་སྲུ་འདི་ཚུ་ལུ་སྟོབས་ཤུགས་བྱིན་དགོཔ་འདྲཝ་ཅིག་འབད་བ་ཅིན་ད་ལྟོ་གི་སྦྱོང་བརྡར། It is not enough to have equal rights. We need to act on them. Training like these are mostly conducted in the capital only. It should reach villages and remote areas too, so that women everywhere can understand their potential. ཅ་མ་གཏོགས་ནི་གི་གོ་སྐབས་ཅིག་འདི་ཐོབ་མས་ཟེར་ཞུ་ནི་ལགས། She added that decreasing number of women pursuing tertiary education is also one of the reasons contributing to fewer women participating in politics. Bhutan ranked 131 out of 191 countries on Map of Women in Politics 2023. According to the Global Gender Report, Bhutan ranked 124 out of 164 countries as of last year, which is a drop by 21 ranks from the previous year. According to ReNew, currently, Bhutan has only 17% of women representation in the parliament. Namgay Dem, BBS News. The Bangladeshi embassy celebrated its 54th Independence Day and National Day in Thimphu today. The celebration began with the hoisting of the Bangladesh's national flag. On behalf of Bhutan, Gyalpozimbi Dasho Ugyen K Namgyal and senior government officials attended the event. The Gyalpozimbi presented Tashi Khadar to Ambassador Shibnath Roy. The day marks Bangladesh's declaration of independence from Pakistan. Bhutan and Bangladesh established diplomatic relationship in 1973. The Outreach Microsurgical Eye Camp is restoring eyesight to hundreds of Bhutanese who have lost their vision due to cataract. The camp is currently underway in Gelephu. Of the 200 patients registered, more than 120 underwent cataract surgery on the first day of the three-day camp yesterday. One of them is 84-year-old Tanmaya Tamang. She lost her eyesight over a year ago. However, after a successful cataract surgery at the camp, she has regained her vision. ल, यो हात छुनु त। यो हात छुनु। हात औँलाले गर्नुहोस्, आमा। ओहो। I regained my eyesight and I would like to thank the government and the health officials for their service. धन्यवाद है। More than 200 patients aged between 40 and 88 have registered for surgery at the camp. Doctor Sanduk Ruit, an ophthalmologist from Nepal, and his team have been providing eye care services to Bhutanese for over 25 years. He said cataract is common among the elderly and can lead to blindness if not treated promptly. We have come here several times, and it's so pleasing to see the uphill development of ophthalmic care in Bhutan. And now, after 25 years under Doctor Dechen's leadership, we have set up a beautiful hospital named after the apt, you know, very correctly named after the royal grandmother, because she has always been an inspiration to the prevention of blindness, but she has been a great inspiration in my life. Our vision for the department is that the quality of the surgery we give is not just in numbers, but each and every person has quality surgery on par with what is provided internationally. The Health Ministry, in collaboration with Tilganga Institute of Ophthalmology in Nepal and the Ruit Foundation, is organizing the camp. It is supported by Gyalyum Khesar Choedon Wangchuck National Eye Centre, Vision Himalayas, and Karuna Shenchen. For Karma Wangdi in Gelephu, this is Kinzang Lhaden, BBS News. Landowners near the old town of Pemagatshel are finding land tax filing confusing. They face high property taxes despite the town's relocation to Denchi in 2023. While they initially welcomed its categorization as an urban centre without plan, they now say it needs updates and reclassification. The issue was recently discussed in the Dzongkhag Tshogdu. The land near the old town of Pemagatshel was classified as an urban centre without plan a few years ago. However, the town officially moved to Denchi in March 2023. Around 80 thum holders of Barteri and Shumar Chiwok in Shumar Gewog fall under the urban centre without plan classification. According to Bhutan National Land Use Zoning Baseline Report 2023, while the exact phrase urban centre without plan is not used, the concept is addressed under the category of prospective towns and urban area. It refers to towns and urban areas where human settlement plans have yet to be implemented. Despite the local government informing relevant sectors about town relocation to Denchi last year, no changes have been made in the land tax classification and property taxes have remained the same. ཡ་པདྨ་དགའ་ཚལ་རྫོང་རྙིངམ་གི་ཉེ་འདབས་ནང་འདི་urban centre without plan ཟེར་ཡ་གི། Land near the old Pemagatshel town is still classified as an urban centre without plan. But all the infrastructure and administrative functions have moved to Denchi. It is unfair, and I raised the issue verbally during the 2023 tax collection season as well. ཡིག་ཐོག་ཁར་མེན་པར་ངག་ཐོག་ཁར་ཞུ་ཡི་ཟེར་ཞུ་ནི་ལགས། Currently, the price of land in the urban centre without plan area is approximately 24,400 ngultrum per decimal, according to Property Assessment and Valuation Agency, or PAVA. The property tax rate is about 2,440 ngultrum per decimal. With the township now officially relocated to Denchi, we have decided to write to the relevant agencies requesting a change in the land classification near the old Pemagatshel town. The members are hopeful that changes will be implemented by the next property tax collection. For Thinley Dorji in Pemagatshel, Tshering Zam, BBS News. For generations, farmers have preserved and passed down indigenous seeds, ensuring food security and resilience. However, these seeds are rapidly disappearing, replaced by hybrid varieties and changing farming practices. To promote a culture of seed saving, a seed fair was organized for the first time in Samdrup Jongkhar. Farmers from eight gewogs from Samdrup Jongkhar showcased more than 100 seed varieties, including drought-resistant maize to highly nutritious millet. However, these crops are rarely grown now. With the changing farming practices and increasing reliance on commercial seeds, many farmers have stopped the tradition of saving seeds. To address this, the event featured training sessions on seed storage and preservation. We are developing their capacity, we are encouraging them, we are motivating them, and also we are helping them with the establishment of community seed bank and seed saving at household level. With the changing period of time and also the climate change la, our traditional cereals are very much climate resilient, and also that is very much adaptable to the local climatic conditions la, unlike the hybrid seeds. For many farmers at the fair, the event was more than just a gathering. It was a wake-up call. The gradual loss of traditional seeds and the growing dependence on commercial varieties have raised concerns about food security and sustainability. མ་གཞི་ང་བཅས་ཀྱིས་རྒྱ་ཆེཝ་སྦེ་འདི་གནམ་མེད་ས་མེད་འདི་ད་ཚོང་སྒྱུར་འཐབ་ཚུགསཔ་སྦེ་ཨ་ནི་བཟུམ་འབད་ནི་འདི་ མིན་འདུག། We don't grow indigenous seeds on a commercial scale. However, to preserve traditional crops, we cultivate cereals and beans. If we save them now, future generations can benefit. དཔེ་བཞག་པ་ཅིན་ཏེ་རང་གི་མ་འོངས་པ་བུ་གཞི་འདི་ཚུ་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། Producing our own seeds will be beneficial. Relying on other seeds is not sustainable in the long run. If something goes wrong, it could create serious challenges for us. Local seeds are better than the hybrid seeds because they must be cultivated annually to produce new seeds. Preserving these crops is important. During religious rituals, we often struggle to find cereals. I want to cultivate them, but it's challenging because wild animals destroy the crops, making farming less appealing. The program was organized by the Samdrup Jongkhar Initiative in collaboration with the National Biodiversity Centre, Bhutan Foundation, and the Dzongkhag Agriculture Sector. As climate change accelerates, indigenous seeds are more valuable than ever. However, if farmers continue to abandon them, the country risks losing not only its biodiversity, but also its ability to withstand climate shocks. Events like this offer hope, but the real challenge is making traditional seed saving a way of life once again. For Kinley Wangchuk in Samdrup Jongkhar, this is Tanden Phuntsho for BBS News. In sports, Bhutan's national football team, featuring a largely inexperienced lineup, delivered a commendable performance, holding Yemen to a goalless draw in their AFC Asian Cup 2027 qualifiers match yesterday. With key players sidelined due to injury, including star striker Chencho Gyeltshen, the Dragon Boys relied on youthful determination and a solid defensive strategy to secure a crucial point in Group B. Bhutan, ranked 24 places below Yemen in the FIFA standings, entered the match as underdogs. However, the Dragon Boys started the match on the front foot, pressing high and creating early attacking chances. Bhutan pushed forward with quick passing and long balls, testing Yemen's defense. Bhutanese players looked sharp, making promising runs and keeping Yemen's backline under pressure. As the first half progressed, Yemen began to settle and gain control. Just before halftime, they intensified their attack, forcing Bhutan to drop deep. Goalkeepers made crucial saves to deny Yemen's efforts, ensuring the score remained level at the break. In the second half, Bhutan's well-coordinated defense held firm, forcing Yemen into difficult shots from distance. While Bhutan spent much of the second half defending, they looked dangerous on the counter-attack. Quick transitions and long balls created scoring opportunities. Bhutan's coach instructed the players to execute zonal marking, which means players defend specific areas of the pitch rather than marking individual opponents. Captain Nyima Wangdi said that despite many players being young and both the striker and left defender making their international debuts, the team performed well. However, with experienced striker Chencho Gyeltshen and winger Dawa Tsering ruled out due to injury, Bhutan struggled in the final third. Chencho Gyeltshen is injured, and we don't have a good, experienced striker. If Chencho was there in yesterday game, big chances for us to win. I'm really proud of my teammates, and we stay focused for next challenge la. The technical director praised the young squad for their strong performance and potential. While mistakes happen, he believes experience and more matches will sharpen their execution. We can see a couple of mistakes, and this is all because that, as we said, we need a lot of experience to execute this you know, in the pitch. But then it's good that we can see some kind of a formula in the pitch, some kind of a playing style in the pitch, which everybody was trying to implement. And of course, we are playing with three defender while we are attacking, and we are playing with five defender while we are defending. From the draw, Bhutan earned a crucial point in Group B, where they will also face Brunei and Lebanon. In the other Group B match, Lebanon thrashed Brunei 5-0, leading the group on 3 points. Meanwhile, Bhutan now shifts focus to their clash against Brunei on June 10, looking to build on yesterday's solid performance. For Karma Wangdi, this is Kipchu for BBS News. A reminder of our top stories. Small businesses facing rising business income tax due to use of current deposit accounts for personal transactions. Landowners in Pemagatshel struggling with confusing land tax filing after town's relocation. And Bhutan's young squad earns crucial point against Yemen with solid defense. In the weather forecast, partly cloudy to mostly cloudy weather is expected over the country with light rain over a few places during the next 3 days. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for joining us. The Bhutan Telecom Limited informs its valued customers that to enhance your mobile experience with faster speeds, better connectivity, and improved voice quality, they are phasing out 3G network soon. To experience seamless service, they request all customers using a 3G SIM to visit the nearest BTL customer care counter at your convenience to upgrade to a 4G or 5G SIM at the earliest. They apologize for any inconvenience this may cause. For assistance, please contact 1600. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. The Bhutan Telecom Limited invites interested and eligible parties to submit tender for an agency for national disaster risk and resilience assessment and roadmap for the Telecommunications Center for Bhutan. Tender must be submitted within 1st of May 2025 before 11:59 PM. Please download the RFP and submit field RFP via tender.projects@cdri.world. For more details, please visit tender.bt/1025030014 or tender.bt or email at procurement@bt.bt. Unlock a world of benefits with Drukair's upgraded frequent flyer program. We are thrilled to announce an exciting update to your happiness, smiles loyalty program. As a part of our continuous commitment to enhancing your experience, we have upgraded to a brand new, more efficient loyalty system. What's changing? Membership number. Your existing membership number has been changed to a seven-digit number, for example, 1690271. To retrieve your new membership number, simply follow these steps. One, visit our website and log in using your old membership number or registered email. Two, enter your password and log in. Three, your new membership number will be displayed in your account. Use this number for all future transactions, or you can get your new membership number by clicking on Forgot Membership Number, and an email will be sent to your registered email with your new membership number. If you have forgotten your password, you can click on Forgot Password and follow the instructions to reset it. New feature, nominees for redemption. We are excited to introduce the nominee feature, which allows you to add up to four nominees to your account. While nominees cannot accrue miles, they will be eligible for redemption of award tickets and upgrades. Going forward, only individuals listed as your nominees will be eligible to use your miles for award tickets or airport upgrades. How to add nominees? One, log into your account on our website. Two, under My Family, select the nominee option. Three, fill in the required details and submit the request. Four, once processed on our end, your nominee list will be visible in your account. Should you have any questions or require assistance, please feel free to contact our Happiness Miles team at the email address happiness@drukair.com.bt. The National Pension and Provident Fund notifies all members with unclaimed pension and provident fund benefits to claim them at the earliest. The list of members has been published on its official website. Therefore, the members or their legal nominees are requested to visit the NPPF office with the necessary documents to process their claims. Failure to claim the benefits will result in forfeiture. For further details, please visit nppf.org.bt or contact the designated focal person mentioned below. For civil category, contact Tashi Dema at 17536373. For armed forces category, contact Thinley Dorji at 17600832. And for private, please contact Dhan Kumar Ghale at 77369048. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. Welcome to today's program, where we explore the concept of happiness and how it shapes our lives and societies. Today, we dive into how Bhutan's unique approach to happiness can offer valuable lessons for the world. Our guests are leaders in their fields, each having spent the past week as a part of the Harvard Bhutan Trek, immersing themselves in its culture and philosophy. They've engaged with local scholars and even practiced mindfulness. So let's welcome our guests. We have Swati Shah Gupta, a development finance expert working at the intersection of sustainability, entrepreneurship, and impact investing. And we have Oscar Garcia, a former mayor and MPA candidate, contributing to peace building and urban development. And we have Xiao Wei Yip, a global health expert working on healthcare infrastructure in developing nations. And we have Kuenzang PC Tshering, the Chief Media Officer of the Institute of Happiness. The Institute of Happiness is also organizing the Harvard Bhutan Trek. So let's jump into it. So, Kuenzang, being the organizer, I want to ask you this question. So why Bhutan? What makes the Bhutan Trek an ideal setting for mindfulness, reflection, and growth? This group is actually our 15th group, so we have 20 participants from five countries, as you said, from various backgrounds. And I think why Bhutan is because we found that there's a lot of interest from Harvard and MIT for the students to come into Bhutan. And then I think right now it's a perfect time because we're on the cusp of development and we're still trying to maintain our culture and traditions. And then I think, speaking to a lot of the students, we found that they were really interested in how Bhutan is managing to have that balance between development, keeping our culture intact and also how we're developing and modernizing. So they want to hear all of our perspectives and also share what they have to offer from all their life experiences and being from different parts of the world. So we're just happy to be part of this and to help facilitate them for the next few years. Thank you, thank you. Now, before coming to Bhutan, I'm sure you guys had your own expectation of what Bhutan would be like. Now, since coming here, from your experience, has anything aligned or differed from your expectation of what Bhutan would be? Let's start with Swati. I definitely expected Bhutan to be a place which is tranquil, peaceful. I did expect significant reflection of Buddhism in the culture. But I think what I have seen is a far deeper integration of mindfulness and the practice of the religion across everything that, you know, the country is working towards. And that's pretty incredible. Thank you, Swati. What about you, Oscar? Of course, it is, as a small country, I think Bhutan is having a big impact in the world, right? And this trip has allowed me to effectively see that in the way that the country has developed this methodology, that even though there might be many critics in the world around it, the truth is that many other countries have been following and starting to measure, maybe not like their primary economic measure, but they have started definitely to incorporate happiness in their understanding of the well-being that the government and any state should pursue. So I am really happy to be able to see it firsthand and enjoy this beautiful country. So, Xiao, was there anything that surprised you or stuck with you through this experience? Yeah, I think, so the first time I heard of Bhutan was when I was studying in the US as an undergrad. I met two Bhutanese friends. And, you know, I went through 4 years of college with them, and I hear about their stories coming from this really tiny landlocked country in South Asia. I was just so amazed. And of course, at that time, it was a very individual and personal understanding of their stories, and that's what drove me here. So I really had no expectations coming in. So I come from Malaysia, and I think in Malaysia we adopt a lot of, like, Eastern values, and I've lived in the US for a bit as well. I think what strikes me the most is how Bhutan is really charting its own story and its own pathway towards growth and development without compromising its values and traditions. I think that really, really struck with me after we, you know, like, learn about going to the monasteries, going to Taktsang, Tiger's Nest, interacting with members of the parliament and getting to interact with them. I think that is what really strikes with me. And I think one last thing I would say is, I think how strong leadership is in this country under His Majesty the King. I think that really strikes me. I think really strong leadership really provides a really good direction for this country. Thank you all for sharing your own unique experiences coming to Bhutan. Moving on, as we all know, Bhutan prioritizes gross national happiness over gross domestic product. And I'm gonna continue with Xiao. Do you think prioritizing happiness can enhance healthcare, especially in developing countries? Yes, I definitely think so. I think when we think about health, historically, we always think about health just in terms of the lack of disease, right? So if you do not have AIDS or HIV or an infectious disease, then you're healthy. But I think as we evolve through time, our understanding of health has expanded. It has expanded to include mental health, to taking care of our elderly as we get older, like, we care about them. And also to think about, like, when we are in the workplace, like, you know, like, the lack of stress contributes to the well-being, and all these factors will contribute to risk factors, non-communicable diseases that affect how we live and subsequently, you know, our physical health. So I definitely think that someone who is happy most of the time leads to better health. Now, I think what this means in terms of the gross national happiness, right? I think there are two things. I think the first thing is that the gross national happiness pillars have provided a more holistic understanding of what development means for this country. And it includes looking at the Bhutanese identity and culture. It includes economic development in a more sustainable manner. And I think all of this leads to building a country and environment that is more conducive to people being healthy and happier. So I think that's one. I think the second thing, we have heard that, and actually I visited the hospital today at the cancer center, and we learned that healthcare is free for everyone in Bhutan. To me, as a health system practitioner, I think this is one of the greatest strength of the Bhutanese system, because you're providing really good basic care for the citizens, regardless of their ability to pay, but instead it's based on of needs. And I think that really ties back to, you know, like, happiness and how it satisfies people's basic health needs. Thank you. Now, going back to Oscar, having worked extensively in both governance and peace building, how do you see the connection between happiness and political stability? Can prioritizing happiness lead to more peaceful and cohesive societies? Well, as I was sharing in the forum and the first day, the first thing that you have to grasp is, like, how do you measure happiness, right? As Colombians, we used to say that we were one of the happiest countries, if not the happiest country in the world, according to some polls that they do, that are, like, very short-term emotional polls that ask you, like, how happy did you feel yesterday? How many times did you smile yesterday? Like, short term, and then I would guess that term is maybe not necessarily happiness, maybe it's just being joyful, and Latin cultures are very joyful, and we like to party and all that, so that's a factor. But then when you're actually trying to measure happiness as a society, you're also trying to measure sort of life satisfaction. And I think that requires also a lot of introspection. And I think that is what it comes also with the meditation and the principles of Buddhism, right? And so, when in my city, where I was the mayor in Palmira in Colombia, we were one of the 50 most violent cities in the world in terms of homicide per capita. And having tried extensively on comprehensive strategies to reduce violence, we got very good results. But definitely I now understand, and I can see how those things that we were doing back then are actually related with some of the principles, even though I didn't really know them at the time. But it's all about really building community. And I believe when you build a community, that helps people feel that they have a safe net that is supporting them. And that is crucial to life satisfaction, and that is crucial to having more inclusive and less violent societies, like in Colombia. Thank you. And Swati, being a development finance expert, what's your take on the approach, and in contrast to the mainstream economic models? So for many countries which have solely been focusing on economic growth, GDP, productivity, employment, et cetera, or simply, let's say, the average per capita income as the measure of success, have a huge possibility to learn from the GNH concept. Because at the end of the day, the economic growth is also serving a certain purpose, which eventually is peace, health, happiness of the individuals. However, I think GNH in itself, as a sole indicator of a country's progress, can also be limiting. And I feel that in case of Bhutan, because they are also looking at increasing their economic growth rate, fulfilling the aspiration of the Bhutanese youth, getting them access to international opportunities, improving their own access to international investments. If we have to do all of that, then I think Bhutan would also need to look at maybe expanding or looking at GDP as a concept in parallel to GNH. And I think that combination is the real winner for pretty much all countries to follow. And from what you guys have shared, we see that gross national happiness is not just an abstract concept. It has a real world applications in finance, in development, in health. But what about the future? Let's talk about the Gelephu Mindfulness City, the ambitious Gelephu Mindfulness City project. Would you say it's the future of urban development? Let's start with Oscar. Countries are a concept that are very challenged by the way of the globalized world that we live in. And more and more you see that it's cities competing against each other and competing for talent and not countries, right? And that, I mean, we are all from all over the world, and we had in common Boston and Cambridge in the US, not because of the dogs or because of the river, but because there are some of the best universities are there, and then a lot of people flock in because of that. So I think this attempt to build the mindfulness city, it's understanding that and trying to bring a lot of people from all over the world who are very interested in this, who want to invest money, who want to grow their businesses, who want to try new concepts to that city. And so I really think it's important. While I was in office, we actually are part of a network that's called Peace in Our Cities, to share best experiences on peace building, on reducing violence from around the world. So why not? I mean, of course, the GMC could, or it could even start with a network of cities that are implementing, like, real on-the-ground activities or public policies around mindfulness. I think the way I see it, so I think in the past few days we've learned a lot about Bhutan. We learned about its transition to democracy, quite a young democracy. And I think we learned how the country has really grown, right, in its economic growth trajectory. And I think the way I see it is that Bhutan is kind of at this juncture where it's asking itself, what's next? You know, how do we remain uniquely Bhutan? And how do we create a country that will allow our youth to flourish, right? To create opportunities for our people, especially those in the rural areas. And I think there are different ways that the government can approach it. The government could just open up the economy, which it has not really chosen to do in the past few decades. The government could create more opportunities for small, medium enterprises or local entrepreneurs. And or the government could choose to, you know, segment away this section of the country and say, we want to build kind of a special economic zone, kind of like what China did with Shenzhen in the 1980s, 1990s under Deng Xiaoping. I think we have seen this kind of concept or model work before, where you try to pilot something, you try to do something, and under really strong leadership to craft the parameters of what kind of success you want to see. And I think across the different models, Bhutan has chosen this kind of pilot special economic zone. And I find it very fascinating. I think there's a lot of vision and foresight that goes into this, with the really the key driver is to really chart a path that's uniquely for Bhutan. And I'm very interested to, you know, like, I really look forward to the next few decades on how this will continue to shape Bhutan and its unique values and cultures and position in the world. Yeah, thank you. So, Swati, would you agree with what Oscar and Xiao shared so far? Yeah, absolutely. I think it would take immense leadership to really realize the vision that GMC has, and also some critical challenges in leadership in terms of legal frameworks, et cetera. So a lot seems to have been thought through. I actually, I mean, because my origins are in urban planning and I have actually studied the subject as a part of my education, I think it's the very concept is extremely exciting. I think it gives an immense sense of hope and optimism, not just to Bhutan, but to several developing countries. There haven't been many cases in the past few decades where a developing country has chosen to create a whole urban area from scratch. Second, most urban areas that you see in developing countries, a lot of construction, infrastructure development opportunities. It was all going great till a point that the citizens start feeling that either the environmental depreciation is too high or the the lifestyle, the living experience has deteriorated significantly, or we are losing our green spaces. And overall, the experience of living in a city has deteriorated, but it's too late and it's so hard to undo urbanization once it's done. This is actually the opposite kind of opportunity, that the core principles of balancing environment, mindfulness, and economic development has already been thought through. And with that framework and thinking of all the trade-offs and, you know, the legal systems, the country is actually creating a whole possibility of creating an economic driver for the country. And if it works, I think it can be an immense source of inspiration for not just for Bhutan, but several other developing countries. And, I mean, personally, to me, just imagining a city where you can do well and still stay happy and in a peaceful, economically and environmentally sustainable environment, I mean, that would be a dream come true. What lessons from the experience you have had so far do you think the world should adopt right now, something that is related to the global community? Let's start with Swati. I think one of the biggest lessons I have learned in the last few days is that it's all the concepts of mindfulness or integrating that in each aspect of the life is not limited to, I would say, PR or media or branding of the country. When you talk to individuals, whether they are regular citizens or business owners or political leaders, you really see that everywhere. I think truly having these values deeply embedded in every walk of life takes a huge amount of leadership across levels. So I think that is something that's pretty incredible, and I do hope that as I work more in the impact investing space, we go beyond ensuring that it's being seen in the right spirit, but we also ensure that every penny, every way that we measure our success is truly comprehensive and wholesome, taking inspiration from indices like GNH. So, yeah, that's for me. Thank you. So, Sao, are there any lessons that you've learned from this experience that you think is urgent and something that the world should know? Yes, I think very similar to what Swati mentioned. You know, like, when we do work in health systems, I think the first question that we ask or that we want to ask is, what kind of ethics or principles or values do you care about for your people? And I think over here it's been very clear that we see, you know, that they prioritized, Bhutan prioritized happiness, Bhutan prioritized the welfare of the people, and Bhutan prioritizes this caring for your neighbors, deep Buddhism faith, right, in the commoners, but also in the policies that they are being crafted. And I think in this time and age, like, it would be really, really cool to see, you know, like, leaders and countries asking more of themselves, like, what kind of society we want to create based on the values or the principles that we believe in. So I think that's my biggest takeaway. And I think my second takeaway, to reiterate my point earlier, is I think at this time and age, we also need leadership with a vision and a foresight to create a kind of society for the people. I also feel that there are few things where I really felt that walking the talk from the top is really important. And so one example is, for example, like in Bhutan, I see that, you know, consumerism is not encouraged highly. Now, it's easier to say than, you know, being done. But when you land at the airport, you walk through the streets, you realize there are no big billboards. There is no big advertising happening because even if countries say that, yes, you know, we want our citizens to be mindful of this, but in a way you're actually luring them all the time. So I think to implement something like this the country also needs to know not just what they want to do, but also what they don't want to do. So saying no, knowing what the trade-offs are gonna look like, has never been easy for any large country, even for large organizations to implement. So I think whenever leaders think of the big changes that they want to bring about, knowing what to say no to and being at peace with that sacrifice is pretty rare. And I think that's a big takeaway for me as well. Thank you. So, Oscar, do you have anything to add on what Xiao and Swati has already shared? Yeah, no, I think, I mean, being a politician myself, I think we really need more mindfulness in politics and in government also. This whole idea of that between an action and a reaction, there's some space there in which you can sort of breathe and think what your response is gonna be, seems very contradictory with what's going on in the other side of the world now. Of course, politics, there need to be a conflict of ideas and there needs to be debate, but it doesn't have to bring all this anxiety, I think. And so that's very inspiring to see how you guys are doing it here. Thank you. So I want to go back to Kuenzang as we wrap this up. Being the organizer and guiding the participants through the trek, what's one key takeaway that you want the participants and the viewers to carry with us? So one thing I've learned, being part of the treks for many years now is that it's hard to say one key thing because everyone connects so differently to Bhutan. Everyone finds something else that's meaningful to them. So for some, it's a visit to the nunnery. For some, it's a visit to the parliament. For some, it's a visit to Taktsang. So it's very hard to say just one thing. But then I think for us, we just want to show, like, a holistic side of Bhutan. It's very hard to do that in 7 days, you know, you can't package everything we have, but then try to show some of the spiritual things, try to show the cities, but then also to try to talk to different people, to youth, people in charge, everything about what's happening as a country, where we're moving, some of the concerns we have, and of course to have a conversation with all the participants who are very eager to come here to learn and to share their experiences. So I think I would say that we're not trying to, you know, provide a perfect trip to Bhutan or anything. It's very hard to do. It's just kind of providing that platform and then opening the conversation with all the participants, and then we still keep in touch with a lot of the students who have visited Bhutan. And so I think it's just important to open that up and then have that for, you know, the rest of time, and then so that they can engage with us and us with them, so that we are also interested in what they're doing, but also they want to see what we're doing in Bhutan and where we're going in the future. So thank you, Swati, Oscar, Xiao, and Kuenzang, for this thought-provoking conversation. I think this conversation really added depth to what we think of the concept of happiness and mindfulness and where it belongs in today's world. And we hope that our viewers from this dialogue are encouraged to reflect on what happiness and mindfulness, what kind of role they play in shaping our lives and our societies. So thank you for watching. The Bhutan Telecom Limited informs its valued customers that to enhance your mobile experience with faster speeds, better connectivity, and improved voice quality, they are phasing out 3G network soon. To experience seamless service, they request all customers using a 3G SIM to visit the nearest BTL customer care counter at your convenience to upgrade to a 4G or 5G SIM at the earliest. They apologize for any inconvenience this may cause. For assistance, please contact 1600. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. The Bhutan Telecom Limited invites interested and eligible parties to submit tender for an agency for national disaster risk and resilience assessment and roadmap for the Telecommunications Center for Bhutan. Tender must be submitted within 1st of May 2025 before 11:59 PM. Please download the RFP and submit field RFP via tender.projects@cdri.world. For more details, please visit tender.bt/1025030014 or tender.bt or email at procurement@bt.bt. Unlock a world of benefits with Drukair's upgraded frequent flyer program. We are thrilled to announce an exciting update to your Happiness Smiles loyalty program. As a part of our continuous commitment to enhancing your experience, we have upgraded to a brand new, more efficient loyalty system. What's changing? Membership number. Your existing membership number has been changed to a seven-digit number, for example, 1690271. To retrieve your new membership number, simply follow these steps. One, visit our website and log in using your old membership number or registered email. Two, enter your password and log in. Three, your new membership number will be displayed in your account. Use this number for all future transactions, or you can get your new membership number by clicking on Forgot Membership Number, and an email will be sent to your registered email with your new membership number. If you have forgotten your password, you can click on Forgot Password and follow the instructions to reset it. New feature, Nominees for Redemption. We are excited to introduce the nominee feature, which allows you to add up to four nominees to your account. While nominees cannot accrue miles, they will be eligible for redemption of award tickets and upgrades. Going forward, only individuals listed as your nominees will be eligible to use your miles for award tickets or airport upgrades. How to add nominees? One, log into your account on our website. Two, under My Family, select the nominee option. Three, fill in the required details and submit the request. Four, once processed on our end, your nominee list will be visible in your account. Should you have any questions or require assistance, please feel free to contact our Happiness Smiles team at the email address happiness@drukair.com.bt. The National Pension and Provident Fund notifies all members with unclaimed pension and provident fund benefits to claim them at the earliest. The list of members has been published on its official website. Therefore, the members or their legal nominees are requested to visit the NPPF office with the necessary documents to process their claims. Failure to claim the benefits will result in forfeiture. For further details, please visit nppf.org.bt or contact the designated focal person mentioned below. For civil category, contact Tashi Dema at 17536373. For armed forces category, contact Thinley Dorji at 17600832. And for private, please contact Dhan Kumar Ghale at 77369048. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours.